སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་བཞིན་གྱི་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་སྐྱབས་རྗེ་རིན་པོ་ཆེ་གིས་ད་རིས་ལྷུན་རྩེ་རྫོང་ཁག་སྨད་མཚོ་རྒེད་འོག་ནང་ལུ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ཡོདཔ་ཨིན། ཏེ་ད་རུང་སྐྱབས་རྗེ་མཆོག་གིས་རྒེད་འོག་དེ་ནང་ལུ་རྣམ་རྒྱལ་ཁང་གསར་གྱི་མཆོད་རྟེན་ཅིག་བཞེངས་ནི་གི་དོན་ལས་ས་བླ་རྟེན་འབྲེལ་ཡང་དབུ་བཞུགས་གནང་ནུག། དེ་བཟུམ་སྦེ་སྐྱབས་རྗེ་མཆོག་གིས་ས་གནས་དེ་ཁར་ལུ་སྲི་གནོན་ཡང་གནང་ཡོདཔ་ཨིན་མས། ཏེ་གསུང་ཆོས་ཚུ་ཡང་དགེ་སློང་ཞལ་གྲངས་25་ལྷགཔ་ཅིག་གིས་གནང་ནུག། ཨའུ་མཚོ་རྣམ་གྲོལ་གླིང་དགེ་འདུན་གྲྭ་ཚང་གི་མཁན་པོ་རྟ་མགྲིན་ཚེ་ཐུབ་ཀྱིས་སླབ་མིའི་ནང་དེ་ཚུ་ག་ར་མདང་ཞག་ཨུང་སྒར་ལུ་ཆུ་རུད་ཀྱི་རྐྱེན་ངན་ནང་ཚེ་འདས་སོང་མི་ཚུ་གི་དོན་ལུ་དང་ད་ལས་ཕར་ཡུངས་ཀྱི་ཆུ་གློག་མེ་ལས་འགུལ་རྐྱབ་པའི་སྐབས་ལུ་རྐྱེན་ངན་ཚུ་བཟློག་ནི། དེ་ལས་ལྷུན་རྩེ་ལུ་འཕྲལ་འཕྲལ་ར་ས་རུད་ཆུ་རུད་ཀྱི་རྐྱེན་ངན་བྱུང་དོ་ཡོདཔ་ལས་དེ་ཚུ་བཀག་ཐབས་ལུ་གནང་ཡི་ཟེར་བཤད་ཅི། ཏེ་སྐྱབས་རྗེ་མཆོག་གིས་ཨུང་སྒར་གྱི་ས་གནས་ཁག་ལས་ཕར་བཙུགས་ནི་གི་དོན་ལས་ས་ཆུ་བུམ་གཏེར་ཚུ་ཡང་གནང་ཡོདཔ་ཨིན་མས། དེ་ཁར་ལུ་རྒྱལ་པོའི་གཟིམ་དཔོན་ཡིག་ཚང་དང་གཞུང་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་གནང་ནུག། བསམ་རྩེ་བསྟན་འབྲུག་རྒེད་འོག་གི་གསོ་བའི་གཞི་རྟེན་སྨན་ཁང་དེ་ནང་ལུ་གསོ་བའི་ལས་རོགསཔ་ཨམ་སྲུ་ཅིག་མེད་ནི་དེ་གིས་མི་སེར་ཚུ་དང་དེ་གི་ནང་ལས་ཡང་ཨམ་སྲུ་ཆ་ཁྱབ་གསོ་བའི་ཞབས་ཏོག་ལེན་ནི་གི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་སྨན་ཁང་དེ་ནང་ཡོད་མི་གསོ་བའི་ལས་རོགསཔ་ཨམ་སྲུ་དེ་གནས་སོར་འགྱོ་བའི་གི་ཤུལ་ལུ་ཟླཝ་གསུམ་དེ་ཅིག་ཡར་སོཔ་ཨིན་མས། ཏེ་དེ་འབདཝ་ལས་ཨམ་སྲུ་ལ་ལུ་ཅིག་གློ་བུར་གྱི་གནས་སྟངས་ཐོན་ཏེ་འབད་རུང་གསོ་བའི་ཞབས་ཏོག་ལེན་ནི་གི་ནང་ལུ་གཡང་ཟ་སྟེ་སྡོད་དོ་ཡོདཔ་ཨིན་མས། གསོ་བའི་ལས་རོགསཔ་ཨམ་སྲུ་མེད་མི་དེ་གིས་ཨམ་སྲུ་ག་ར་གིས་གསོ་བའི་ཞབས་ཏོག་ཚུ་མི་ལེན་དོ་ཡོདཔ་ཨིན་མས། ཏེ་ཨམ་སྲུ་ལ་ལུ་ཅིག་གིས་སླབ་མིའི་ནང་གཡུས་ཁའི་མི་དང་རྒན་ཤོས་ཚུ་སྟབས་མི་བདེ་དོ་ཡོདཔ་ལས་གསོ་བའི་ལྟེ་བ་ནང་ལུ་ཡང་འགྱོ་མི་བཏུབ་པས་ཟེར་ཨིན་མས། སྨན་གཡོགཔ་མེད་པའི་ཟླཝ་གསུམ་དེ་ཅིག་ཡར་སོ་ཡི་པ་ལགས། ཨ་ནེམ་ཅིག་ནང་འཁོད་ནང་ད་ཨམ་སྲུ་བུ་ཚུ་འདི་ཚུ་ག་ཅི་ན་དེ་འབད་རུང་ར་ད་ང་བཅས་ཆུང་ཀུ་འདི་ཚུ་གིས་ཏེ་ཨ་ཙི་ཅིག་སླབ་ཚུགས་པས་པ་ལགས། དེ་རུང་མི་རྒན་ཤོས་འདི་ཚུ་འདི་ལོག་སྟེ་འོང་མས་ཟེར་ཞུ་ནི་ལགས་སྨན་ཁང་ནང་ལས། ད་ཨ་ནི་ཡུ་ཊི་ཨའི་གི་པོརོབ་ལེམ་ཅིག་ཐོན་རུང་ཡང་ཕར་སླབ་མ་ཚུགས་པ་ལགས། अब पढेको मान्छेहरू एजुकेटेड भएकोहरूले त अब केटा ང་བཅས་བཟུམ་ཅིག་འབད་བ་ཅིན་ང་བཅས་རའི་གསོ་བའི་འཕྲོད་བསྟེན་གྱི་སྐོར་ལས་གསོ་བའི་ལས་རོགསཔ་ཕོ་སྐྱེས་ཅིག་ལུ་སླབ་པར་ཁྱད་མེད། ཨིན་རུང་ཨམ་སྲུ་མང་ཤོས་ཅིག་གི་དོན་ལས་ཁོང་ཆ་ཁྱབ་པེབ་སི་མིયར་དང་ཟླ་ཁྲག་ཚུ་གི་སྐོར་ལས་སླབ་ནི་ནང་སྟབས་མི་བདེ་བས། यसो एचएहरू चाहिँ फेस गर्न सक्ने रहेछ हाम्रो। ང་བཅས་ནཱ་ཏེན་ཊུ་འདི་ལའིཀ་ཨར་མི་ཀེམཔ་ཡང་རྩ་བ་ར་འབད་ནི་དེ་གིས་ད་སི་ཀུལ་ཡང་སེན་ཊྲལ་སི་ཀུལ་ཨིན་ནི་དེ་གིས་ད་པོཔུ་ལེ་ཤཱན་མང་ནི་དེ་གིས་ལགས། ང་བཅས་ཀྱི་ནཱ་ཏེན་ཊུ་ནང་འདི་ཏེན་ཊུ་པི་ཨེཆ་སི་ནང་འདི་ནིབ་ཆ་ར་ལའིཀ་ང་བཅས་མེལ་འདི་ཡོད་པ་ལགས། ཨེཆ་ཨེ་ཡོད་པ་ལགས། ཨེཆ་ཨེ་ད་དེ་འབདཝ་ད་ང་བཅས་ནརསི་ཅིག་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཟེར་ཞུ་ནི་ལགས། བསྟན་འབྲུག་རྒེད་འོག་བདག་སྐྱོང་གིས་གསོ་བའི་ལས་རོགསཔ་ཨམ་སྲུ་ཅིག་དགོ་པའི་སྐོར་ལས་རྫོང་ཁག་བདག་སྐྱོང་དང་གསོ་བའི་ལྷན་ཁག་ལུ་ཞུ་བ་ཕུལ་ཡོདཔ་ཨིན་མས། ང་བཅས་ཀྱི་ནཱ་ཡོད་མི་དེ་ལས་གསོ་བའི་ལས་རོགསཔ་དེ་ཨམ་སྲུ་དེ་ཏེ་ཁོ་ར་སྤོ་སོར་སྦེ་བྱོན་ཅི་ཟེར་ཞུ་ནི་ལགས། དེ་སྦེ་བྱོནམ་ད་ལུ་ཏེ་ང་བཅས་ལུ་གསརཔ་ད་ལྟོ་ཐོབ་མ་ཚུགས་པར་ཡོད་ཟེར་ཞུ་ནི། ད་འདི་ལུ་ང་བཅས་ཀྱིས་ད་ཡིག་ཐོག་གི་ཐོག་ལས་འབད་དེ་འབད་རུང་ད་ང་བཅས་ཀྱིས་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། འདི་རྫོང་ཁག་ལུ་ཡང་བདག་སྐྱོང་ལུ་ཡང་ཞུ་ཡི། ཨིན་རུང་ར་ཏེ་ད་རེས་སྐབས་ཅིག་ག་ར་གིས་མཁྱེན། ད་ང་བཅས་རྒྱལ་ཁབ་ནང་ལུ་ཏེ་གསོ་བའི་གི་ད་ལས་རོགསཔ་ཚུ་ཏེ་འདི་གིས་དཀའ་ངལ་སྦོམ་སྦེ་ཐོན་ཏེ་གི་སྦེ་འདུག་ཟེར། ཨིན་རུང་ད་ལྟོ་ཚུན་ཚོད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལན་གསལ་འདི་ཨིན་ཟེརཝ་ཅིག་ཐོབ་མ་ཚུགསཔ་ཨིན་མས། ཏེ་རྫོང་ཁག་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་དེ་བཟུམ་མའི་གནས་སྟངས་འདི་བསྟན་འབྲུག་རྒེད་འོག་རྐྱངམ་ཅིག་ནང་མེན་ཟེར་ཨིན་མས། དེ་ཡང་བསྟན་འབྲུག་གི་སྨན་ཁང་ནང་བཟུམ་སྦེ་ར་རྣམ་རྒྱལ་ཆོས་གླིང་རྒེད་འོག་དང་སེང་ལྡེང་གི་གསོ་བའི་ལྟེ་བ་ཚུ་ནང་ལུ་ཡང་སྟབས་མ་བདེཝ་ཚུ་ཡོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་གི་སྐོར་ལས་གསོ་བའི་ལྷན་ཁག་ལུ་སྙན་ཞུ་ཕུལ་ཏེ་ཡོད་ཟེར་བཤད་ཅི། བསྟན་འབྲུག་རྒེད་འོག་ནང་གི་གསོ་བའི་ལྟེ་བ་འདི་གིས་བསྟན་འབྲུག་རྒེད་འོག་གི་སྤྱི་འོག་ལྔ་གིས་མ་དོ་བར་ནོར་རྒྱས་སྒང་རྒེད་འོག་གི་སྤྱི་འོག་གཉིས་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་བསྟན་འབྲུག་རྒེད་འོག་ནང་མི་རློབས་6,200་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཞི་གཡོག་ལེགས་སྒྱུར་འབད་མི་དང་བསྟུན་ཏེ་སྦེ་ཞི་གཡོགཔ་དང་སྤྱི་གཡོགཔ་ཚུ་གིས་མི་མང་ལུ་ཞབས་ཏོག་བྱིན་མི་ཚུ་དབྱེ་ཞིབ་འབད་ནི་གི་ལམ་ལུགས་ཅིག་འགོ་བཙུགས་ཏེ་འདུག། ཏེ་ཞབས་ཏོག་དབྱེ་ཞིབ་དེ་ནང་ལུ་མི་སེར་ཚུ་གིས་ནགས་ཚལ་དང་མི་རྩིས་དང་ཁྲམ་སྤོ་ནི་དང་གསོག་ནི་དེ་བཟུམ་སྦེ་ཚོང་འབྲེལ་གྱི་ཆོག་ཐམ་དང་གཞན་མི་ཞབས་ཏོག་ཚུ་གུ་ལུ་ཁོང་ར་གི་བསམ་འཆར་ཚུ་བཀོད་ཚུགས་ནི་ཨིན་མས། ད་རུང་ལྷན་ཚོགས་ཀྱི་ལམ་ལུགས་འདི་གཞི་བཙུགས་འབད་དེ་སྦེ་ལོ་ལྷགཔ་ཅིག་ཡར་སོང་རུང་ལྷན་ཚོགས་ཀྱིས་སླབ་མིའི་ནང་མི་མང་ཤོས་ཅིག་གིས་ར་ཞབས་ཏོག་དབྱེ་ཞིབ་དེ་གི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ཞབས་ཏོག་དབྱེ་ཞིབ་ཀྱི་ལམ་ལུགས་དེ་ཡང་མི་སེར་ཚུ་གིས་མི་མང་ཞབས་ཏོག་བྱིན་མི་ཚུ་ག་དེ་སྦེ་འདུག་ག་དབྱེ་བ་དཔྱད་བཅུག་ནིའི་དོན་ལུ་དང་མི་མང་ཞབས་ཏོག་ཚུ་མི་མང་ལུ་ཕན་ཐོགས་སྦེ་བྱིན་ཐབས་ལུ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་མི་ཚུ་གིས་མི་མང་ཞབས་ཏོག་གི་ཐད་ཁར་སྟབས་བདེཝ་དང་མ་བདེཝ་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀོདཔ་མས་ཟེར་ཨིན་མས། ཨིན་རུང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བསམ་འཆར་བཀོད་མི་ཚུ་ལུ་གཞི་བཞག་སྟེ་ལྷན་ཚོགས་ཀྱིས་གྲོས་ཐག་བཅད་མི་ཚུགས་པས་ཟེར་བཤད་ཅི། ཏེ་རྒྱལ་ཁབ་ནང་ལུ་མི་མང་གི་ཞབས་ཏོག་118་ཡོད་ས་ལས་ད་རེས་མི་མང་བསམ་འཆར་བཀོད་ནི་གི་ལམ་ལུགས་འདི་ནང་ཞབས་ཏོག་30་ལས་བརྒལ་མ་བཙུགསཔ་ཨིན་མས། ཨིན་རུང་གཞན་མི་ཞབས་ཏོག་ཚུ་ཡང་ལོ་གཅིག་དང་གཉིས་ཀྱི་ནང་འཁོད་ལུ་ར་བཙུགས་ནི་སྦེ་འདུག། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་འདི་གིས་སྦེ་ཞབས་ཏོག་བྱིན་མི་ཚུ་གི་འགན་འཁྲི་ཡར་དྲག་བཏང་ཚུགས་ནི་ཨིནམ་མ་ཚད་ཞབས་ཏོག་ལེན་མི་ཚུ་གིས་ཞབས་ཏོག་ལེན་ནི་ནང་འགན་ཁུར་ལེགས་ཤོམ་སྦེ་འབག་ཚུགས་ནི་མས་ཟེར་ཨིན་མས། ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ད་འགྱུར་བཅོས་ག་དེ་ཅིག་འགྱོ་ཡི་ལེགས་བཅོས་ག་དེ་ཅིག་འགྱོ་ཡི་ཟེར་དེ་ར་འབད་ཟེར་རུང་ཕར་ཞབས་ཏོག་ཕུལ་མི་གི་ཁོ་ར་གི་མནོ་བསམ་དང་མནོ་ཐངས་དང་འཁྲིལ་ཏེ་མས་པོ་ལགས། ཕར་ལོགམ་གི་མནོ་ཐངས་དང་མིན་འདུག་པ་ལགས། ད་ཨ་ནི་འབདཝ་ད་ད་རེས་ཀྱི་ཨ་ནི་འདི་ད་གོ་སྐབས་འདི་ཕར་ལོགམ་གི་ཁ་ཐུག་ལས་འབད་བ་ཅིན་ཨ་ནི་འབད་བ་ཅིན་དྲག་པས་ཟེར་མི་འདི་ད་སྐད་བཏབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གྲོས་མཐུན་འབད་ཞིནམ་ལས་ཏེ་ད་རེས་བ་དྲག་པས་ཏེ་ང་བཅས་ཀྱི་ད་ཞབས་ཏོག་གི་ཐབས་ལམ་འདི་ལེགས་ཤོམ་འགྱོ་ཚུགས་ཟེར་ཞུ་ནི་ལགས། ཞབས་ཏོག་དབྱེ་ཞིབ་ཀྱི་ཐབས་ལམ་འདི་ནང་ལུ་ཞབས་ཏོག་ལེན་མི་འདི་ཤེས་ཡོན་ཡོད་མི་ཨིན་པ་ཅིན་ཡོངས་འབྲེལ་གྱི་སྐོར་ལས་SMSགི་བརྡ་འཕྲིན་བཏང་ནི་ཨིན་མས། ཨིན་རུང་ཤེས་ཡོན་མེད་མི་ཚུ་གི་དོན་ལས་ཞབས་ཏོག་ལེན་མི་ཚུ་ལུ་བརྒྱུད་འཕྲིན་ནང་སྦེ་དྲི་བ་དྲིས་ལན་འབད་ནི་ཨིན་མས། ཏེ་མི་ཚུ་གིས་ཁོང་རའི་བསམ་འཆར་བཀོད་ནི་གི་དོན་ལུ་ངོ་སྤྲོད་ལག་ཁྱེར་གྱི་ཨང་དང་སྐྱེ་བའི་ཚེས་གྲངས་ཚུ་བཙུགས་དགོཔ་ཨིན་རུང་ལྷན་ཚོགས་ཀྱིས་བཀོད་མི་ནང་དེ་ཚུ་གསང་བ་སྦེ་བཞག་འོང་ཟེར་ཨིན་མས། Once they provide their credentials, then མི་ཚུ་གིས་ཁོ་རའི་ངོ་སྤྲོད་ཚུ་བཙུགས་པའི་ཤུལ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལཱ་འབད་མི་འགོ་དཔོན་དང་ཡང་ཅིན་ལམ་ལུགས་དེ་ནང་ལཱ་འབད་མི་མགྲིན་ཚབ་འགོ་དཔོན་ཚུ་གིས་མི་གི་ངོས་འཛིན་འབད་ནི་གོ་སྐབས་མེད། དེ་གིས་སྦེ་ང་བཅས་ཀྱིས་བསམ་འཆར་བཀོད་མི་དེ་རྐྱངམ་ཅིག་བལྟ་ཚུགས། The 10 questions that we have set. ད་ལྟོ་ཚུན་ཚོད་ལྷན་ཚོགས་ཀྱིས་ལམ་ལུགས་དེ་གི་སྐོར་ལས་རྫོང་ཁག་15གི་རྫོང་ཁག་ཚོགས་འདུའི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གོ་བ་བཤད་དེ་བྱིན་ནུག། ཏེ་ལམ་ལུགས་དེ་ན་ཧིང་སྤྱི་ཟླ་གཉིས་པའི་ནང་ལུ་གཞི་བཙུགས་འབད་བའི་ཤུལ་ད་ལྟོ་ཚུན་ཚོད་མི་སྟོང་ཕྲག་11ལྷགཔ་ཅིག་གིས་བསམ་འཆར་བཀོད་ནི་གི་དོན་ལས་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་ལུ་ཧེ་མའི་རྫོང་ཁག་སོ་ནམ་འགོ་དཔོན་ཅིག་གིས་ཁོ་ར་གི་ཉམས་མྱོང་དང་བསྟུན་ཏེ་སྦེ་ལྡུམ་རའི་ལཱ་དང་གཅིག་ཁར་སྒོ་ནོར་གྱི་ཚོང་ལཱ་འབད་ནི་ཡང་འགོ་བཙུགས་ཏེ་འདུག། ཏེ་ད་རུང་ཁོ་གིས་ནོར་སེམས་ཅན་གྱི་ཚུ་གི་རྩྭ་བཏབ་པའི་གི་སྐབས་ལུ་ཆུ་ཡོད་པ་ཅིན་ཧོབ་ཇེམ་ཇེམ་སྦེ་བཞག་ཚུགས་ཟེར་ཨིན་མས། ཏེ་ལོ་གཅིག་དེ་ཅིག་གི་ནང་འཁོད་ལུ་ཁོ་གིས་ཡུན་རིངམོ་སྦེ་གནས་ཚུགས་པའི་གི་ལཱ་ལེ་ཤ་ཅིག་ར་འགོ་བཙུགས་ཏེ་ཡོདཔ་ལས་ད་རེས་ཁོ་གིས་འབད་མི་ལཱ་འདི་མི་སྡེའི་ནང་ལུ་དཔེ་སྟོན་ཅིག་ལུ་འགྱུར་ཏེ་ཡོདཔ་ཨིན་མས། སྐྱེས་ལོ་54ལང་མི་ཕུན་ཚོགས་ཀྱིས་ལོ་27ཞི་གཡོག་ནང་ལུ་ཕྱག་ཞུ་སྟེ་མཇུག་ར་ཁོ་གིས་རྫོང་ཁག་སོ་ནམ་འགོ་དཔོན་སྦེ་ཕྱག་ཞུ་བའི་ཤུལ་ལཱ་གཡོག་ནང་ལས་དགོངས་ཞུ་འབད་ནུག། ཏེ་ཁོ་གིས་ཞི་གཡོག་ནང་ལས་དགོངས་ཞུ་ཚརཝ་ཅིག་ར་ནང་སྐོར་རྒེད་འོག་ཇི་ཝན་གོ་ལའི་ལུ་ལྡུམ་རའི་ལཱ་དང་གཅིག་ཁར་སྒོ་ནོར་གསོ་ནི་གི་ལཱ་ཡང་འགོ་བཙུགས་ཡོདཔ་ཨིན་མས། ཕུན་ཚོགས་ཁོ་ར་སོ་ནམ་ལུ་སྤྲོ་བ་དང་དང་འདོད་སྦོམ་སྦེ་ཡོད་མི་ཅིག་འབདཝ་ལས་ཁོ་གི་རེ་བ་ལུ་ཁོ་རའི་གཡུས་ཚན་འདི་རང་མགོ་རང་འདྲོངས་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་ཁོ་གིས་རང་བཞེས་དང་སོ་ནམ་གྱི་ལཱ་ལུ་དགའ་མི་ཅིག་འབདཝ་ལས་ཁོ་གིས་ས་ཆ་ཨེ་ཀར་20དེ་ཅིག་གླ་ཁར་ལེན་ཏེ་ལྡུམ་རའི་ལཱ་དང་གཅིག་ཁར་སྒོ་ནོར་གསོ་ནི་གི་ལཱ་འབད་ནི་སྦེ་གྲོས་ཐག་བཅད་ནུག། ཏེ་ཁོ་གིས་ལཱ་ཚུ་གི་གྲས་ལས་འགོ་དང་པ་ར་བཟའ་སྤྱོད་མ་འབད་བར་ཡོད་མི་ས་ཆ་ཚུ་ནོར་སེམས་ཅན་ཚུ་གི་རྩྭ་བཏབ་ཡོདཔ་སྦེ་བཤད་ཅི། གཞུང་ཁ་ཐུག་ལས་ཉམས་མྱོང་དང་ཡོན་ཏན་འདི་ཚུ་གནང་མི་འདི་ཚུ་ལཱ་བཀོལ་དགོ་པས་ཟེར་ཏེ་མི་འདི་ཚུ་ལུ་དཔེ་སྟོན་སྟོན་དཔེ་དུམ་གྲ་ཅིག་རོགས་བཟུམ་སྦེ་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་སྟོན་མི་ཚུགས་ཏེ་ར་འབད་རུང་ང་ར་གིས་མནོ་མི་ཅིག་ང་ར་གིས་ཉམས་མྱོང་ཡོད་མི་ཅིག་ཤེས་མི་ཅིག་ཤེས་ཤེསཔ་མཐོང་མཐོངམ་ཅིག་ཏེ་མ་འོངས་པ་ལུ་ལོ་ལྔ་དེ་ཅིག་དྲུག་ལས་ཅིག་ཁ་ལས་ལེགས་ཤོམ་ཅིག་དཔེ་སྟོན་མི་ཚུགས་ག་ཟེར། ད་རུང་ཁོ་གིས་སོ་ནམ་དང་སྒོ་ནོར་གྱི་ལཱ་འབད་མི་འདི་གིས་ས་ཆ་ག་ར་ལེགས་ཤོམ་སྦེ་སྤྱོད་ཚུགས་པས་ཟེར་ཨིནམ་ད་འདི་ཡང་ས་ཆ་གཅིག་ནང་ལུ་ལཱ་གཉིས་ཆ་ར་འབད་ཚུགས་པས་ཟེར་ཨིན་མས། འདི་ཡང་སྒོ་ཁྱིམ་ཚུ་གི་བར་ན་ལས་ཕར་སོ་ནམ་གྱི་ལཱ་ཡང་འབད་ཚུགས་པས་ཟེར་བཤད་ཅི། མིང་ར་འབད་བ་ཅིན་ད་ནི་ཨིན་ཊི་གྲེ་ཊེཌ་ཧོར་ཊི་ཀལ་ཅར་ཌེ་རི་ཨིན་ཟེར་ཞུ་ནི་ལགས། འདི་ནོར་དང་དེ་ལས་ཤིང་འབྲས་ཀྱི་སེམས་ཅན་གྱི་སླ་བསྲེ་སྦེ་གཟུགས་སྐྱོང་འབད་ནི་གི་གསོ་སྐྱོང་ནོར་གསོ་སྐྱོང་དང་ཤིང་འབྲས་སོ་སོའི་འདི་ཚུ་གཟུགས་སྐྱོང་འབད་ནི་གི་ལས་རིམ་ཨིན་ཟེར་ཞུ་ནི་ལགས། ཕུན་ཚོགས་ཀྱིས་ཁོ་རའི་གཡུས་ཁར་སྡོད་མི་མཉམ་རོགས་ཚུ་ལུ་ཡང་དེ་བཟུམ་གྱི་ལཱ་འབད་ནི་ནང་བློ་སྟོབས་བྱིན་དོ་ཡོདཔ་ལས་གཡུས་ཁའི་མི་ཚུ་གིས་དེ་སྦེ་ལཱ་འབད་མི་དེ་གིས་འཚོ་བའི་གནས་སྟངས་ཡར་དྲག་གཏང་ནི་གི་ཐབས་ལམ་ཅིག་ཨིན་མས་ཟེར་བཤད་ཅི། ཁོ་གིས་ཏེ་ལས་འགུལ་ཨ་ནི་ནང་འགོ་བཙུགས་ཏེ་ལས་འགུལ་ལེགས་ཤོམ་སྦེ་འགྱོ། ཏེ་ང་བཅས་ར་གི་ཏེ་ཁྱིམ་ཚང་རྒྱ་གར་ལས་ཐོན་ཁུངས་འདི་ཚུ་ཏེ་མར་ལས་ནང་འདྲེན་འབད་མ་དགོ་པར་ཁོ་གིས་ནཱ་ལས་ཏེ་ང་བཅས་ར་ནང་འཁོད་ནང་ལས་ཐོན་མི་གི་ཏེ་སེམས་ཅན་འབད་རུང་འདྲ་ཏེ་ཤིང་འབྲས་ཀྱི་རིགས་ག་ཅི་ར་འབད་རུང་འདྲ་ཏེ་ཁོ་གིས་ནཱ་ལས་ང་བཅས་ལུ་ནཱ་གི་གནས་སྟངས་ཀྱི་མི་སེར་དང་ལྷག་པར་དུ་ང་བཅས་ར་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ཁོ་གིས་ནཱ་ལས་བཀྲམ་སྤེལ་འབད་ཚུགས་པ་ཅིན། ཏེ་ཕུན་ཚོགས་ཀྱིས་ཁོའི་ལས་འགུལ་འདི་དངུལ་ཀྲམ་ས་ཡ་ཕྱེད་དང་ལྔ་དེ་ཅིག་ཟད་འགྲོ་བཏང་སྟེ་འགོ་བཙུགས་ཡོདཔ་ད་མ་དངུལ་ཚུ་གོང་འཕེལ་ཉུང་སུ་འགྱོ་མི་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་6་གི་28་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་གཞན་དུར་བརྡབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཁྲུས་དང་ཆུ་ཡི་ལཱ་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་གི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་མི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཁྲུས་དང་ཆུ་ཡི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་དྲོ་པ་ཆུ་ཚོད་10དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་7པའི་ཚེས་5དང་6སྤྱི་ཟླ་8པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུ་ཚེ་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་སོ་ནམ་རྒྱ་སྐོར་ཚོང་ཁྲོམ་ཉེ་འདབས་ཀྱི་བ་ཟམ་གྱི་རྩ་བའི་སྣུམ་འཁོར་བཞག་སའི་ས་ཁོངས་འདི་གནས་སྐབས་གཅིག་གི་དོན་ལུ་ནང་འཁོད་ལུ་ཐོན་པའི་ཤིང་འབྲས་དང་ཚོད་བསྲེ་གི་རིགས་ཚུ་སྦུང་ཚོང་སྦེ་ཚོང་སྒྱུར་འཐབ་སའི་ས་ཁོངས་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་ལུ་སྦུང་ཚོང་མ་གཏོགས་སིལ་ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་རྒྱ་སྐོར་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་སྦུང་ཚོང་པ་ཚུ་གིས་སོ་ནམ་རྒྱ་སྐོར་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་འགོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱེད་ག་ར་Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དུ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ཨིན། བསོད་ནམས་ཚེ་རིང་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་བརྒྱུད་མི་བདེ་ཆེན་དེ་བཟུམ་སྦེ་རྒྱང་བསྒྲགས་ལས་འཛིན་ནང་ལུ་ལཱ་འབད་མི་ལས་བྱེདཔ་ག་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དང་པ་ར་ཏེ་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། བློན་ཆེན་གྱིས་གསུངས་མི་ནང་ལུ་རྒྱ་གར་གཞུང་གིས་འབྲུག་ལུ་བཱས་མ་ཏི་མེན་པའི་གི་ཆུམ་གྱི་རིགས་ཚུ་ཕྱིར་ཚོང་འབད་མི་དེ་ལོག་འཕྲོ་མཐུད་ནི་གི་དོན་ལུ་གནང་བ་བྱིན་ཏེ་ཡོད་ཟེར་ཨིན་མས། དུས་ཅི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ཕྱི་རྒྱལ་གྱི་རྐང་རྩེདཔ་མང་སུ་སྦེ་ཡོད་མི་དེ་གིས་རྒྱལ་ཁབ་ནང་རྐང་རྩེད་ཀྱི་གནས་ཚད་དེ་ཡར་དྲག་བཏང་ཚུགས་པའི་རེ་བ་འདུག། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་གིས་ཁོང་ཤེས་ཡོན་མཐར་འཁྱོལ་མི་ཚུ་ལུ་འབྲུག་རྒྱལ་ཁབ་ནང་ལུ་གོ་སྐབས་དང་ཏེ་དེ་བཟུམ་སྦེ་སྟབས་བདེཝ་མ་བདེཝ་དེ་ལས་ད་ལས་ཕར་གྱི་ལཱ་དང་ལས་རིམ་ཚུ་གི་སྐོར་ལས་གསུངས་གནང་ཡི། རྒྱལ་གཞུང་འཛིན་སྐྱོང་སློབ་སྡེའི་མཐར་འཁྱོལ་མཛད་སྒོའི་དུས་སྟོན་ཐེངས་25པ་དེ་གཟའ་པ་སངས་ལུ་འགོ་འདྲེན་འཐབ་ཡོདཔ་ད་དེ་ནང་ལུ་སྤྱི་ལོ་2021ལས་2023ཚུན་སློབ་སྡེ་དེ་ནང་ལས་ཤེས་ཡོན་མཐར་འཁྱོལ་མི་ཚུ་འཛོམས་ནུག། ཏེ་ཤེས་ཡོན་མཐར་འཁྱོལ་མི་ཚུ་ཡང་ཚོང་འབྲེལ་བདག་སྐྱོང་ནང་གཙུག་ལག་མཐོ་རིམ་ཤེས་ཡོན་དང་མི་དམངས་བདག་སྐྱོང་དང་རྒྱལ་ཡོངས་ཁྲིམས་དོན་དེ་ལས་དངུལ་འབྲེལ་འཛིན་སྐྱོང་ཚུ་ནང་ལུ་མཐོ་རིམ་གོང་མའི་གི་ཤེས་ཡོན་སྦྱངས་ཡོད་མི་ཚུ་ཏེ་དེ་བཟུམ་སྦེ་བརྡ་དོན་འཕྲུལ་རིག་དང་དངུལ་འབྲེལ་འཛིན་སྐྱོང་ཚུ་ནང་ལུ་གཙུག་ལག་འོག་མའི་གི་ཏེ་ཤེས་ཡོན་སྦྱངས་ཡོད་མི་ཚུ་ཨིན་མས། ཏེ་ད་རེས་མཐར་འཁྱོལ་མཛད་སྒོའི་དུས་སྟོན་ཐེངས་25པའི་ནང་བདེ་སྲུང་རིག་རྩལ་ལས་རིམ་དང་ཆ་མཉམ་འབྲེལ་འབད་དེ་འགོ་བཙུགས་ཡོད་མི་རྩིས་དོན་ནང་ལུ་མཐོ་རིམ་འོག་མའི་གི་ཤེས་ཡོན་དང་རྩིས་དོན་ནང་ལུ་ལག་ཁྱེར་གྱི་ཤེས་ཡོན་སྦྱངས་ཡོད་མི་ཚུ་ཡང་ཡོདཔ་ཨིན་མས། སྤྱི་ཚོགས་ཀྱིས་ཧེ་མའི་གི་ཟླཝ་ནང་དངུལ་ཕོགས་བསྐྱར་བཟོའི་བཅའ་ཁྲིམས་འདི་ཆ་འཇོག་གནང་བའི་གི་ཤུལ་མ་རྒྱལ་ཁབ་ནང་སྤྱི་གཡོགཔ་ཚུ་གི་དངུལ་ཕོགས་ཡར་སེང་ཉུང་ཤོས་ར་50ཐོབ་སྟེ་ཡོདཔ་ཨིན། ཏེ་མ་གཞི་དངུལ་ཕོགས་ཡར་སེང་འབད་མི་དེ་གིས་སྤྱི་གཡོགཔ་ཚུ་ལུ་སེམས་ཤུགས་ཐོབ་སྟེ་ཡོད་རུང་སྒེར་སྡེ་ནང་ལཱ་འབད་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་དེ་ཡང་སྒེར་སྡེ་ནང་ལཱ་འབད་མི་ཚུ་དང་འཁྲིལཝ་ད་སྤྱི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འབད་མི་ལུ་བརྟེན་འཚོ་བའི་གནས་སྟངས་ཀྱི་གནས་ཚད་དེ་ཡར་སེང་འགྱོ་སྟེ་ཡོད་ཟེར་བཤད་ཅི། རྒྱལ་ཁབ་ཀྱི་སྤྱི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འགྱོ་མི་འདི་ལུ་བརྟེན་ཏེ་ཨིན་ན་ཡང་ཅིན་ཅ་ནམ་གྱི་གོང་ཚད་ར་ཡར་སེང་འགྱོ་མི་འདི་ལུ་བརྟེན་ཏེ་ཨིན་ན་ཏན་ཏན་སྦེ་སླབ་མ་ཚུགས་ཏེ་འབད་རུང་ད་རེས་ཁག་ཆེ་བའི་བཟའ་འཐུང་གི་རིགས་དང་ཅ་ནམ་གྱི་གོང་ཚད་ཚུ་ར་ཡར་སེང་འགྱོ་སྟེ་འདུག་ཟེར་ཞུ་ནི། དཔེ་འབད་བ་ཅིན་ཧེ་མ་གི་ཟླཝ་ནང་ལུ་དངུལ་ཀྲམ་1090གནས་པའི་རཱཇ་བྷོག་གི་ཆུམ་ཕད་ཙི་ཅིག་འདི་ད་རེས་འབདཝ་ད་དངུལ་ཀྲམ་1220ལུ་ལྷོད་དེ་འདུག་ཟེར་ཞུ་ནི། ཏེ་དེ་གིས་སྦེ་དམིགས་བསལ་གྱིས་ར་སྒེར་སྡེ་ནང་ལུ་ལཱ་འབད་མི་དངུལ་ཕོགས་ཆུང་ཀུ་སྦེ་ལེན་སྡོད་མི་ཚུ་ལུ་ཐོ་ཕོག་སྟེ་འདུག། ཏེ་ཐིམ་ཕུག་ལུ་སྒེར་སྡེ་ནང་ལཱ་འབད་མི་ཚུ་གིས་པར་ཆས་ཀྱི་གདོང་ཁར་མ་འཐོན་པར་སྦེ་སླབ་མི་ནང་ད་རེས་ཆུམ་ཚུ་བརྩིས་ཏེ་ཅ་ནམ་གྱི་རིགས་དང་ས་སྣུམ་གྱི་གོང་ཚད་ཚུ་ཡར་སེང་འགྱོ་སྟེ་ཡོདཔ་ལས་རྒྱལ་ས་ལུ་སྡོད་ནི་འདི་ལཱ་ཁག་འདུག་ཟེར་ཨིན་མས། ད་ལྟོ་ཨིན་ཕི་ལེ་ཤཱན་པ་རའིསི་གནམ་མེད་ས་མེད་ཧའི་འདུག། དེ་ལས་ང་བཅས་བེ་ཇི་ཊེ་བཱལསི་གོ་རོ་སེ་རིསི་དེ་ལས་པེ་ཊོལ་གྱི་འབད་རུང་ང་བཅས་པ་རའིསི་ཧའི་ཡར་སོ་འདུག། ཏེ་ང་བཅས་པ་རའི་ཝེཊ་སེཀ་ཊར་ནང་ལཱ་འབད་མི་ཚུ་ཨ་ནཱ་སཱས་ཊེན་འབད་མི་ཚུགས་ནི་མས། སེ་ལ་རི་འབད་10,000ཐོབ་པས། ད་ལྟོ་སི་ཊཱར་ཊིང་ཨི་ནི་ཤཱལ་འབད་ནི་དེ་གིས་ཏེ་ང་རེནཊ་འབད་5,000བཏབ་དགོ། དེ་ལས་གོ་རོ་སེ་རི་ནང་ལས་ཕར་སོ་སོ་ག་ར་འགྱོཝ་མས། ཏེ་སེ་བིང་འདི་ད་ལྟོ་འབད་མི་ཚུགས་མས་པ་ལས་ར། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་སྒེར་སྡེ་ནང་ལཱ་འབད་མི་ཚུ་གིས་ཡང་གནད་དོན་འདི་ཅོག་ར་འཐདཔ་སྦེ་བཤད་ནི་འདུག། ཏེ་མི་ཚུ་ཚ་གྱང་འདི་བཟའ་འཐུང་དང་ཁང་གླ་ཚུ་བཏབ་ཚུགསཔ་དང་མ་ཚུགསཔ་ཀྱི་ཐད་ཁར་རྐྱངམ་ཅིག་མེན་པར་ཁོང་རའི་ཨ་ལུ་ཚུ་ལུ་ཤེས་ཡོན་སྤྲོད་ནི་གི་ཐད་ཁར་ཡང་ལང་དགོཔ་ཐོན་ཏེ་འདུག། ཏོ་ལོབ་གནམ་མེད་ས་མེད་ཡར་སེང་སྦེ་དེ་ལས་ཚོང་ཁང་ནང་ལས་ཕར་ཅ་ལ་འདི་ཚུ་གོང་གནམ་མེད་ས་མེད་ཡར་སེང་སྦེ་ང་ལས་ཏེ་ང་བཅས་ཚུ་འབད་བ་ཅིན་སྒེར་ནང་ལུ་ལཱ་འབད་མི་ཚུ་འབད་བ་ཅིན་ཏེ་ང་བཅས་ལྟོ་ཡང་ཏེ་ཧེ་མ་གི་བཟུམ་སྦེ་ཧེ་མ་འབད་བ་ཅིན་ཉིནམ་རེ་ནང་ཚར་གསུམ་བཟའ་ཡི། ཏེ་ད་ལྟོ་འབད་བ་ཅིན་ཏེ་ང་བཅས་ཀྱིས་མ་ལང་བའི་དཀའ་ངལ་གྱིས་སྦེ་ང་བཅས་ཚར་གཉིས་རེ་བཞག་དགོཔ་སྦེ་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་ལགས། དེ་བཟུམ་སྦེ་སྤ་རོ་ལུ་སྒེར་སྡེ་ནང་ལཱ་འབད་མི་ཅིག་གིས་ཡང་སྤྱི་གཡོགཔ་ལ་ལུ་ཅིག་དང་ཕྱདཔ་ད་སྒེར་སྡེ་ནང་ལཱ་འབད་མི་ཚུ་དུས་ཚོད་ཐེབས་ལཱ་འབད་དགོ་དོ་ཡོད་རུང་དངུལ་ཕོགས་ཡར་སེང་མ་ཐོབ་མི་འདི་སེམས་འཁྲུལ་སི་སི་ཅིག་ཨིན་མས་ཟེར་བཤད་ཅི། ཏེ་མོ་གིས་སླབ་མི་ནང་ག་དེམ་ཅིག་སྦེ་སྒེར་སྡེ་ནང་ལཱ་འབད་མི་ཚུ་ལུ་ཡང་ལཱ་གི་གནས་སྟངས་དང་དངུལ་ཕོགས་ཚུ་སྤྱི་གཡོགཔ་ཚུ་བཟུམ་སྦེ་བཟོ་མ་ཚུགས་པ་ཅིན་སྒེར་སྡེ་ནང་ལཱ་འབད་མི་ཚུ་ཐབས་ར་མེད་པར་གོ་སྐབས་ལེགས་ཤོམ་ཚུ་འཚོལ་ཏེ་ཕྱིའི་རྒྱལ་ཁབ་ཚུ་ནང་ལས་ཕར་འགྱོ་འོང་ཟེར་ཨིན་མས། དམིགས་བསལ་ལེགས་ཤོམ་ལེགས་ཤོམ་སྦེ་འགྱོ་བ་ཅིན་འཇམ་ཅིག་སེ་ལ་རི་ལེགས་ཤོམ་ཨོ་ཏོ་ཏོ་ཏོ་དེ་མེན་འདི་སེ་ལ་རི་ཕིགསི་ར་ཨིན། ང་བཅས་ཀྱིས་ད་ལེགས་ཤོམ་ཨ་ནི་སྦེ་འགྱོ་ས་པྲའིསི་འདི་ཚུ་ཨིན་ཀ꯭རིསི་འགྱོ་བ་ཅིན་ང་བཅས་ཀྱིས་མནཐ་མ་ཤི་བའི་ཧེ་མ་ར་like mid of the month ཡང་ first to one weeks གི་ནང་འཁོད་ནང་ར་ང་བཅས་ཀྱི་སེ་ལ་རི་འདི་ཡར་མར་འབད་དོ་ཟེར་ར་བཟོ་འོང་སྨོ་ལགས། རེནཊ་བཏབ་དོ་དེ་ལས་ཝེ་ཇི་ཊེ་བཱལསི་འདི་ཨ་ནི་འདི་ཚུ་ཉོ་ཨ་ནི་སྦེ་དོ་ད་ར་བཟོ་འོང་། ཏོ་ལོབ་སེག་ཇོང་ལེ་ཀེ་ལ་ནི་ཚོང་ཁང་པ་ཀེ་བོ་ཏོ་ལོབ་ཚོང་། སྤྱི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འབད་ནི་དང་བསྟུན་ཅ་ནམ་གྱི་གོང་ཚད་ཚུ་ཡར་སེང་འགྱོ་ནུག། ང་བཅས་ཀྱི་སྒེར་སྡེ་བཟུམ་ཅིག་འབད་བ་ཅིན་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད། དེ་གིས་སྦེ་དངུལ་ཕོགས་ཉུང་སུ་ཅིག་ལས་བརྒལ་ཐོབ་ནི་མེད། དེ་འབདཝ་ལས་འཚོ་བ་སྐྱོང་ནི་ནང་ལཱ་ཁག་བཏངམ་མས། ད་རེས་སྤྱི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འབད་དེ་ཡོད་མི་དང་བསྟུན་སྒེར་སྡེ་ནང་ལཱ་འབད་མི་ཚུ་གིས་རེ་བ་ཟེར་རུང་རྒྱལ་ཁབ་ནང་ཅ་ནམ་གྱི་གོང་ཚད་ཚུ་ཚད་འཛིན་འབད་དེ་བཞག་འོང་ཟེར་བཀོད་ནི་དེ་ར་ཨིན་མས། ཏེ་རྒྱལ་ཁབ་ནང་ད་རེས་ཅ་ནམ་གྱི་གོང་ཚད་ཡར་སེང་འདི་བརྒྱ་ཆ་4་མ་ལངམ་ཅིག་གུ་ལྷོད་དེ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ཚོགས་ཀྱི་དངུལ་ཕོགས་ལྷན་ཚོགས་དྲུག་པ་གིས་གྲོས་ཆོད་བཀོད་མི་དང་འཁྲིལ་ཏེ་དངུལ་ཕོགས་བསྐྱར་བཟོའི་བཅའ་ཁྲིམས་འདི་ཆ་འཇོག་གནང་སྟེ་ཡོདཔ་ད་དེ་ཡང་སྤྱི་གཡོགཔ་ཚུ་གིས་ཁོང་རའི་དངུལ་ཕོགས་ལས་བརྟེན་འཚོ་བའི་གནས་སྟངས་འདི་གནས་ཚད་དང་ལྡནམ་སྦེ་སྐྱོང་ཚུགས་ཐབས་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སྣུམ་འཁོར་ནང་འདྲེན་བཀག་དམ་འབད་མི་གི་ཐད་ལུ་གཞུང་གིས་གྲོས་ཐག་བཅད་ནི་གི་དོན་ལུ་ཉིནམ་དག་པ་ཅིག་ལས་བརྒལ་མེདཔ་ལས་རྒྱལ་ཁབ་ནང་སྣུམ་འཁོར་ཚོང་འབྲེལ་འཐབ་མི་ཚུ་ད་རེས་སྐབས་གཞུང་གི་གྲོས་ཐག་འདི་ཁོང་གི་ཧོངས་ལས་སྦེ་བཅད་དོ་འོང་ཟེར་རེ་བ་བསྐྱེདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་སྣུམ་འཁོར་ནང་འདྲེན་བཀག་དམ་འབད་མི་འདི་གིས་ཁོང་གི་ཚོང་ལཱ་གུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིནམ་ད་ནང་འདྲེན་བཀག་དམ་འདི་འཕྲོ་མཐུད་དེ་ར་བཞག་ད་པ་ཅིན་ལས་སྡེ་ལ་ལུ་ཅིག་གིས་ལཱ་འབད་མི་ཚུ་བཏོན་བཏང་ནི་གི་ལཱ་འགོ་ཡང་སྒྲིག་དོ་ཡོདཔ་ཨིན་མས། ཏེ་གཞུང་གིས་རྒྱལ་ཁབ་ནང་ཕྱི་དངུལ་གསོག་འཇོག་ཉུང་སུ་འགྱོ་དོ་ཡོད་མི་འདི་བཀག་ནི་དང་དཔལ་འབྱོར་ལོག་སྟེ་ར་ཡར་དྲག་བཏང་ནི་གི་དོན་ལུ་ན་ཧིང་སྤྱི་ཟླ་8་པའི་གི་ནང་ལས་སྣུམ་འཁོར་ནང་འདྲེན་འཐབ་ནི་འདི་བཀག་དམ་འབད་ཡོདཔ་ཨིན། རྒྱལ་ཁབ་ནང་སྣུམ་འཁོར་ནང་འདྲེན་འདི་ཤུལ་མའི་གཟའ་སྤེནམ་ཚུན་ཚོད་བཀག་དམ་འབད་དེ་འོང་ནི་ཨིན་མས། ཏེ་ན་ཧིང་སྤྱི་ཟླ་8་པའི་ནང་གཞུང་གིས་ཟླཝ་དྲུག་གི་རིང་སོ་ནམ་འཕྲུལ་ཆས་དང་བཟོ་སྐྲུན་གྱི་སྣུམ་འཁོར་དེ་ལས་ལྟ་བཤལ་ལས་སྡེ་དང་མི་མང་སྐྱེལ་འདྲེན་ནང་ལག་ལེན་འཐབ་མི་གླ་འཁོར་དང་བཱསི་ཚུ་མ་གཏོགས་གཞན་མི་སྣུམ་འཁོར་ཚུ་ནང་འདྲེན་འབད་མ་ཆོགཔ་སྦེ་བཟོ་ཡོདཔ་ཨིན། དེ་ལས་དུས་ཅི་སྤྱི་ཟླ་2་པའི་ནང་ད་རུང་ར་དངུལ་རྩིས་ལྷན་ཁག་གིས་སྣུམ་འཁོར་ནང་འདྲེན་བཀག་དམ་འདི་ཟླཝ་གི་རིང་ཕར་འཕུལ་རྐྱབ་ཡོདཔ་སྦེ་གསལ་བསྒྲགས་འབད་ཡི། སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་འབད་བ་ཅིན་ཧེ་མའི་ལོ་གཅིག་གི་རིང་ལས་སྡེ་ཚུ་གིས་ཚོང་ལཱ་འབད་ནི་འདི་ལཱ་ཁག་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། ད་ལས་བྱེདཔ་ཚུ་ནང་ལས་ནི་ནང་ལུ་ཡིག་ཚང་ནང་ལུ་ཉུང་ཤོས་ར་མི་30 40་དེ་ཅིག་ཡོད་ཟེར་ཞུ་ནི་ལགས། གནས་ཚུལ་ལུ་ནི་ད་ང་བཅས་ར་ད་རིམ་བཞིན་དུ་གི་ཏོ་ལོབ་ཏེ་ཐོན་ནི་ནང་ཡང་ཏེ་ལཱ་ཁག་བཏང་ནི་བཟུམ་ཅིག་འདུག་ཟེར། ད་ང་བཅས་ར་ནཱ་སར་བིསི་དང་ད་ང་ནཱ་པཱརཊསི་ནི་ནང་ལས་ཚོང་འབྲེལ་འཐབ་མི་འདི་གིས་སྦེ་ད་ལྟོ་གི་འཛིན་སྐྱོང་གི་ཏེ་མ་དངུལ་ལས་ལང་མི་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཡུན་རིངམོ་སྦེ་ར་ཡར་སོང་སྟེ་ནཱ་ལས་ཕར་ང་བཅས་ལས་བྱེདཔ་ཟེར་ནི་མེད་ག་ཟེར་ནི་མེད་ཏེ་ད་ཨ་ནི་ཚུ་ཡང་ཏེ་ད་ཏོ་ལོབ་འདི་ཚུ་མེད་པར་སྦེ་བཏང་དགོ་པའི་དུས་ཚོད་ཐོན་ནི་མས་ཟེར་ཞུ་ནི་ལགས། Till now we survived because of our savings. Though we have huge ད་ལྟོ་ཚུན་ཚོད་ང་བཅས་ར་གིས་མ་དངུལ་གསོག་འཇོག་འབད་དེ་ཡོད་མི་ལུ་བརྟེན་ཏེ་ཚུད་ཅི། ཏེ་ཁང་གླ་བཏབ་ནི་དང་དངུལ་ཕོགས་སྤྲོད་ནི་ནང་འགྲོ་སོང་སྦོམ་འགྱོ་སྟེ་ཡོད་རུང་འདི་ཚུ་ག་ར་མ་དངུལ་གསོག་འཇོག་ནང་ལས་བཏང་སྟེ་ཡོད། གཞུང་གིས་སྣུམ་འཁོར་ནང་འདྲེན་འདི་བཀག་དམ་འབད་དེ་ར་བཞག་པ་ཅིན་ལཱ་འབད་མི་དག་པ་ཅིག་བཏོན་བཏང་དགོ་ནི་མས། We have to slash some of our staff or lay off our staff. སྣུམ་འཁོར་ཚོང་འབྲེལ་འཐབ་མི་ཚུ་གཞུང་གིས་འབྲེལ་ཐག་བཅད་ནི་ལུ་སྒུག་པའི་སྒང་ཨིན་མི་དང་བསྟུན་ཁོང་ལ་ལུ་ཅིག་གིས་སྣུམ་འཁོར་ནང་འདྲེན་འདི་བཀག་དམ་འབད་དེ་ར་བཞག་ནི་ཨིན་པ་ཅིན་ཁོང་གི་ཚོང་ལཱ་ཉམས་མ་བཅུག་ནིའི་དོན་ལས་དུམ་གྲ་ཅིག་ཡངས་ཆག་བཏང་ཚུགས་པ་ཅིན་བསམ་འཆར་བཀོདཔ་ཨིན་མས། གཞུང་གི་ཁ་ཐུག་ལས་ཏེ་ག་རི་ད་བལྟ་སྟེ་གི་སྦེ་ནི་ནང་ལུ་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་ཏེ་ད་མི་སེར་ལུ་མཁོ་བ་ཡོད་མི་གི་ཏེ་ག་རི་ཏེ་ད་ང་བཅས་ར་ཆུང་བ་འདི་ཚུ་མས་ནི་ཚུ་ལུ་ཏེ་བཏང་ནི་ཡོདཔ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར་ཞུ་ནི་ལགས། Earlier, we used to, because there was no restriction, we could. ཧེ་མ་འབད་བ་ཅིན་ལམ་ལུགས་འདི་མེདཔ་ལས་སྣུམ་འཁོར་ག་དེ་ཅིག་ར་དགོ་རུང་ནང་འདྲེན་འཐབ་ཚུགས། ཏེ་ནང་འདྲེན་བཀག་དམ་འབད་བའི་ཤུལ་ང་བཅས་རའི་ཟད་འགྲོ་བདའ་མ་ཟུན་པར་ལཱ་ཁག་བཏང་དོ། གཞུང་ལུ་ཡང་མ་དངུལ་གྱི་སྟབས་མ་བདེཝ་ཡོད་དེ་འབད་རུང་ང་བཅས་ལུ་ཟླཝ་རེ་ནང་ཉུང་ཤོས་སྣུམ་འཁོར་30་དེ་རེ་ནང་འདྲེན་འཐབ་ཆོགཔ་སྦེ་བཟོ་བ་ཅིན་ཡང་ཅིན་དངུལ་ཀྲམ་འབུམ་12ལས་15ཚུན་གྱི་བར་ན་འབད་མི་སྣུམ་འཁོར་ཚུ་ནང་འདྲེན་འཐབ་ཆོགཔ་སྦེ་བཟོ་བ་ཅིན་ང་བཅས་ཡང་འཇམ་ཏོང་ཏོ་སྦེ་ཚོང་ལཱ་འབད་ཚུགས་ནི་མས། 10 lakhs and below la. At least 30 units a month la. If they allow us to import that, then easily we can sustain la, ma'am. འབྲུག་རྒྱལ་ཁབ་ཀྱིས་སྤྱི་ལོ་2021ལུ་སྣུམ་འཁོར་སྟོང་ཕྲག་8དེ་ཅིག་ནང་འདྲེན་འབད་ནུག། ཏེ་རྒྱལ་ཁབ་ནང་ཕྱི་དངུལ་གསོག་འཇོག་ཉུང་སུ་འགྱོ་མི་གི་རྒྱུ་རྐྱེན་གཙོ་བོ་ཅིག་སྣུམ་འཁོར་ནང་འདྲེན་འདི་ཨིན་མས། ན་ཧིང་སྤྱི་ཟླ་8པའི་ནང་སྣུམ་འཁོར་ནང་འདྲེན་བཀག་དམ་འབད་བའི་སྐབས་བློན་ཆེན་བློ་གྲོས་ཚེ་རིང་གིས་སྣུམ་འཁོར་ནང་འདྲེན་བཀག་དམ་འབད་ནི་དེ་གིས་ལོ་གཅིག་ནང་དངུལ་ཀྲམ་ཐེར་འབུམ་5ལྷགཔ་ཅིག་གསོག་འཇོག་འབད་ཚུགས་ཟེར་གསུངས་ཡི། རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་ན་ཧིང་སྤྱི་ཟླ་5པའི་ནང་ཡུ་ཨེསི་ཌོ་ལར་ས་ཡ་780དེ་ཅིག་འབད་ས་ལས་དུས་ཅི་སྤྱི་ཟླ་5པའི་ནང་ཡུ་ཨེསི་ཌོ་ལར་ས་ཡ་500ལྷག་ཙམ་ཅིག་ལུ་མར་ཕབ་སོང་ཡོདཔ་ཨིན་མས། ད་ལྟོ་སྣུམ་འཁོར་ནང་འདྲེན་བཀག་དམ་གྱི་ཐད་ལུ་འབྲེལ་ཐག་མ་བཅད་དེ་འབད་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་མགྱོགས་པ་ར་ལྷན་རྒྱས་གཞུང་ཚོགས་ལུ་གྲོས་འདེབས་ཅིག་ཕུལ་ཞིནམ་ལས་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གོང་འཕེལ་དངུལ་ཁང་གིས་གཟའ་ཕུརཔ་ལས་དངུལ་ཁང་འདི་གི་ཡན་ལག་ཡིག་ཚང་ག་ར་གི་ནང་སྐྱིན་འགྲུལ་ཚུ་ལོག་བཏབ་བཏབ་ས་ར་ཡོད་མི་ཚུ་གི་དོན་ལས་སྐྱིན་འགྲུལ་བཀག་ཆ་འབད་དེ་ཡོད་མི་ཚུ་ཡངས་ཆག་བཏང་ཡོདཔ་ཨིན། ཏེ་དེ་ཡང་དངུལ་ཁང་དང་འཁྲིལ་བ་ཅིན་སྐྱིན་འགྲུལ་ཆ་འཇོག་གི་ལམ་ལུགས་ལེགས་ཤོམ་བཟོ་མི་དང་ཁེ་ཚེ་གི་ལྟ་ཞིབ་ཚུ་རྒྱ་སྐྱེད་འབད་བའི་གི་ཤུལ་ལུ་ཨིནམ་སྦེ་བཤད་ཅི། ད་རེས་དངུལ་ཁང་གིས་བཀོད་མི་ནང་ཤུལ་ལས་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་གནད་དོན་ཚུ་མར་ཕབ་འབད་ནི་གི་དོན་ལུ་ཚད་འཛིན་གྱི་ལམ་ལུགས་ཚུ་ཡང་འགོ་བཙུགས་ཡོདཔ་ཨིན་མས། ཏེ་ཨིན་རུང་སྐྱིན་འགྲུལ་ལེན་མི་གསརཔ་ཚུ་གི་དོན་ལུ་ཡན་ལག་ཡིག་ཚང་མང་ཤོས་ཅིག་ནང་ལས་ར་སྐྱིན་འགྲུལ་ཐོབ་མི་ཚུགས་ནི་ཨིན་མས། ཏེ་དངུལ་ཁང་འདི་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་ཡར་སེང་འགྱོ་བའི་གི་ཤུལ་ན་ཧིང་སྤྱི་ཟླ་5པའི་གི་ནང་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་འདི་ནང་ལས་སྐྱིན་འགྲུལ་བྱིན་ནི་ཚུ་བཀག་ཆ་འབད་དེ་ཡོདཔ་ཨིན། བློན་ཆེན་བློ་གྲོས་ཚེ་རིང་གིས་ཧེ་མའི་གཟའ་སྤེནམ་གི་ཚེ་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་དྲི་བ་བཀོད་མི་ལུ་དངོས་མཐོང་སྦེ་ལན་གསུངས་མི་ནང་རྒྱ་གར་གཞུང་གིས་འབྲུག་ལུ་བཱསི་མ་ཏི་མེན་པའི་ཆུམ་གྱི་རིགས་ཚུ་ཕྱིར་ཚོང་འཐབ་མི་འདི་འཕྲོ་མཐུད་ནི་གི་དོན་ལས་གནང་བ་བྱིན་ཏེ་ཡོད་ཟེར་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་གིས་ང་བཅས་རྒྱང་བསྒྲགས་ལུ་རྒྱ་གར་གྱི་འགོ་དཔོན་ཚུ་ལུ་ཏེ་འབྲུག་ལུ་བཱསི་མ་ཏི་མེན་པའི་ཆུམ་དང་ཏེ་གཞན་མི་ཆུམ་གྱི་རིགས་དག་པ་ཅིག་ཕྱིར་ཚོང་འཐབ་ནི་གི་དོན་ལས་ཡིག་ཐོག་དང་ངག་ཐོག་ལུ་ངོས་ལེན་ཚུ་ཐོབ་སྟེ་ཡོད་ཟེར་གསུངས་ཡི། ཏེ་དེ་ཡང་གཞུང་གིས་ཁ་ཙ་ཁ་ཉིནམ་རྒྱ་གར་གཞུང་ལུ་འབྲུག་གི་དོན་ལུ་ཆུམ་ཕྱིར་ཚོང་བཀག་དམ་དེ་ཆ་མེད་གཏང་དགོ་པའི་ཞུ་བ་ཕུལ་མི་དང་བསྟུན་ཏེ་ཨིན་མས། ཏེ་རྒྱ་གར་གྱིས་ཁོང་རའི་རྒྱལ་ཁབ་ནང་ལུ་ཆུམ་གྱི་གོང་འཛེགས་མ་བཅུག་ནི་གི་དོན་ལས་སྤྱི་ཟླ་7པའི་གི་སྤྱི་ཚེས་21གི་ཚེ་བཱསི་མ་ཏི་མེན་པའི་ཆུམ་གྱི་རིགས་ཚུ་ཕྱིར་ཚོང་བཀག་དམ་འབད་དེ་ཡོདཔ་ཨིན། ཡི་གུ་ནང་འདི་ད་ལྟོ་མ་ལྷོད་དེ་འབདཝ་ད་ཏེ་ག་དེ་སྦེ་ཨིན་རུང་འབྲུག་རྒྱལ་ཁབ་ལུ་འདི་རྒྱབ་སྐྱོར་ག་དེ་དྲག་དྲག་ཕུལ་འོང་ཟེར་ཨ་རྟག་བཟུམ་སྦེ་ར་ཏེ་ནང་འདྲེན་འབད་ཆོགཔ་སྦེ་ཕུལ་འོང་ཟེར་ཏེ་ང་བཅས་ཡི་གུ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་ཆུམ་མ་པ་ལས་མེད་པར་ཡར་སོང་པ་ཅིན་ཏེ་ཀེ་ཇི་ལྔ་ལྔ་དྲུག་དྲུག་བདུན་བདུན་བརྒྱད་བརྒྱད་སྦེ་ཉོ་བཞེས་གནང་ཟེར་ཞུ་ནི་སྦེ་ཨིན། ཐེངས་པ་གཅིག་གུ་ད་རེས་གོང་ཡར་འཛེགས་ཏེ་ས་ཆུམ་ཕད་ཙི་10་11་སྦེ་ཚར་གཅིག་ཏེ་བཞེས་ཏེ་གི་སྦེ་ཉོ་སྦེ་བཞག་པ་ཅིན་རྒུད་ཤོས་ར་ཆོས་ར་འབད་འོང་ཟེར་ཞུ་ནི་སྦེ་ཨིན། ང་བཅས་ནང་ལུ་ཆུམ་རྒྱ་གར་གཞུང་ལས་ཆུམ་མ་ཐོབ་པར་ལུས་ར་མི་ལུས་ཟེར་ཞུ་ནི་སྦེ་ཨིན་ལགས། ཨ་རྟག་བཟུམ་སྦེ་ར་ང་བཅས་ཀྱིས་ཕུལ་འོང་ཟེར་ཞུ་ནི་སྦེ་ཨིན། འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་འདི་གིས་རྒྱལ་ཁབ་ནང་མཉེན་ཆས་ཀྱི་ལཱ་འབད་མི་ཚུ་ལུ་ཁོང་གིས་བཟོ་མི་མཉེན་ཆས་ཚུ་ཕར་ཚུར་བཀྲམ་ནི་ལས་བཀག་ཚུགས་ནི་ཨིན་པའི་ཁར་ཁོང་རའི་གི་ལཱ་ལུ་བརྟེན་པའི་གི་འོང་འབབ་བཟོ་ཚུགས་ནི་ཨིནམ་ལས་འདི་གིས་ཏེ་མཉེན་ཆས་ལས་སྡེ་ཚུ་ལུ་ཡུན་བརྟན་སྦེ་གནས་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ཨིན་རུང་མི་ཚུ་ལུ་ཁྲིམས་ལུགས་ཀྱི་སྐོར་ལས་གོ་བརྡ་མེད་མི་ལུ་བརྟེན་མི་ཚུ་གིས་མཉེན་ཆས་བཟོ་མི་ལས་གནང་བ་མེད་པར་སྤྲོ་སྟོན་གྱི་ལས་རིམ་དང་ཀ་རོ་ཀི་དེ་ལས་རེ་ཌི་ཡོ་རྒྱང་བསྒྲགས་ལས་སྡེ་ཚུ་ནང་ལས་ཕར་ལག་ལེན་འཐབ་འཐབ་ས་ར་འདུག། ཏེ་དེ་འབདཝ་ལས་མི་ཚུ་ལུ་ལམ་ལུགས་འདི་གི་སྐོར་ལས་ཏེ་གོ་བརྡ་སྤེལ་ནི་དང་དེ་བཟུམ་སྦེ་མཉེན་ཆས་བཟོ་མི་ཚུ་གི་དབང་ཆ་ལུ་གུས་ཞབས་བསྐྱེད་དགོཔ་སྦེ་ཡོདཔ་ཨིན་མས། མི་ཚུ་གིས་སྙན་ཆ་དང་རི་མོ་དེ་ལས་བཟོ་བཀོད་དང་རྩོམ་རིག་གི་རིགས་ཚུ་ཁོང་སྙན་ཆ་བཟོ་མི་དང་རི་མོ་དང་བཟོ་བཀོད་དེ་ལས་རྩོམ་རིག་འབྲི་མི་ཚུ་ལས་གནང་བ་མེད་པར་འདྲ་བཤུས་རྐྱབ་དོ་ཡོདཔ་ཨིན་མས། ཨིན་རུང་འདྲ་བཤུས་དབང་ཆའི་བཅའ་ཁྲིམས་དང་འཁྲིལ་བ་ཅིན་དེ་སྦེ་འདྲ་བཤུས་རྐྱབ་མི་དེ་ཁྲིམས་འགལ་ཨིནམ་སྦེ་བཀོད་དེ་ཡོདཔ་ཨིན་མས། ཏེ་འབྲུག་གི་འདྲ་བཤུས་དབང་ཆའི་བཅའ་ཁྲིམས་2001ཅན་མའི་ནང་གློག་བརྙན་དང་སྙན་ཆ་རྩོམ་རིག་གི་ལཱ་དང་རི་མོ་དེ་བཟུམ་སྦེ་གཞན་མི་བཟོ་བཀོད་ཀྱི་བདག་དབང་ཚུ་ཁོང་བཟོ་མི་ཚུ་ལུ་ར་ཡོདཔ་ཨིན་མས། དེ་གིས་སྦེ་མི་ངོམ་ཚུ་ལུ་ཁོང་ར་གིས་བཟོ་མི་ལཱ་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན་ག་དེ་སྦེ་བཀྲམ་ནི་ཨིན་ན་དེ་བཟུམ་སྦེ་མ་དངུལ་དང་འབྲེལ་བའི་ཚོང་འབྲེལ་ག་དེ་སྦེ་འཐབ་ནི་ཨིན་ན་དབང་ཚད་ཡོདཔ་ཨིན་མས། ད་རུང་འདྲ་བཤུས་དབང་ཆ་གི་བཅའ་ཁྲིམས་དང་འཁྲིལ་བ་ཅིན་ག་དེམ་ཅིག་སྦེ་དེ་ཚུ་ཤེས་ཅི་མཐོང་ཅི་ར་དང་མ་ཤེསཔ་མ་མཐོང་པར་དེ་བཟུམ་སྦེ་ཚོང་འབྲེལ་གྱི་དོན་ལས་འདྲ་བཤུས་རྐྱབ་པ་ཅིན་དེ་ལུ་བཙོན་ཁྲིམས་ལོ་1དང་ཡང་ཅིན་ཉེས་བྱ་དངུལ་ཀྲམ་ས་ཡ་གཅིག་ཕོག་ནི་ཨིནམ་མ་ཚད་བཙོན་ཁྲིམས་དང་ཉེས་བྱ་གཉིས་ཆ་ར་ཕོག་ནི་ཨིནམ་སྦེ་བཀོད་དེ་འདུག། ཏེ་སྤྱི་ལོ་2021ལས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁྲིམས་ལུགས་དང་མ་འཁྲིལ་བར་འདྲ་བཤུས་དབང་ཆ་དང་འབྲེལ་བའི་རྩོད་གཞི་ཁག་ལྔ་ཐོ་བཀོད་འབད་ནུག། ཨིན་རུང་སྙན་ཆ་བཟོ་མི་ཚུ་གིས་སླབ་མིའི་ནང་རྒྱལ་ཁབ་ནང་མི་མང་ཤོས་ཅིག་གིས་ར་སྙན་ཆ་འདྲ་བཤུས་རྐྱབ་ནི་དང་ཕར་ཚུར་བཀྲམ་ནི་འདི་ཁྲིམས་འགལ་ཨིནམ་སྦེ་མི་ཤེས་པས་ཟེར་ཨིན་མས། ད་རུང་སྙན་ཆ་བཟོ་མི་ཚུ་གིས་ད་རེས་ནངས་པ་སྙན་ཆ་ཚུ་ཡོངས་འབྲེལ་དང་རྒྱང་མཐོང་ནང་ལུ་དར་ཁྱབ་སོང་སྟེ་ཡོད་མི་ཞབས་ཁྲའི་ལས་རིམ་དང་ཀ་ར་ཨོ་ཀེ་དེ་ལས་རེ་ཌིའོ་ལས་སྡེ་ཚུ་ནང་ལས་ཕར་གནང་བ་མེད་པར་ལག་ལེན་འཐབ་མི་འདི་ཚ་གྱང་ཡོདཔ་སྦེ་བཤད་ཅི། ཞབས་ཁྲ་འཐེན་ནི་གི་དོན་ལུ་ནཱ་ལས་ཕར་ཊེཀ་འདི་ང་བཅས་སྙན་ཆ་འདི་ལག་ལེན་འཐབ་ས་མཐོང་ཅི་ཟེར། ཏེ་ཨ་ནི་འདི་གཞན་འདི་རྒྱལ་ཁབ་གཞན་མི་ནང་འབད་བ་ཅིན་སྙན་ཆ་འདི་ལག་ལེན་འཐབ་མི་དང་ཏེ་ཏི་རུ་སྤྲོད་ཨ་ནི་སྦེ་ཨིན་མས། ཏེ་ང་བཅས་ནཱ་འདི་བཟུམ་ཅིག་སྦེ་སྡོད་མ་ཚུགས་ཏེ་འབད་ས་ཅིག་རུང་ཞབས་ཁྲ་སྙན་ཆ་བཟོ་མི་འདི་དེ་ལས་ཞབས་ཁྲ་གི་སྦྱིན་བདག་འདི་ལུ་གནང་བ་ཅིག་ལེན་ཚུགས་པ་ཅིན་དེ་བཟུམ་མཐོང་ཚུགས། ཨིན་དེ་འབད་ས་ཅིག་རུང་གནང་བ་དེ་སྦེ་ལེན་ནི་འབད་བ་ཅིན་ཏེ་ཞབས་ཁྲ་འདི་ཚུ་ཁོང་གིས་ག་དགའཝ་འབད་ནི་དེ་ལག་ལེན་འཐབ་ཚུགས་མཐོང་ཚུགས། འདྲ་བཤུས་དབང་ཆ་ཟེར་ད་མ་པ་ཀོ་པི་རའིཊ་གི་ཐད་ཁར་ལུ་འབད་དེ་འབད་བ་ཅིན་མ་ཤེས་མི་བཟོ་རུང་མ་ཤེས་མི་འདི་གཅིག་ཁ་ཐུག་བཞག་སྨོ་ལགས། ཤེས་མི་ཡོད་པ་ལགས། ཏེ་ཨ་ནི་ཤེས་མི་འདི་ཚུ་གིས་ད་ཤེསཔ་ད་ལུ་ཁོང་གིས་ཤེས་མི་གི་ཡོན་ཏན་འདི་ཕར་སྤེལ་ནི་མེན་པར་ལ་ལུ་ཅིག་གིས་ཁོང་ར་ལུ་ད་ཁོང་ར་ལུ་ཕན་ཐོགས་སྦེ་སྨོ་ལགས། ང་བཅས་ཀྱིས་ད་ང་གིས་སླབ་སྟེ་འབད་བ་ཅིན་ཚུལ་མིན་གྱི་ཐད་ཁར་ལས་སྦེ་ཨ་ནི་ལས་སྦེ་ཏེ་ཁོང་ར་གི་འདི་ཀོ་པི་རའིཊ་ལོ་འདི་གཞན་མི་གིས་མི་ཤེས་པས་ཟེར་མནོ་སྦེ་ཁོང་ར་གིས་འདི་བཟུམ་འབད་མི་གི་ལེ་ཤ། ང་བཅས་ཨམ་ཅིག་དཀའཝ་སྤྱད་དེ་འདི་ནང་ལུ་དུས་ཚོད་བཏོན་ཏེ་གིས་སྦེ་ལཱ་འབད་འབདཝ་གི་ང་བཅས་ར་གི་ཤུགས་རྐྱབ་ཅི་མས་པ་ལགས། ཏེ་ཨ་ནི་ནང་ལུ་མི་ཚུ་གིས་འཇམ་ཏོང་ཏོ་སྦེ་འདྲ་བཤུས་རྐྱབ་སྟེ་གིས་འབདཝ་ད་འདི་ཨ་ཙི་ཅིག་སེམས་མི་དགའ་ཡི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ནཱ་རྒྱལ་ཁབ་ལུ་ཡང་ང་བཅས་ར་གི་Intellectual Property Officers ཚུ་གིས་ཏེ་ནི་ནུབ་མེད་པ་ལགས། ཏེ་awareness program འདི་ལགས། ཏེ་ལྟ་བུ་ར་མ་འདྲཝ་མ་འདྲཝ་སྦེ་ལགས་ང་བཅས་ལུ་ན་གཞོན་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འདི་སྤེལ་སྤེལ་ས་ར་འབད་དགོཔ་འདི་གལ་ཆེ་ཟེར་མནོཝ་མས་ལགས་ང་གིས་འདི། ཏེ་འདྲ་བཤུས་དབང་ཆ་གི་ཁྲིམས་ལུགས་ལས་འགལ་མི་དེ་གིས་གསར་སྐྲུན་འབད་མི་ལས་སྡེ་ཚུ་ཡར་དྲག་བཏང་ནི་ནང་ཐོ་ཕོག་དོ་ཡོདཔ་ཨིན་མས། Songs being used without the permission of the song owners. གློག་བརྙན་ཚུ་ཁྲིམས་ལུགས་དང་མ་འཁྲིལ་བར་མི་སྡེའི་བརྡ་བརྒྱུད་ཊེ་ལི་གརམ་དང་ཝི་ཅེཊ་ཚུ་ནང་ལས་བཀྲམ་མས། དེ་ལས་གློག་བརྙན་ཚུ་སྒེར་གྱི་བརྒྱུད་ལམ་ཚུ་ནང་ལས་ཕར་ཕབ་ལེན་འབད་མི་དང་བཙུགས་མི་ཐོནམ་མས། དེ་ཚུ་འདྲ་བཤུས་དབང་ཆ་གི་ཁྲིམས་ལུགས་ལས་འགལཝ་ཨིན། ད་རུང་དེ་བཟུམ་གྱི་འདྲ་བཤུས་རྐྱབ་མི་དེ་གིས་གསར་སྐྲུན་ལས་སྡེ་ཚུ་ཡར་དྲག་བཏང་ནི་ནང་ཐོ་ཕོགཔ་མས། དེ་བཟུམ་སྦེ་ཁོང་རིག་རྩལ་གསརཔ་བཏོན་ཏེ་ལཱ་འབད་མི་ཚུ་ལཱ་ཧེང་སྐལ་འབད་ནི་ནང་བློ་སྟོབས་ཉམསམ་མས། So ultimately it hinders and destroys the progressive growth of the creative industry in the country ལགས། དེ་ལས་མུ་བིས་འདུག་སྨོ་ལགས། ཨ་ནཱ་ལུ་ག་གིས་ཨ་ནི་ཞབས་ཁྲ་འདི་ཡུཛ་འབདཝ་ཅིག་འདི་དང་བསྟུན་བསྟུནམ་གྱི་འཐུས་ཅིག་ཐོབ་པས་ལགས། འཐུས་ཐོབ་དགོཔ་མས་ལགས། ཁྲིམས་ལུགས་དང་བསྟུན་ཏེ་འབད་བ་ཅིན། ཨ་ནི་ཐོབ་ད་ལུ་དེ་ལས་རོགས་བརྩམ་མི་འདི་ཧེང་སྐལ་སེམས་དགའ། དེ་ལས་ལྷགཔ་སྦེ་ད་རུང་ཝའི་ཨ་ནི་མི་གིས་གནམ་མེད་ས་མེད་དགའ་ཡི། ད་དེ་ལས་དྲགཔ་ཅིག་བཟོ་དགོ་ཟེར་སླབ། ཁོང་ལུ་ད་ཨ་ནི་མོ་ཊི་ཝེ་ཤཱན་ཅིག་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་མཇུག་མཐའ་མཇུག་ལུ་ག་ར་ལུ་ཕན་ཐོགས་ཟེར་མནོཝ་མས་ལགས། ཏེ་འབྲུག་རྒྱང་བསྒྲགས་ཀྱི་ཞབས་ཁྲའི་སྤྲོ་སྟོན་གྱི་ལས་རིམ་འགོ་འདྲེན་འཐབ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གིས་སླབ་མིའི་ནང་རྒྱལ་ཁབ་ནང་འདྲ་བཤུས་དབང་ཆ་གི་ལམ་ལུགས་འདི་དེ་ཅིག་ར་སྒྲིང་སྒྲིང་མིན་འདུག་ཟེར་ཨིན་མས། ཨིན་རུང་ཁོང་གི་ཧོངས་ལས་སྙན་ཆ་ཚུ་ལག་ལེན་མ་འཐབ་པའི་ཧེ་མ་སྙན་ཆའི་ཇོ་བདག་ངོ་མ་འདི་འཚོལ་ཏེ་དེ་དང་གཅིག་ཁར་འབྲེལ་བ་འཐབ་སྟེ་གནང་བ་ལེན་ནི་གི་དཔའ་བཅམ་འདུག་ཟེར་བཤད་ཅི། དེ་དང་གཅིག་ཁར་མི་ལ་ལུ་ཅིག་གིས་སྙན་ཆ་ཚུ་ཁྲོམ་ཁ་ལས་འཇམ་ཏོང་ཏོ་སྦེ་ཐོབ་ཚུགས་པས་ཟེར་ཨིན་མས། ཏེ་བློ་རིག་རྒྱུ་དངོས་ལས་ཁུངས་དང་འཁྲིལཝ་ད་འདྲ་བཤུས་དབང་ཆའི་ཁྲིམས་ལུགས་ལག་ལེན་འཐབ་ནི་གི་འགན་ཁུར་འདི་ཇོ་བདག་ཚུ་ལུ་ཕོག་ཟེར་ཨིན་མས། འདི་ལགས། ད་རང་གིས་གལ་སྲིད་ག་དེམ་ཅིག་སྦེ་རང་གི་ལག་ཤེས་འདི་ཀོ་པི་རའིཊ་ཝརཀ་འདི་ཨར་ཀིན་ཤོར་སོང་པ་ཅིན་རོགས་ཀྱིས་གནང་བ་མེད་པར་ལག་ལེན་འཐབ་པ་ཅིན་ཏེ་འགན་ཁུར་འདི་ཧྲིལ་བུམ་སྦེ་ག་ལུ་ཕོག་དགོ་ཟེར་བ་ཅིན་ ད་བརྩམ་པ་པོ་ཇོ་བདག་འདི་ལུ་ར་ཕོག་ཟེར་ཞུ་ནི་སྦེ་ལགས། ད་ཇོ་བདག་འདི་གིས་འགོ་འདྲེན་ཐོག་དེ་ལས་ཨ་ནི་ཨརཝ་རྐུ་མི་འདི་ཚུ་ཡང་ལགས། གནང་བ་མེད་པར་ལག་ལེན་འཐབ་མི་འདི་ཚུ་འཚོལ་ཞིནམ་ལས་ཏེ་ཁོང་གིས་ཏེ་ང་བཅས་ར་ཁྲིམས་ལུགས་ཚུ་བཅའ་ཁྲིམས་འདི་ལག་ལེན་འཐབ་སྟེ་གིས་ཏེ་ཁྲིམས་ལུགས་ཚུ་ལག་ལེན་འཐབ་སྟེ་གིས་ཏེ་ཁྲིམས་ཁང་ནང་བསྐྱལ་ནི་ཨིན་རུང་ཏེ་ག་ར་ཏེ་དབང་ཚད་འགན་ཁུར་འདི་ཏེ་བརྩམ་པ་པོ་དང་ཇོ་བདག་འདི་གིས་འབག་དགོ་པས་ཟེར་ཞུ་ནི་སྦེ་ལགས། ཏེ་སྤྱི་ལོ་2012ལས་ད་ལྟོ་ཚུན་གསར་སྐྲུན་འབད་འབདཝ་གི་ལཱ་200ལྷགཔ་ཅིག་གློག་རིག་རྒྱུ་དངོས་ལས་ཁུངས་ཀྱི་འདྲ་བཤུས་དབང་ཆ་སྡེ་ཚན་ནང་ལུ་ཐོ་བཀོད་འབད་ནུག། དེ་དང་གཅིག་ཁར་མཉེན་ཆས་བཟོ་མི་དང་སྒྱུ་རྩལ་མཁནམ་དེ་ལས་མི་མང་ལུ་འདྲ་བཤུས་དབང་ཆ་དང་འབྲེལ་བའི་གོ་བརྡའི་ལས་རིམ་ཚུ་ཧེང་སྐལ་ར་འབད་ནི་ཨིན་མས། མཉེན་ཆས་བཟོ་མི་ནང་ལཱ་འབད་མི་ཚུ་ལུ་འདྲ་བཤུས་དབང་ཆ་དང་འབྲེལ་བའི་སྟབས་མ་བདེཝ་ཐོན་ཏེ་འབད་རུང་ཁོང་གིས་མཉེན་ཆས་ཚུ་འདྲ་བཤུས་རྐྱབ་ནི་ལས་ཉེན་སྲུང་ཡོདཔ་སྦེ་བཞག་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་མི་ཚུ་ལུ་གོ་བརྡ་ལེགས་ཤོམ་སྦེ་སྤྲོད་མི་དང་ཁྲིམས་ལུགས་བསྟར་སྤྱོད་འབད་མི་དེ་གིས་རྒྱལ་ཁབ་ནང་མཉེན་ཆས་དང་འབྲེལ་བའི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འཕྲུལ་རིག་གོང་འཕེལ་འགྱོ་དོ་ཡོད་མི་དང་བསྟུན་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་བཅོས་མའི་རིག་པ་དེ་གིས་མི་ཚུ་སྡོད་ཐངས་དང་ལཱ་འབད་ཐངས་ཚུ་བསྒྱུར་བཅོས་འབད་ཚུགས་པའི་གི་འཕྲུལ་རིག་ཅིག་ཨིན་མས། ཏེ་ཨིན་རུང་འཕྲུལ་རིག་དེ་གིས་གནོད་པ་ཡང་ཡོདཔ་ལས་མི་ཚུ་གིས་ཚ་གྱང་དང་གོ་སྐབས་གཉིས་ཆ་ར་གི་སྐོར་ལས་ཧ་གོ་དགོཔ་དེ་ཁག་ཆེཝ་སྦེ་ཡོདཔ་ཨིན་མས། ད་རེས་ཀྱི་བདུན་ཕྲག་ནང་བྷུ་ཊཱན་ཨི་ཀོ་ཟེར་མི་འབྲུག་གི་རྩོམ་རིག་དུས་སྟོན་ནང་ལུ་རང་ལུགས་ཀྱི་ལམ་སྲོལ་དང་འཕྲུལ་རིག་གོང་འཕེལ་དེ་འདྲ་མཉམ་བཞག་དགོ་པའི་གི་སྐོར་ལས་གྲོས་བསྡུར་འབད་ནུག། ཨོསི་ཊེ་ལི་ཡ་གི་ནིའུ་སའུཐ་ཝེལསི་གཙུག་ལག་སློབ་སྡེ་ནང་ལས་བཅོས་མ་རིག་པའི་ཚན་རིག་གཙོ་འཛིན་མཁས་དབང་ཊོ་བི་ཝཱལཤ་གིས་སླབ་མིའི་ནང་བཅོས་མའི་རིག་པ་འདི་མི་ཚེའི་གནས་སྟངས་ཡར་དྲག་བཏང་ནི་ནང་ལག་ལེན་འཐབ་བཏུབ་པའི་ཡིད་ཆེས་བསྐྱེད་དོ་ཡོདཔ་མ་ཚད་གོ་བརྡ་ཡང་སྤེལ་དོ་ཡོདཔ་ཨིན་མས། དོ་རུང་ཁོ་གིས་སླབ་མིའི་ནང་བཅོས་མ་རིག་པའི་འཕྲུལ་རིག་འདི་གིས་སྦེ་འབྲུག་ལུ་ཤེས་རིག་དང་གསོ་བའི་ཞབས་ཏོག་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། ཏེ་མཁས་དབང་འདི་གིས་སླབ་མིའི་ནང་ཤེས་རིག་ནང་ལུ་ཅེཊ་ཇི་པི་ཊི་འདི་གིས་ལཱ་ལེ་ཤ་ཅིག་འབད་དེ་སློབ་སྟོན་འབདཝ་མས་ཟེར་ཨིན་མས། དེ་བཟུམ་སྦེ་ཧེ་མའི་ཐིམ་ཕུག་བརྡ་དོན་འཕྲུལ་རིག་གླིང་གའི་བཀོད་ཁྱབ་གཙོ་འཛིན་འགོ་དཔོན་མཁས་དབང་ཚེ་རིང་སྲིད་རྒྱལ་རྡོ་རྗེ་གིས་སླབ་མིའི་ནང་བཅོས་མའི་རིག་པ་འདི་གིས་འབྲུག་རྒྱལ་ཁབ་བཟུམ་ལུ་གོ་སྐབས་ཡོདཔ་སྦེ་བཤད་ཅི། འཕྲུལ་རིག་ལུ་བརྟེན་ཏེ་འགྱུར་བ་སྦོམ་སྦེ་འཛམ་གླིང་རྒྱལ་ཁབ་ག་ཏེ་ཡང་གནས་སྦེ་འགྱོཝ་ད་ལུ་ད་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་ད་རྒྱབ་ཁ་ལུ་ད་འདི་ལུས་པ་གིས་མི་བཏུབ་པས། ཏེ་ཨ་ནི་འབདཝ་ད་ལུ་ད་འཕྲུལ་རིག་འདི་ཏེ་ང་བཅས་ཀྱིས་གཡོག་བཀོལ་ནི་དང་ཏེ་འཕྲུལ་རིག་དང་བརྟེན་པའི་གི་རིག་རྩལ་འདི་ཚུ་ཡར་རྒྱས་གོང་འཕེལ་བཏང་། དེ་ལས་འཕྲུལ་རིག་འདི་ང་བཅས་ར་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། དོ་རུང་ཁོ་གིས་སླབ་མིའི་ནང་འཕྲུལ་རིག་འདི་ལུ་བརྟེན་པའི་ཚ་གྱང་ཡོད་དེ་འབད་རུང་རྒྱལ་ཁབ་ནང་ལམ་ལུགས་སྲོལ་དང་འཕྲུལ་རིག་ཚུ་གི་བར་ན་འདྲ་མཉམ་བཟོ་དགོ་པའི་དུས་ཚོད་ཅིག་ཨིན་ཟེར་བཤད་ཅི། རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་དོན་ལུ་འདི་ལུ་གཙོ་བོ་བཏོན་སྦེ་འབདཝ་ད་ལུ་ད་ཅི་ང་བཅས་ར་མནོ་བསམ་བཏང་དགོཔ་འདི་ག་ཅི་ཨིན་སྨོ་ཟེར་བ་ཅིན་ད་ང་བཅས་འཕྲུལ་རིག་གོང་འཕེལ་འདི་ཡར་རྒྱས་འཕྲུལ་རིག་གོང་འཕེལ་ལུ་བརྟེན་ཏེ་ཡར་རྒྱས་འགྱོཝ་ད་ལུ་ད་ང་བཅས་ར་སྔར་སྲོལ་ལམ་ལུགས་དེ་ལས་ང་བཅས་ར་གི་ལམ་སྲོལ་ཁྱད་ཆོས་མ་འདྲཝ་ལེ་ཤ་ཡོད་མི་འདི་ཚུ་ཏེ་འདི་ཉམས་མ་བཅུག་པར་སྦེ་ཏེ་འདི་གཉིས་གཅིག་ཁར་སྦེ་ཏེ་ཡར་རྒྱས་གོང་འཕེལ་འགྱོ་ནི་འདི་ཏེ་གནམ་མེད་ས་མེད་ཁག་ཆེ་བས། ཏེ་གྲོས་བསྡུར་ལས་རིམ་གྱི་སྐབས་ལུ་འཕྲུལ་རིག་འདི་ལུ་བརྟེན་ཏེ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་གྲ་སྒྲིག་འབད་དགོཔ་ཁག་ཆེ་བའི་སྐོར་ལས་ལོ་རྒྱུས་ཚུ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་དང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ད་ལས་ཕར་ནདཔ་ཚུ་སྨན་བཅོས་འབད་བའི་སྐབས་སྲོག་རླུང་ཨོག་སི་ཇེན་གྱི་དོན་ལས་སྒེར་སྡེ་ཚུ་ལུ་རེ་མི་དགོ་ནི་མས། ཏེ་དེ་ཡང་སྨན་ཁང་འདི་གཉིས་ནང་ལུ་སྲོག་རླུང་ཨོག་སི་ཇེན་བཏོན་ནི་གི་འཕྲུལ་ཁང་ཚུ་བཙུགས་ཡོད་ནི་དེ་གིས་ཨིནམ་ད་ཏེ་འཕྲུལ་ཁང་ཚུ་ཡང་གསོ་བའི་ལྷན་ཁག་གིས་གཟའ་ཕུརཔ་ལུ་སྒོ་འབྱེད་འབད་ཡོདཔ་ཨིན་མས། ཏེ་དེ་གིས་ད་ལས་ཕར་སྨན་ཁང་འདི་ཚུ་ནང་ལུ་སྲོག་རླུང་ཨོག་སི་ཇེན་ཚུ་མ་ཆད་པར་བཀྲམ་ཚུགས་ནི་ཨིན་མས། འཕྲུལ་ཁང་གཉིས་ཀྱིས་ཉིནམ་རེ་ནང་སྲོག་རླུང་འཇའ་གཟི་100རེ་བཟོ་སྟེ་བཀང་ཚུགས་ནི་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ལས་གནས་འདི་དང་འཁྲིལཝ་ད་ད་ལྟོ་ཚུན་ཚོད་སྨན་ཁང་འདི་གིས་ལོ་རེ་ནང་སྲོག་རླུང་འཇའ་གཟི་ཚུ་བཀང་ནིའི་དོན་ལས་དངུལ་ཀྲམ་ས་ཡ་19དེ་རེ་འགྲོ་སོང་བཏང་དོ་ཡོདཔ་ཨིནམ་ད་ད་ལས་ཕར་དེ་སྦེ་བཏང་དགོཔ་མི་ཐོན་ནི་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལཝ་ད་སྨན་ཁང་ཚུ་ནང་ལས་ཕར་དེ་བཟུམ་མའི་འཕྲུལ་ཁང་དགོཔ་ཁག་ཆེཝ་ཨིནམ་རྒྱལ་ཁབ་ནང་ནད་ཡམས་ཀོ་བིཌ་19ཐོན་པའི་སྐབས་ཧ་གོ་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མིའི་ནང་འགྲོ་འགྲུལ་བཀག་དམ་དང་གནམ་བྱཱར་ལམ་བསུབ་ནི་དང་ཆད་ནི་ལ་སོགས་པའི་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་སྲོག་རླུང་གི་འཇའ་གཟི་ཚུ་བཀྲམ་ནི་འདི་ལཱ་ཁག་ཅིག་སྦེ་ཐོན་དོ་ཟེར་ཨིན་མས། This will be sufficiency for the oxygen, not only for pandemic. ནད་ཡམས་ཀྱིས་མ་དོ་བར་སྤྱིར་བཏང་སྨན་བཅོས་ག་ར་གི་དོན་ལུ་སྲོག་རླུང་མ་ལང་ལངམ་སྦེ་ཐོབ་ཚུགས། ཏེ་མོང་སྒར་ལས་ཐིམ་ཕུག་ཚུན་ཚོད་སྲོག་རླུང་གི་འཇའ་གཟི་ཚུ་བསྐྱལ་ནི་གི་ནང་ལུ་ཉིནམ་གཉིས་འགོར་དོ་ཡོདཔ་ལས་ལཱ་ཁག་བཏང་དོ་ཡོདཔ་སྦེ་ཧ་གོ་ཡི། ད་ལས་ཕར་སྟབས་མ་བདེཝ་འདི་ཚུ་ག་ར་སེལ་ཚུགས། ཏེ་སྨན་ཁང་ཚུ་ནང་སྲོག་རླུང་ལངམ་སྦེ་འོང་ནི་མ་ཚད་རྫོང་ཁག་གི་སྨན་ཁང་གཞན་མི་ཚུ་ལུ་ཡང་ཆ་རོགས་འབད་ཚུགས། Will be able to supply to other district hospitals also. འཕྲུལ་ཁང་ཚུ་ཡང་ཉུང་ཤོས་ལོ་10དེ་ཅིག་གི་རིང་ལཱ་འབད་བཏུབ་ཟེར་ཨིན་མས། ཏེ་འཕྲུལ་ཁང་ཚུ་ཡང་ཡུ་ཨེསི་ཌོ་ལར་འབུམ་བདུན་ལྷགཔ་ཅིག་འགྲོ་སོང་བཏང་སྟེ་བྱིན་ཡོདཔ་ད་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་58དེ་ཅིག་ཨིན་མས། གསོ་བའི་ལྷན་ཁག་གིས་འཕྲུལ་ཁང་ཚུ་རྐྱབ་ནིའི་སྐོར་ལས་ལོ་གཉིས་དེ་ཅིག་གི་ཧེ་མ་ལས་གྲོས་འཆར་བཀོད་ནུག། ད་རུང་ལྷན་ཁག་གིས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཡང་འཕྲུལ་ཁང་ཅིག་རྐྱབ་ནིའི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ཚུ་ནང་ད་ལྟོ་ཚུན་ཚོད་ཕྱི་ཁའི་རྐང་རྩེདཔ་གི་གྱངས་ཁ་མཐོ་ཤོས་ཅིག་ར་དུས་ཅི་གི་འགྲན་བསྡུར་ཚུ་ནང་ལུ་ཡོདཔ་ཨིན་མས། ཏེ་དེ་འབདཝ་ལས་དུས་ཅི་གི་རྐང་རྩེད་འགྲན་བསྡུར་འདི་དོ་འགྲན་ཅན་ཅིག་དང་སྤྲོ་བ་ཆེ་ཏོག་ཏོ་ཅིག་སྦེ་འོང་ནི་ཨིན་མས། ད་རེས་རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་ནང་ཕྱི་རྒྱལ་ཁབ་ལས་རྐང་རྩེདཔ་20ལྷགཔ་ཅིག་ཡོདཔ་ཨིན་མས། ད་རེས་ཕྱི་ཁའི་རྐང་རྩེདཔ་མཐོ་ཤོས་ར་ཐིམ་ཕུག་རེ་ཝེན་ཨེཕ་སི་དང་གནམ་ལྷ་ཨེཕ་སི་ནང་ཡོདཔ་ད་སྡེ་ཚན་གཉིས་ཆ་ར་ནང་ཕྱི་རྒྱལ་ཁབ་ཀྱི་རྐང་རྩེདཔ་ལྔ་ལྔ་འདུག། དེ་ལས་སྤ་རོ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་ནང་ལུ་ཡང་ཕྱི་ཁའི་རྐང་རྩེདཔ་བཞི་བཞི་ཡོདཔ་ད་དེ་བཟུམ་སྦེ་འབྲུག་ལྷ་ཡུལ་ནང་ལུ་གསུམ་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་ནང་ལུ་གཉིས་ཡོདཔ་ཨིན་མས། ཏེ་འབྲུག་རྐང་རྩེདཔ་ཚོགས་པ་དང་འཁྲིལཝ་ད་རྐང་རྩེད་སྡེ་ཚན་རེ་ནང་ལུ་ཕྱི་རྒྱལ་གྱི་རྐང་རྩེདཔ་མཐོ་ཤོས་ར་ལྔ་ལས་བརྒལ་བཙུགས་མི་ཆོག་དོ་ཡོདཔ་ད་རྩེད་འགྲན་གྱི་སྐབས་ལུ་ཚར་གཅིག་གུ་རྐང་རྩེདཔ་བཞི་ལས་བརྒལ་བཙུགས་མི་ཆོག་ཟེར་ཨིན་མས། ཁོང་ཕྱི་ཁའི་རྐང་རྩེདཔ་དགུ་གདོང་ཁ་དང་དྲུག་སྦུག་ནང་ལས་རྐྱབ་མི་དེ་ལས་རྐང་རྩེདཔ་ལྔ་རྒྱབ་ཁ་ལས་རྐྱབ་མི་དང་གསུམ་གོལ་ཀི་པར་ཨིན་མས། ཏེ་རྐང་རྩེདཔ་སྡེ་ཚན་ཚུ་གིས་སླབ་མི་ནང་དེ་སྦེ་ཕྱི་ཁའི་རྐང་རྩེདཔ་བཙུགས་དགོ་མི་འདི་ཡང་འབྲུག་པའི་རྐང་རྩེད་ཀྱི་གནས་ཚད་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། རྒྱལ་ཁབ་སོ་སོ་གི་པླེ་ཡརསི་ནང་འོངམ་ད་ང་བཅས་ཏི་རུ་སྦེ་ཏེ་འབག་འོངམ་རྩ་ལས་སྤུ་ལས་མེད་ལགས། ང་བཅས་ཀྱི་ཧེ་མ་ར་ང་བཅས་ནཱ་ཕུཊ་བོལ་ནང་ལུ་བཅའ་མར་གཏོགས་དགོ་པའི་དོན་དག་འདི་ར་ང་བཅས་ནཱ་གི་ང་བཅས་ར་གི་རྩེད་རིགས་འདི་ཡར་རྒྱས་གཏང་ནི་གི་དོན་དག་ཨིན་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཕྱི་ཁ་གི་མི་ནཱ་འོངམ་ད་ཁོང་ལུ་ཉམས་མྱོང་དང་ཨ་ཙི་ཅིག་མ་འདྲཝ་ང་བཅས་ནཱ་གི་ལོ་ཀཱལ་པླེ་ཡརསི་ལུ་སྦོམ་ཡོད་ནི་གི་ཏེ་ཁོང་གི་ནཱ་ཡོདཔ་ད་ལགས་དཔེ་འབད་བ་ཅིན་ཁོང་ལས་ཁོང་རྐྱབ་ནི་མེད་རུང་ཁོང་གི་བློ་དང་ནུས་ཚུ་ཁོང་གི་ཨེགསི་པི་རི་ཡེནསི་ཚུ་གོ་རྐྱངམ་ཅིག་གིས་ང་བཅས་ཀྱི་ནཱ་ལོ་ཀཱལ་པླེ་ཡརསི་ཚུ་ལུ་གནམ་མེད་ས་མེད་ཕན་ཡོན་སྦོམ་སྦེ་འདུག་ལགས། ཨ་ནི་གི་དོན་དག་ལས་ནཱ་འབག་འོངམ་ཨིན། ང་བཅས་ཕོ་རིན་པླེ་ཡརསི་འབག་འོང་མི་འདི་ཡང་ད་དེ་ཅིག་ར་པླེ་ཡར་འདི་ཚུ་ང་བཅས་ཀྱིས་ལེགས་ཤོམ་བཟོ་ནི་གི་དོན་ལུ་ལགས། ང་བཅས་ལོ་ཀཱལ་པླེ་ཡར་དང་ད་ཕོ་རིན་པླེ་ཡརསི་འདི་ཚུ་གཅིག་ཁར་སྦེ་བཞགཔ་ད་ལུ་ཁོང་ཨ་ཙི་ཅིག་རོགས་གཞན་དང་འཁྲིལཝ་ད་ཨ་ཙི་ཅིག་མེན་དེ་ལས་ཁོང་གིས་གནམ་མེད་ས་མེད་པར་ཕོར་མེནསི་ལེགས་ཤོམ་ཅིག་བྱུང་སོང་མནོ་སྦེ་ཁོང་འབག་འོང་ཡི། དེ་ལས་འདི་འབག་འོང་མི་འདི་ར་ང་བཅས་ཀྱིས་ད་ང་བཅས་ཀ་ལབ་ཡང་ཅིག་ལེགས་ཤོམ་ཅིག་བཟོ་ནི་གི་འཆར་གཞི་ཅིག་འབད་ཡི་ལགས། I came here purposely to improve ང་ནཱ་འབྲུག་ལུ་འོང་དགོ་མི་འདི་ར་འབྲུག་པའི་རྐང་རྩེདཔ་ཚུ་ཡར་དྲག་གཏང་ནི་དང་ང་ར་རྩེད་འགྲན་འབད་མི་སྡེ་ཚན་འདི་རྒྱལ་ཁ་ཐོབ་ནིའི་དོན་ལུ་ཨིན། ད་རུང་གཞན་མི་རྐང་རྩེད་སྡེ་ཚན་ཚུ་གིས་ང་ལུ་རྩེད་འགྲན་འབད་དགོ་པས་སླབ་པ་ཅིན་རྩེད་འགྲན་འབད་ནི་གི་རེ་བ་ཡོད། འདི་ཡང་ང་ར་འབྲུག་རྒྱལ་ཁབ་ལུ་དགའ་ནི་དེ་གིས་ཨིན། Yes, after BPL, if any club have interest on me, I can play for that club also, because I like Bhutan. དེ་དང་གཅིག་ཁར་རྐང་རྩེད་སྡེ་ཚན་ལ་ལུ་ཅིག་གིས་ཕྱི་ཁའི་རྐང་རྩེདཔ་ཚུ་ཁོང་རའི་ལྕོགས་གྲུབ་དང་ཉམས་མྱོང་དང་འཁྲིལ་ཏེ་ཟླཝ་རེ་ནང་འཐུས་ཡུ་ཨེསི་ཌོ་ལར་800ལས་2000གི་བར་ན་སྤྲོད་དོ་ཡོད་ཟེར་ཨིན་མས། ཏེ་ད་རེས་རྐང་རྩེད་འགྲན་བསྡུར་གྱི་གནས་རིམ་དང་པའི་ནང་ལུ་སྤ་རོ་ཨེཕ་སི་དང་དེ་གི་འོག་ལས་ར་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་ཨིན་མས། དེ་ལས་ད་ལྟོ་ཚུན་ཚོད་ཀྱི་རྩེད་འགྲན་ནང་ལས་གོལ་མཐོ་ཤོས་འདི་སྤ་རོ་ཨེཕ་སི་ནང་ལུ་ཇ་པཱན་ལས་ཀ་ཛའོ་ཧོ་མ་གིས་གོལ་བརྒྱད་བཙུགས་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཕུལ་ཚར་དོ། གཅིག་ཁར་ལུ་ས་གནས་ཁ་ལས་ཕར་ལས་རིམ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བདུན་པའི་ཚེས་5་དང་6་སྤྱི་ཟླ་8་པའི་སྤྱི་ཚེས་21་ལས་22་ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023་དང་2024་ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022་དང་23་ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8་པའི་སྤྱི་ཚེས་21་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%་ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com་ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་600་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་སོ་ནམ་བྱ་སྒོ་ཚོང་ཁྲོམ་ཉེ་འདབས་ཀྱི་བ་ཟམ་གྱི་རྩ་བའི་སྣུམ་འཁོར་བཞག་སའི་ས་ཁོངས་འདི་གནས་སྐབས་ཅིག་གི་དོན་ལུ་ནང་འཁོད་ལས་ཐོན་པའི་ཤིང་འབྲས་དང་ཚོད་བསྲེ་གི་རིགས་ཚུ་བུང་ཚོང་སྦེ་ཚོང་སྒྱུར་འཐབ་སའི་ས་ཁོངས་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་ལུ་བུང་ཚོང་མ་གཏོགས་སིལ་ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་བྱ་སྒོ་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་བུང་ཚོང་པ་ཚུ་གིས་སོ་ནམ་བྱ་སྒོ་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་བཀོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com་ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322་600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11་པའི་སྤྱི་ཚེས་13་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023་དང་2024་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་29་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱེད་ག་ར་Electronic Patient Information System EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། དེ་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དུ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། དེ་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། དེ་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་པའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་རྫོང་ཁག་སྨད་འཚོང་རྒེད་འོག་ནང་ལུ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ཡོདཔ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་མི་མང་ལུ་ཞབས་ཏོག་བྱིན་མི་ཚུ་དབྱེ་ཞིབ་འབད་ནི་གི་དོན་ལས་ལམ་ལུགས་ཅིག་འགོ་བཙུགས་ཏེ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་རྫོང་ཁག་སྨད་འཚོང་རྒེད་འོག་ནང་ལུ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ཡོདཔ་ཨིན། ད་རུང་སྐྱབས་རྗེ་མཆོག་གིས་རྒེད་འོག་དེ་ནང་ལུ་རྣམ་རྒྱལ་ཁང་བཟང་གི་མཆོད་རྟེན་ཅིག་བཞེངས་ནི་གི་དོན་ལས་ས་བསླང་རྟེན་འབྲེལ་ཡང་དབུ་བཞུགས་གནང་ནུག། དེ་བཟུམ་སྦེ་སྐྱབས་རྗེ་མཆོག་གིས་ས་གནས་དེ་ཁར་ལུ་རྩིས་གནོན་ཡང་གནང་ཡོདཔ་ཨིན་མས། ཏེ་གསུང་ཆོས་ཚུ་ཡང་དགེ་སློང་ཞལ་གྲངས་25ལྷགཔ་ཅིག་གིས་གནང་ནུག། ཨའུ་མཚོ་རྣམ་གྲོལ་གླིང་དགེ་འདུན་གྲྭ་ཚང་གི་མཁན་པོ་རྟ་མགྲིན་སྲི་ཐུབ་ཀྱིས་སླབ་མིའི་ནང་དེ་ཚུ་ག་ར་དྭངས་ཤར་དབུ་སྒར་ལུ་ཆུ་རུད་ཀྱི་རྐྱེན་ངན་ནང་ཚེ་འདས་སོང་མི་ཚུ་གི་དོན་ལུ་དང་ད་ལས་ཕར་ཡོངས་ཀྱི་ཆུ་གློག་མེ་ལས་འགུལ་རྐྱབ་པའི་སྐབས་ལུ་རྐྱེན་ངན་ཚུ་བཟློག་ནི་དེ་ལས་ལྷུན་རྩེ་ལུ་འཕྲལ་འཕྲལ་ར་ས་རུད་ཆུ་རུད་ཀྱི་རྐྱེན་ངན་ཚུ་འབྱུང་དོ་ཡོདཔ་ལས་དེ་ཚུ་བཀག་ཐབས་ལུ་གནང་ཡི་ཟེར་བཤད་ཅི། ཏེ་སྐྱབས་རྗེ་མཆོག་གིས་དབུ་སྒར་གྱི་ས་གནས་ཁག་ལས་ཕར་བཙུགས་ནི་གི་དོན་ལས་ས་ཆུ་བུམ་གཏེར་11ཡང་གནང་ཡོདཔ་ཨིན་མས། དེ་ཁར་ལུ་རྒྱལ་པོའི་གཟིམ་དཔོན་ཡིག་ཚང་དང་གཞུང་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་གནང་ནུག། བསམ་རྩེ་བསྟན་འབྲུག་རྒེད་འོག་གི་གསོ་བའི་གཞི་རྟེན་སྨན་ཁང་དེ་ནང་ལུ་གསོ་བའི་ལས་རོགསཔ་ཨམ་སྲུ་ཅིག་མེད་ནི་དེ་གིས་མི་སེར་ཚུ་དང་དེ་གི་ནང་ལས་ཡང་ཨམ་སྲུ་ཆ་ཁྱབ་ལུ་གསོ་བའི་ཞབས་ཏོག་ལེན་ནི་གི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་སྨན་ཁང་དེ་ནང་ལུ་ཡོད་མི་གསོ་བའི་ལས་རོགསཔ་ཨམ་སྲུ་དེ་གནས་སོར་འགྱོ་བའི་གི་ཤུལ་ལུ་ཟླཝ་གསུམ་ལྷགཔ་ཅིག་ཡར་སོཔ་ཨིན་མས། ཏེ་དེ་འབདཝ་ལས་ཨམ་སྲུ་ལ་ལུ་ཅིག་གློ་བུར་གྱི་གནས་སྟངས་ཐོན་ཏེ་འབད་རུང་གསོ་བའི་ཞབས་ཏོག་ལེན་ནི་གི་ནང་ལུ་གཡང་ཟ་སྟེ་སྡོད་དོ་ཡོདཔ་ཨིན་མས། གསོ་བའི་ལས་རོགསཔ་ཨམ་སྲུ་མེད་མི་དེ་གིས་ཨམ་སྲུ་ག་ར་གིས་གསོ་བའི་ཞབས་ཏོག་ཚུ་མི་ལེན་དོ་ཡོདཔ་ཨིན་མས། ཏེ་ཨམ་སྲུ་ལ་ལུ་ཅིག་གིས་སླབ་མི་ནང་གཡུས་ཁའི་མི་དང་རྒན་ཤོས་ཚུ་སྟབས་མི་བདེ་དོ་ཡོདཔ་ལས་གསོ་བའི་ལྟེ་བ་ནང་ལུ་ཡང་འགྱོ་མི་བཏུབ་པས་ཟེར་ཨིན་མས། སྨན་གཡོགཔ་མེད་པའི་ཟླཝ་གསུམ་དེ་ཅིག་ཡར་སོ་ཡི་པ་ལགས། ཨ་ནེམ་ཅིག་ནང་འཁོད་ནང་ད་ཨམ་སྲུ་བུ་ཚ་འདི་ཚུ་ག་ཅི་ན་འདི་འབད་རུང་ར་ད་ང་བཅས་ཆུང་ཀུ་འདི་ཚུ་གིས་ཏེ་ཨ་ཙི་ཅིག་སླབ་ཚུགས་པས་པ་ལགས། དེ་རུང་མི་རྒན་ཤོས་འདི་ཚུ་འདི་ལོག་སྟེ་འོང་མས་ཟེར་ཞུ་ནི་ལགས་སྨན་ཁང་ནང་ལས། ད་ཨ་ནི་ཡུ་ཊི་ཨའི་གི་པོརོབ་ལེམ་ཅིག་ཐོན་རུང་ཡང་ཕར་སླབ་མ་ཚུགས་པ་ལགས། अब पढेको मान्छेहरू एजुकेटेड भएकोहरूले त अब केटा ང་བཅས་བཟུམ་ཅིག་འབད་བ་ཅིན་ང་བཅས་རའི་གསོ་བའི་འཕྲོད་བསྟེན་གྱི་སྐོར་ལས་གསོ་བའི་ལས་རོགསཔ་ཕོ་སྐྱེས་ཅིག་ལུ་སླབ་པར་ཁྱད་མེད། ཨིན་རུང་ཨམ་སྲུ་མང་ཤོས་ཅིག་གི་དོན་ལས་ཁོང་ཆ་ཁྱབ་པེབ་སི་མིར་དང་ཟླ་ཁྲག་ཚུ་གི་སྐོར་ལས་སླབ་ནི་ནང་སྟབས་མི་བདེ་བས། यसो एचएहरूलाई चाहिँ फेस गर्न नसक्ने रहेछ हाम्रो। ང་བཅས་ནཱ་ཊེན་རུ་འདི་ལའིཀ་ཨར་མི་ཀེམཔ་ཡང་རྩ་བ་ར་འབད་ནི་དེ་གིས་ད་སི་ཀུལ་ཡང་སེན་ཊར་སི་ཀུལ་ཨིན་ནི་དེ་གིས་ད་པོཔུ་ལེ་ཤཱན་མང་ནི་དེ་གིས་ལགས། ང་བཅས་ཀྱི་ནཱ་ཊེན་རུ་ནང་འདི་ཊེན་རུ་པི་ཨེཆ་སི་ནང་འདི་ནིབ་ཆ་ར་ལའིཀ་ང་བཅས་མེལ་འདི་ཡོད་པ་ལགས། ཨེཆ་ཨེ་ཡོད་པ་ལགས། ཨེཆ་ཨེ་ད་དེ་འབདཝ་ད་ང་བཅས་ནརསི་ཅིག་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཟེར་ཞུ་ནི་ལགས། ཊེན་རུ་རྒེད་འོག་བདག་སྐྱོང་གིས་གསོ་བའི་ལས་རོགསཔ་ཨམ་སྲུ་ཅིག་དགོ་པའི་སྐོར་ལས་རྫོང་ཁག་བདག་སྐྱོང་དང་གསོ་བའི་ལྷན་ཁག་ལུ་ཞུ་བ་ཕུལ་ཡོདཔ་ཨིན་མས། ང་བཅས་ཀྱི་ནཱ་ཡོད་མི་དེ་ལས་གསོ་བའི་ལས་རོགསཔ་དེ་ཨམ་སྲུ་དེ་ཏེ་ཁོ་ར་སྤོ་སོར་སྦེ་བྱོན་ཅི་ཟེར་ཞུ་ནི་ལགས། དེ་སྦེ་བྱོནམ་ད་ལུ་ཏེ་ང་བཅས་ལུ་གསརཔ་ད་ལྟོ་ཐོབ་མ་ཚུགས་པར་ཡོད་ཟེར་ཞུ་ནི། ད་འདི་ལུ་ང་བཅས་ཀྱིས་ད་ཡིག་ཐོག་གི་ཐོག་ལས་འབད་དེ་འབད་རུང་ད་ང་བཅས་ཀྱིས་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། འདི་རྫོང་ཁག་ལུ་ཡང་བདག་སྐྱོང་ལུ་ཡང་ཞུ་ཡི། ཨིན་རུང་ར་ཏེ་ད་རེས་སྐབས་ཅིག་ག་ར་གིས་མཁྱེན། ད་ང་བཅས་རྒྱལ་ཁབ་ནང་ལུ་ཏེ་གསོ་བའི་གི་ལས་རོགསཔ་ཚུ་ཏེ་འདི་གིས་དཀའ་ངལ་སྦོམ་སྦེ་ཐོན་ཏེ་གི་སྦེ་འདུག་ཟེར། ཨིན་རུང་ད་ལྟོ་ཚུན་ཚོད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལན་གསལ་འདི་ཨིན་ཟེརཝ་ཅིག་ཐོབ་མ་ཚུགསཔ་ཨིན་མས། ཏེ་རྫོང་ཁག་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་དེ་བཟུམ་མའི་གནས་སྟངས་འདི་ཊེན་རུ་རྒེད་འོག་རྐྱངམ་ཅིག་ནང་མེན་ཟེར་ཨིན་མས། དེ་ཡང་ཊེན་རུ་གི་སྨན་ཁང་ནང་བཟུམ་སྦེ་ར་རྣམ་རྒྱལ་ཆོས་གླིང་རྒེད་འོག་དང་སེང་ལྡེང་གི་གསོ་བའི་ལྟེ་བ་ཚུ་ནང་ལུ་ཡང་སྟབས་མ་བདེཝ་ཚུ་ཡོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གནད་དོན་འདི་གི་སྐོར་ལས་གསོ་བའི་ལྷན་ཁག་ལུ་སྙན་ཞུ་ཕུལ་ཏེ་ཡོད་ཟེར་བཤད་ཅི། ཊེན་རུ་རྒེད་འོག་ནང་གི་གསོ་བའི་ལྟེ་བ་འདི་གིས་ཊེན་རུ་རྒེད་འོག་གི་སྤྱི་འོག་ལྔ་གིས་མ་དོ་བར་ནོར་རྒྱས་སྒང་རྒེད་འོག་གི་སྤྱི་འོག་གཉིས་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ཊེན་རུ་རྒེད་འོག་ནང་མི་རློབས་6,200་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། འཕྲལ་ཁམས་ཅིག་ཁར་དབང་འདུས་ཕོ་བྲང་གི་རྫོང་ཁག་ཚོགས་འདུ་ནང་ལུ་རྫོང་ཁག་དེ་ནང་གི་ཕྱགས་སྙིགས་བླུགས་སའི་ས་གོ་དེ་ས་གནས་གཞན་ཅིག་ཁར་ལུ་སྤོ་དགོ་པའི་སྐོར་ལས་གསུང་གྲོས་རྒྱས་ཤིང་རྒྱས་པ་སྦེ་ར་གནང་ནུག། ཏེ་དེ་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་ལྟོ་ཡོད་མི་ཕྱགས་སྙིགས་བླུགས་སའི་ས་གོ་དེ་ནང་ལུ་ཕྱགས་སྙིགས་གང་སྟེ་ཡོདཔ་ལས་དེ་གིས་ཉེ་འདབས་ལས་ཕར་སྡོད་མི་ཚུ་ལུ་ཉེན་ཁ་ཡོད་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་མས། ཏེ་ཧེ་མའི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཕང་ཡུལ་རྒེད་འོག་ནང་ལུ་ས་གོ་གསརཔ་ཅིག་གྲོས་འདེབས་ཕུལ་ཏེ་ཡོད་རུང་རྫོང་ཁག་མཐའ་འཁོར་འགོ་དཔོན་གྱིས་ཉོ་མི་གི་གནང་བ་ལ་ལུ་ཅིག་ཐོབ་མ་ཚུགསཔ་ཨིན་མས། ད་རེས་ཕྱགས་སྙིགས་བཀོ་སའི་ས་གོ་འདི་ཡང་དབང་འདུས་ཕོ་བྲང་རྫོང་གི་གདོང་ཁ་ལུ་ཕོགཔ་མ་ཚད་ཁུ་བྱུག་དགོན་པའི་གི་འོག་ལུ་ཚུད་པའི་ཁར་ལུ་ཏེ་ན་ཧིང་རྒེད་འོག་ལྟེ་བ་ལུ་འགྱོ་བའི་གཞུང་ལམ་གྱི་ཟུར་ཁར་ཚུདཔ་མ་ཚད་ཏེ་ས་གནས་འདི་མཐོང་གསལ་ཆེ་བའི་ས་གནས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཕྱི་ཁའི་ཕྱི་ལས་ལྟ་བཤལཔ་འདི་ཚུ་ཡང་ཁྲལ་ཁྲལ་སྦེ་ར་ས་གནས་འདི་ནང་ལུ་བལྟ་བར་འོངམ་མས་ཟེར་བཤདཔ་ཨིན་མས། དེ་སྒང་ཁོ་ཕྱི་ཁ་ལས་འོང་མི་མི་ཚུ་གིས་ར་འབད་དེ་འབད་ས་ཅིག་རུང་ཕྱགས་སྙིགས་བཀོ་མི་གི་ས་གནས་འདི་ལས་བརྟེན་ཏེ་གིས་སྦེ་ས་གནས་འདི་མ་བྱ་ཁ་ཁ་སྦེ་མཐོངམ་མས་ཟེར་དེ་སྦེ་སླབ་མས་ཟེར་བཤདཔ་ཨིན་པས། ཕྱགས་སྙིགས་བཀོ་སའི་ས་གོ་འདི་ལོ་20་ལྷགཔ་ཅིག་གི་ཧེ་མ་བཟོ་ཡོདཔ་ད་དེ་སྒང་ས་གོ་འདི་ལོ་10་དེ་ཅིག་གི་རིང་ལག་ལེན་འཐབ་ནི་སྦེ་བཟོ་ནུག། ཨིན་རུང་ད་རེས་ས་གོ་ནང་ལུ་ཕྱགས་སྙིགས་ཚུ་གིས་གང་སྟེ་ཡོདཔ་ལས་དེ་གིས་མི་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཨོ་ཨ་ལ་ད་ཉེན་ཁ་འདི་ང་བཅས་བལྟ་བ་ཅིན་ཉེན་ཁ་འདི་སྦོམ་ར་འདུག་ཟེར་ཞུ་ནི་ལགས། ད་ཨ་ནཱ་མར་མར་སྦེ་སྦེ་མར་ལས་མར་ཕེན་སིང་རྐྱབ་བཞག་ནུག་ལགས། ད་ནཱ་ལས་མར་མར་མར་ཤོར་བ་ཅིན་ནཱ་ལས་མར་ད་གཡས་པ་ལས་ཕེན་སིང་འདི་གིས་གོ་མ་ཐོབ། ནཱ་ལས་མར་འབད་བ་ཅིན་ཏེ་ནཱ་ལས་མར་ག་ལང་ཁར་འགྱོ་ནི་ཉེན་ཁ་འདུག་ཟེར་ཞུ་ནི། अब अहिले हाम्रो ल्यान्डफिलमा चाहिँ प्याक भयो, यो ठेल्ने साँघु छैन सर। ས་གོ་ནང་ཕྱགས་སྙིགས་ཀྱིས་གང་སོང་ནུག། ཕྱགས་སྙིགས་ཚུ་མར་ཨེབ་བཞག་གེ་ཟེར་མནོ་རུང་ར་བ་དང་རྩིགཔ་ཚུ་ཧྲམ་ནི་གི་ཉེན་ཁ་འདུག། དུམ་གྲ་ཅིག་བསལ་མ་བཞག་ཉིནམ་གཉིས་དང་གསུམ་གྱི་ནང་ན་ར་ལམ་དང་ཕྱགས་སྙིགས་ཀྱིས་མི་ཐོན། 2 दिन 3 दिनमै हाई रोडमा निस्किन्छ सर, मैला चाहिँ। ཏེ་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཐེ་སོ་རྒཔོ་ཕྱག་རྡོར་གྱིས་ཞུ་མི་ནང་ད་ལྟོ་ཡོད་པའི་ཕྱགས་སྙིགས་བཀོ་སའི་ས་གོ་འདི་ས་གོ་གཞན་ཁར་ལུ་སྤོ་དགོཔ་འདུག་ཟེར་ཨིན་མས། ད་ལྟོ་ཚུན་ཚོད་ལ་ལ་འདི་ང་བཅས་རྒེད་འོག་གཉིས་ཀྱི་ཁ་ཐུག་ལས་མི་བཏུབ་མི་བྱ་ཟེར་མི་གི་ལོ་རྒྱུས་ང་བཅས་ནཱ་ཚོགས་འདུ་ཆེན་མོ་ནང་ལུ་དེ་སྦེ་ཞུ་ཞུཝ་ཨིན། ད་མ་པ་ལས་གང་ར་གང་སོང་འབད་ར་མ་ཚུགས་ལས་བརྟེན་ཏེ་གིས་སྦེ་ད་སྐྱིད་སྡུག་ཞུ་ས་ད་དེ་ནི་མི་སེར་ཁ་ཐུག་ལས་ཞུ་བ་ལོ་གཅིག་ལོ་གཅིག་ར་འོང་འབད་ཞིནམ་ལས་ང་བཅས་ཞུ་བ་ནང་མ་ཕོག་པར་ཐབས་ར་མིན་འདུག་ཟེར་ཞུ་ནི། ཏེ་ཧེ་མའི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ས་གོ་འདི་ཕང་ཡུལ་རྒེད་འོག་ཕང་ཡུལ་སྒང་སྤོ་ནི་གི་དོན་ལས་ཞིབ་འཇུག་ཅིག་འབད་ནི་སྦེ་གྲོས་ཐག་བཅད་ནུག། ཨིན་རུང་རྫོང་ཁག་མཐའ་འཁོར་ལས་ཚན་གྱིས་ནང་སེལ་དང་མི་སེར་ཚུ་ལས་ཉུང་མས་ཐོབ་མ་ཚུགས་ཟེར་ཨིན་མས། ལས་ཉོ་མི་འདི་ཁོང་ལུ་ཉེན་བརྡ་ལུ་མ་འོངས་པའི་གནོད་པ་བྱུང་པ་ཅིན་ཁོང་གིས་བསམ་བློ་ལེན་ཞིནམ་ལས་མ་འོངས་པ་ལུ་གནོད་པ་ཁོང་ལུ་དོགས་པ་ཡོད་པ་ཅིན་དེ་གི་སེལ་ཐབས་ཀྱི་སྒྲིག་ནི་གི་ཁྱད་གཞི་ཚུ་བཙུགས་ཏེ་སྦེ་བསུ་ནི་གི་གོ་སྐབས་ཅིག་མ་གཏོགས་ཅིག་སྦེ་ས་ཆ་འདི་གི་དོན་ལུ་བདག་དབང་འདི་ཏེ་ང་བཅས་མི་སེར་གྱི་ཁ་ཐུག་ལས་བཀོད་ཐབས་ར་མེད་ལགས། ཏེ་ད་རེས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་བའི་ཤུལ་ད་རུང་ར་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་ནི་སྦེ་ཐག་བཅད་ནུག། ང་བཅས་ཀྱི་ཀ་བ་འདི་གདམ་ཁ་འདི་ཡར་རྒྱས་འདི་ལེགས་ཤོམ་སྦེ་ཞིབ་དཔྱད་རྐྱབ་སྟེ་གི་སྦེ་བདེ་སྒྲིག་འབད་དེ་གི་སྦེ་ཞིནམ་ལས་མི་སེར་གཅིག་ཁར་ལེགས་ཤོམ་སྦེ་བདེ་སྒྲིག་འབད་དེ་གི་སྦེ་ས་གོ་དང་པ་འདི་ང་བཅས་ཀྱི་གདམ་ཁ་འདི་ཡར་ར་བཞག་ནི་ཨིན་ཟེར་ཞུ་ནི། ཏེ་གཉིས་པའི་གི་ཐད་ཁར་ཀ་བ་འདི་ཡར་ལུ་འགྱོ་ར་མ་བཏུབ་པ་ཅིན་ཏེ་ཀ་བ་འདི་ང་བཅས་ཀྱིས་ས་གོ་སོ་སོ་ཅིག་གནས་སྟངས་བལྟ་སྟེ་གི་སྦེ་བཞག་ནི། ཏེ་འདི་ང་བཅས་ཀྱིས་ད་རེས་ལས་རྫོང་ཁག་བདག་སྐྱོང་ལུ་ཕུལ་ཡི་ཟེར་ཞུ་ནི་ལགས། ཏེ་ད་རེས་ས་གོ་གསརཔ་ནང་སྤོ་ནི་སྦེ་གྲོས་བསྡུར་ཕུལ་མི་འདི་ལོ་20ལག་ལེན་འཐབ་ནི་སྦེ་ཨིནམ་ད་འཆར་གཞི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཕྱགས་སྙིགས་བཀོ་སའི་ས་གོ་འདི་ས་ཆ་ཨེ་ཀར་12ནང་ཟད་འགྲོ་དངུལ་ཀྲམ་ས་ཡ་54བཏང་སྟེ་སྦེ་རྐྱབ་ནི་ཨིན་མས། ལྕང་མ་ལབ་རྩེ་ཕྱགས་སྙིགས་བཀོ་སའི་ས་གོ་འདི་ནང་ལུ་ཏེ་ཕྱགས་སྙིགས་བཀོ་མི་ཚུ་ཡང་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་དེ་ལས་ད་དམག་སྒར་དེ་ལས་དེ་བཟུམ་སྦེ་ར་ཏེ་ད་བ་འཇོ་ཁྲོམ་ཁ་ལུ་ཡོད་པའི་གི་མི་ཚུ་གི་ཕྱགས་སྙིགས་ཚུ་ག་ར་ནཱ་ལུ་བཀོ་བར་འབག་འོང་དོ་ཡོདཔ་མ་ཚད་ཏེ་ན་ཧིང་རྒེད་འོག་གི་ཏེ་ཕྱགས་སྙིགས་འདི་ཚུ་ཡང་ཡོདཔ་ཅིག་ཏེ་ས་གནས་འདི་ནང་ལུ་འབག་འོང་དོ་ཡོདཔ་ལས་བརྟེན་ཏེ་གི་སྦེ་ནཱ་ལཱ་འབད་མི་ཚུ་གིས་སླབ་དོ་བཟུམ་འབད་བ་ཅིན་ཉིནམ་གཅིག་ལུ་ཉུང་ཤོས་ར་ཏེ་ད་ཕྱགས་སྙིགས་བཀོ་མི་སྣུམ་འཁོར་ཊཱག་15དེ་རེ་ལྷོདཔ་མས་ཟེར་བཤདཔ་ཨིན་པས་ཟེར་ཞུ་ནི། ད་རེས་ཕྱགས་སྙིགས་བཀོ་སའི་ས་གོ་འདི་ཡོདཔ་ཅིག་གང་ཚ་ནི་གུ་ལྷོད་དེ་ཡོདཔ་ལས་བརྟེན་ཏེ་གི་སྦེ་ཕྲན་ཅོག་ར་ཐབས་ལམ་ཅིག་མ་བཏོནམ་འདྲཝ་ཅིག་འབད་བ་ཅིན་ཏེ་ད་རེས་ཡར་ཕྱགས་སྙིགས་སྤུངས་ཏེ་ཡོད་མི་འདི་ཚུ་ཡང་ཏེ་མར་ད་ཏེ་ད་རུལ་ཆད་དོ་བཟུམ་སྦེ་ཆད་འོང་ནི་གི་ཉེན་ཁ་ཡང་ཏེ་དེ་སྦེ་མཐོངམ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཞི་གཡོག་ལེགས་སྒྱུར་འབད་མི་དང་བསྟུན་ཏེ་གི་སྦེ་ཞི་གཡོགཔ་དང་སྤྱི་གཡོགཔ་ཚུ་གིས་མི་མང་ལུ་ཞབས་ཏོག་བྱིན་མི་ཚུ་དབྱེ་ཞིབ་འབད་ནི་གི་ལམ་ལུགས་ཅིག་འགོ་བཙུགས་ཏེ་འདུག། ཏེ་ཞབས་ཏོག་དབྱེ་ཞིབ་དེ་ནང་ལུ་མི་སེར་ཚུ་གི་ན་ཚད་དང་མི་རྩིས་ཁྲམ་སྤོ་ནི་དང་གསོག་ནི་དེ་བཟུམ་སྦེ་ཚོང་འབྲེལ་གྱི་ཆོག་ཐམ་དང་གཞན་མི་ཞབས་ཏོག་ཚུ་གུ་ཁོང་ར་གི་བསམ་འཆར་ཚུ་བཀོད་ཚུགས་ནི་ཨིན་མས། ཏེ་ད་རུང་ལྷན་ཚོགས་ཀྱིས་ལམ་ལུགས་འདི་གཞི་བཙུགས་འབད་དེ་སྦེ་ལོ་ལྷགཔ་ཅིག་ཡར་སོང་རུང་ལྷན་ཚོགས་ཀྱིས་སླབ་མི་ནང་མི་མང་ཤོས་ཅིག་གིས་ར་ཞབས་ཏོག་དབྱེ་ཞིབ་དེ་གི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ཞབས་ཏོག་དབྱེ་ཞིབ་ཀྱི་ལམ་ལུགས་དེ་ཡང་མི་སེར་ཚུ་གིས་མི་མང་ཞབས་ཏོག་བྱིན་མི་ཚུ་ག་དེ་སྦེ་འདུག་ག་དབྱེ་བ་དཔྱད་བཅུག་ནིའི་དོན་ལུ་དང་མི་མང་ཞབས་ཏོག་ཚུ་མི་མང་ལུ་ཕན་ཐོགས་སྦེ་བྱིན་ཐབས་ལུ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་མི་ཚུ་གིས་མི་མང་ཞབས་ཏོག་གི་ཐད་ཁར་སྟབས་བདེཝ་དང་མ་བདེཝ་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀོདཔ་མས་ཟེར་ཨིན་མས། ཨིན་རུང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བསམ་འཆར་བཀོད་མི་ཚུ་ལུ་གཞི་བཞག་སྟེ་ལྷན་ཚོགས་ཀྱིས་གྲོས་ཐག་བཅད་མི་ཚུགས་པས་ཟེར་བཤད་ཅི། ཏེ་རྒྱལ་ཁབ་ནང་ལུ་མི་མང་གི་ཞབས་ཏོག་118ཡོད་ས་ལས་ད་རེས་མི་མང་བསམ་འཆར་བཀོད་ནི་གི་ལམ་ལུགས་འདི་ནང་ཞབས་ཏོག་30ལས་བརྒལ་མ་བཙུགསཔ་ཨིན་མས། ཨིན་རུང་གཞན་མི་ཞབས་ཏོག་ཚུ་ཡང་ལོ་གཅིག་དང་གཉིས་ཀྱི་ནང་འཁོད་ལུ་ར་བཙུགས་ནི་སྦེ་འདུག། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་འདི་གིས་སྦེ་ཞབས་ཏོག་བྱིན་མི་ཚུ་གི་འགན་འཁྲི་ཡར་དྲག་བཏང་ཚུགས་ནི་ཨིནམ་མ་ཚད་ཞབས་ཏོག་ལེན་མི་ཚུ་གིས་ཞབས་ཏོག་ལེན་ནི་ནང་འགན་ཁུར་ལེགས་ཤོམ་སྦེ་འབག་ཚུགས་ནི་མས་ཟེར་ཨིན་མས། ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ད་འགྱུར་བཅོས་ག་དེ་ཅིག་འགྱོ་ཡི་ལེགས་བཅོས་ག་དེ་ཅིག་འགྱོ་ཡི་ཟེར་དེ་ར་འབད་ཟེར་རུང་ཕར་ཞབས་ཏོག་ཕུལ་མི་གི་ཁོ་ར་གི་མནོ་བསམ་དང་མནོ་ཐངས་དང་འཁྲིལ་ཏེ་མས་པོ་ལགས། ཕར་ལོགམ་གི་མནོ་ཐངས་དང་མིན་ནུག་པ་ལགས། ད་ཨ་ནི་འབདཝ་ད་ད་རེས་ཀྱི་ཨ་ནི་འདི་ད་གོ་སྐབས་འདི་ཕར་ལོགམ་གི་ཁ་ཐུག་ལས་འབད་བ་ཅིན་ཨ་ནི་འབད་བ་ཅིན་དྲག་པས་ཟེར་མི་འདི་ད་སྐད་བཏབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གྲོས་མཐུན་འབད་ཞིནམ་ཏེ་ད་རེས་བ་དྲག་པས། ཏེ་ང་བཅས་ཀྱི་ད་ཞབས་ཏོག་གི་ཐབས་ལམ་འདི་ལེགས་ཤོམ་འགྱོ་ཚུགས་ཟེར་ཞུ་ནི་ལགས། ཞབས་ཏོག་དབྱེ་ཞིབ་ཀྱི་ཐབས་ལམ་འདི་ནང་ལུ་ཞབས་ཏོག་ལེན་མི་འདི་ཤེས་ཡོན་ཡོད་མི་ཨིན་པ་ཅིན་ཡོངས་འབྲེལ་གྱི་སྐོར་ལས་SMSགི་བརྡ་འཕྲིན་བཏང་ནི་ཨིན་མས། ཨིན་རུང་ཤེས་ཡོན་མེད་མི་ཚུ་གི་དོན་ལས་ཞབས་ཏོག་ལེན་མི་ཚུ་ལུ་བརྒྱུད་འཕྲིན་ནང་སྦེ་དྲི་བ་དྲིས་ལན་འབད་ནི་ཨིན་མས། ཏེ་མི་ཚུ་གིས་ཁོང་རའི་བསམ་འཆར་བཀོད་ནི་གི་དོན་ལུ་ངོ་སྤྲོད་ལག་ཁྱེར་གྱི་ཨང་དང་སྐྱེ་བའི་ཚེས་གྲངས་ཚུ་བཙུགས་དགོཔ་ཨིན་རུང་ལྷན་ཚོགས་ཀྱིས་བཀོད་མི་ནང་དེ་ཚུ་གསང་བ་སྦེ་བཞག་འོང་ཟེར་ཨིན་མས། Once they provide their credentials, then མི་ཚུ་གིས་ཁོ་རའི་ངོ་སྤྲོད་ཚུ་བཙུགས་པའི་ཤུལ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལཱ་འབད་མི་འགོ་དཔོན་དང་ཡང་ཅིན་ལམ་ལུགས་དེ་ནང་ལཱ་འབད་མི་མགྲིན་ཚབ་འགོ་དཔོན་ཚུ་གིས་མི་གི་ངོས་འཛིན་འབད་ནི་གོ་སྐབས་མེད། དེ་གིས་སྦེ་ང་བཅས་ཀྱིས་བསམ་འཆར་བཀོད་མི་དེ་རྐྱངམ་ཅིག་བལྟ་ཚུགས། The 10 questions that we have set. ད་ལྟོ་ཚུན་ཚོད་ལྷན་ཚོགས་ཀྱིས་ལམ་ལུགས་དེ་གི་སྐོར་ལས་རྫོང་ཁག་15གི་རྫོང་ཁག་ཚོགས་འདུའི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གོ་བ་བཤད་དེ་བྱིན་ནུག། ཏེ་ལམ་ལུགས་དེ་ན་ཧིང་སྤྱི་ཟླ་2པའི་ནང་ལུ་གཞི་བཙུགས་འབད་བའི་ཤུལ་ད་ལྟོ་ཚུན་ཚོད་མི་སྟོང་ཕྲག་11ལྷགཔ་ཅིག་གིས་བསམ་འཆར་བཀོད་ནི་གི་དོན་ལས་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རུང་ར་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་བཀྲ་ཤིས་གཡང་རྩེ་དང་བསམ་རྩེ་དེ་ལས་ཧཱ་རྫོང་ཁག་གི་འདེམས་ཁོངས་ཚུ་ལས་ཨིན་མས། ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་19གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཧཱ་རྫོང་ཁག་གི་སྲོང་བལ་ཁ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་49ལང་མི་བསོད་ནམས་དཔལ་འབྱོར་ཨིན་མས། ཁོ་གིས་སྟག་རྩེ་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭ་ནང་ལས་འབྲུག་དང་ཧི་མ་ལ་ཡན་སློབ་སྦྱོང་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ནུག། ཚོགས་པ་འདི་ནང་མ་འཛུལ་བའི་ཧེ་མ་ཁོ་གིས་སློབ་དཔོན་ཅིག་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྐྱེས་ལོ་28ལང་མི་བསོད་ནམས་ལེགས་བྱ་གིས་བསམ་རྩེ་རྫོང་ཁག་གི་ཕུན་ཚོགས་དཔལ་རི་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་དཔལ་འབྱོར་དང་འཛམ་གླིང་རྒྱས་བཤད་ནང་མཐོ་རིམ་ཤེས་ཚད་སྦྱངས་ནུག། ཚོགས་པ་འདི་ནང་མ་འཛུལ་བའི་ཧེ་མ་ཁོ་གིས་ཞིབ་འཚོལ་འགོ་དཔོན་ཅིག་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་གཡང་རྩེ་རྫོང་ཁག་གི་ཁམས་དྭངས་རམ་སྦྱར་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་32ལང་མི་ཚེ་རིང་སྟོབས་རྒྱས་ཨིན་མས། ཁོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྲིད་དོན་ཚན་རིག་དང་རྒྱལ་རབས་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། ཏེ་ཚོགས་པ་འདི་ནང་མ་འཛུལ་བའི་ཧེ་མ་ཁོ་གིས་ཡར་ལང་རྒེད་འོག་གི་དམངས་མི་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། གཞལམ་སྒང་ལུ་ཧེ་མའི་རྫོང་ཁག་སོ་ནམ་འགོ་དཔོན་ཅིག་གིས་ཁོ་རའི་ཉམས་མྱོང་དང་བསྟུན་ཏེ་སྦེ་ལྡུམ་རའི་ལཱ་དང་གཅིག་ཁར་ལུ་སྒོ་ནོར་གྱི་ཚོང་ལཱ་འབད་ནི་འགོ་བཙུགས་ཏེ་སྦེ་འདུག། ཏེ་ད་རུང་ཁོ་གིས་ནོར་སེམས་ཅན་ཚུ་གི་རྩྭ་བཏབ་པའི་སྐབས་ལུ་ཆུ་ཡོད་པ་ཅིན་ཧོབ་བྱིན་བྱིན་སྦེ་བཞག་ཚུགས་ཟེར་ཨིན་མས། ཏེ་ལོ་གཅིག་དེ་ཅིག་གི་ནང་འཁོད་ལུ་ཁོ་གིས་ཡུན་རིངམོ་སྦེ་གནས་ཚུགས་པའི་གི་ལཱ་ལེ་ཤ་ཅིག་ར་འགོ་བཙུགས་ཏེ་ཡོདཔ་ལས་ད་རེས་ཁོ་གིས་འབད་མི་ལཱ་འདི་མི་སྡེ་གི་ནང་ལུ་དཔེ་སྟོན་ཅིག་ལུ་འགྱུར་ཏེ་ཡོདཔ་ཨིན་མས། སྐྱེས་ལོ་54ལང་མི་ཕུན་ཚོགས་ཀྱིས་ལོ་27ཞི་གཡོག་ནང་ལུ་ཕྱག་ཞུ་སྟེ་མཇུག་ར་ཁོ་གིས་རྫོང་ཁག་སོ་ནམ་འགོ་དཔོན་སྦེ་ཕྱག་ཞུ་བའི་ཤུལ་ལཱ་གཡོག་ནང་ལས་དགོངས་ཞུ་འབད་ནུག། ཏེ་ཁོ་གིས་ཞི་གཡོག་ནང་ལས་དགོངས་ཞུ་ཚརཝ་ཅིག་ར་ནང་སྐོར་རྒེད་འོག་ཇི་ཝན་གོ་ལའི་ལུ་ལྡུམ་རའི་ལཱ་དང་གཅིག་ཁར་སྒོ་ནོར་གསོ་ནི་གི་ལཱ་ཡང་འགོ་བཙུགས་ཡོདཔ་ཨིན་མས། ཕུན་ཚོགས་ཁོ་ར་སོ་ནམ་ལུ་སྤྲོ་བ་དང་དང་འདོད་སྦོམ་སྦེ་ཡོད་མི་ཅིག་འབདཝ་ལས་ཁོ་གི་རེ་བ་ལུ་ཁོ་རའི་གཡུས་ཚན་འདི་རང་མགོ་རང་འདྲོངས་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་ཁོ་གིས་རང་བཞིན་དང་སོ་ནམ་གྱི་ལཱ་ལུ་དགའ་མི་ཅིག་འབདཝ་ལས་ཁོ་གིས་ས་ཆ་ཨེ་ཀར་20དེ་ཅིག་གླ་ཁར་ལེན་ཏེ་ལྡུམ་རའི་ལཱ་དང་གཅིག་ཁར་སྒོ་ནོར་གསོ་ནི་གི་ལཱ་འབད་ནི་སྦེ་གྲོས་ཐག་བཅད་ནུག། ཏེ་ཁོ་གིས་ལཱ་ཚུ་གི་གྲས་ལས་འགོ་དང་པ་ར་བཟའ་སྤྱོད་མ་འབད་བར་ཡོད་མི་ས་ཆ་ཚུ་ནོར་སེམས་ཅན་ཚུ་གི་རྩྭ་བཏབ་ཡོདཔ་སྦེ་བཤད་ཅི། གཞུང་ཁ་ཐུག་ལས་ཉམས་མྱོང་དང་ཡོན་ཏན་འདི་ཚུ་གནང་མི་འདི་ཚུ་ལཱ་བཀོལ་དགོ་པས་ཟེར་ཏེ་མི་འདི་ཚུ་ལུ་དཔེ་སྟོན་སྟོན་དཔེ་དུམ་གྲ་ཅིག་རོགས་བཟུམ་སྦེ་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་སྟོན་མི་ཚུགས་ཏེ་ར་འབད་རུང་ང་ར་གིས་མནོ་མི་ཅིག་ང་ར་གིས་ཉམས་མྱོང་ཡོད་མི་ཅིག་ཤེས་མི་ཅིག་ཤེས་ཤེས་མཐོང་མཐོངམ་ཅིག་ཏེ་མ་འོངས་པ་ལུ་ལོ་ལྔ་དེ་ཅིག་འབྲུག་ལས་ཅིག་ཁ་ལས་ལེགས་ཤོམ་ཅིག་དཔེ་སྟོན་མི་ཚུགས་ག་ཟེར། ད་རུང་ཁོ་གིས་སོ་ནམ་དང་སྒོ་ནོར་གྱི་ལཱ་འབད་མི་འདི་གིས་ས་ཆ་ག་ར་ལེགས་ཤོམ་སྦེ་སྤྱོད་ཚུགས་པས་ཟེར་ཨིནམ་ད་དེ་ཡང་ས་ཆ་གཅིག་ནང་ལུ་ལཱ་གཉིས་ཆ་ར་འབད་ཚུགས་པས་ཟེར་ཨིན་མས། དེ་ཡང་སྒོ་ཁྱིམ་ཚུ་གི་བར་ན་ལས་ཕར་སོ་ནམ་གྱི་ལཱ་ཡང་འབད་ཚུགས་པས་ཟེར་བཤད་ཅི། མིང་ར་འབད་བ་ཅིན་ད་ནི་ཨིན་ཊི་གི་རེ་ཊེཌ་ཧོར་ཊི་ཀལ་ཅར་ཌེ་རི་ཨིན་ཟེར་ཞུ་ནི་ལགས། འདི་ནོར་དང་དེ་ལས་ཤིང་འབྲས་ཀྱི་སེམས་ཅན་གྱི་ལ་སོགས་སྦེ་འཛུགས་སྐྱོང་འབད་ནི་གི་གསོ་སྐྱོང་ནོར་གསོ་སྐྱོང་དང་ཤིང་འབྲས་སོ་སོ་འདི་ཚུ་འཛུགས་སྐྱོང་འབད་ནི་གི་ལས་རིམ་ཨིན་ཟེར་ཞུ་ནི་ལགས། ཕུན་ཚོགས་ཀྱིས་ཁོ་རའི་གཡུས་ཁར་སྡོད་མི་མཉམ་རོགས་ཚུ་ལུ་ཡང་དེ་བཟུམ་གྱི་ལཱ་འབད་ནི་ནང་བློ་སྟོབས་བྱིན་དོ་ཡོདཔ་ལས་གཡུས་ཁའི་མི་ཚུ་གིས་དེ་སྦེ་ལཱ་འབད་མི་དེ་གིས་འཚོ་བའི་གནས་སྟངས་ཡར་དྲག་གཏང་ནི་གི་ཐབས་ལམ་ཅིག་ཨིན་མས་ཟེར་བཤད་ཅི། ཁོ་གིས་ཏེ་ལས་འགུལ་ཨ་ནི་ནང་འགོ་བཙུགས་ཏེ་ལས་འགུལ་ལེགས་ཤོམ་སྦེ་འགྱོ། ཏེ་ང་བཅས་ར་གི་ཏེ་ཁྱིམ་ཚང་རྒྱ་གར་ལས་ཐོན་ཁུངས་འདི་ཚུ་ཏེ་མར་ལས་ནང་འདྲེན་འབད་མ་དགོ་པར་ཁོ་གིས་ནཱ་ལས་ཏེ་ང་བཅས་ར་ནང་འཁོད་ནང་ལས་ཐོན་མི་གི་ཏེ་སེམས་ཅན་འབད་རུང་འདྲ་ཏེ་ཤིང་འབྲས་ཀྱི་རིགས་ག་ཅི་ར་འབད་རུང་འདྲ་ཏེ་ཁོ་གིས་ནཱ་ལས་ང་བཅས་ལུ་ནཱ་གི་གནས་སྟངས་ཀྱི་མི་སེར་དང་ལྷག་པར་དུ་ང་བཅས་ར་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ཁོ་གིས་ནཱ་ལས་བཀྲམ་སྤེལ་འབད་ཚུགས་པ་ཅིན། ཏེ་ཕུན་ཚོགས་ཀྱིས་ཁོའི་ལས་འགུལ་འདི་དངུལ་ཀྲམ་ས་ཡ་ཕྱེད་དང་ལྔ་དེ་ཅིག་ཟད་འགྲོ་བཏང་སྟེ་འགོ་བཙུགས་ཡོདཔ་ད་མ་དངུལ་ཚུ་གོང་འཕེལ་ཉུང་སུ་འགྱོ་མི་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་རྫོང་ཁག་སྨད་ཚོགས་རྒེད་འོག་ནང་ལུ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ཡོདཔ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་མི་མང་ལུ་ཞབས་ཏོག་བྱིན་མི་ཚུ་དབྱེ་ཞིབ་འབད་ནི་གི་དོན་ལས་ལམ་ལུགས་ཅིག་འགོ་བཙུགས་ཏེ་འདུག། ད་ ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་6་པའི་28་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རབ་གནས་འབད་ནི། དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དུར་བརྡབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཁྲུས་དང་ཆུ་ཡི་ལཱ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་དང་དྲོ་པ་ཆུ་ཚོད་9:13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་29་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་མི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གསོན་གཤིན་གྱི་མོ་རྩིས་བལྟ་ནི་ཁྲུས་དང་ཆུ་ཡི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་དང་དྲོ་པ་ཆུ་ཚོད་10:13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་7་པའི་ཚེས་5་དང་6་སྤྱི་ཟླ་8་པའི་སྤྱི་ཚེས་21་ལས་22་ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023་དང་2024་ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022་དང་23་ལོ་ཡི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8་པའི་སྤྱི་ཚེས་21་དྲོ་པ་ཆུ་ཚོད་8:30་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60་ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com་ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་སོ་ནམ་རྒྱ་སྐོར་ཚོང་ཁྲོམ་ཉེ་འདབས་ཀྱི་བ་ཟམ་གྱི་རྩ་བའི་སྣུམ་འཁོར་བཞག་སའི་ས་ཁོངས་འདི་གནས་སྐབས་གཅིག་གི་དོན་ལུ་ནང་འཁོད་ལས་ཐོན་པའི་ཤིང་འབྲས་དང་ཚོད་བསྲེ་གི་རིགས་ཚུ་སྦུང་ཚོང་སྦེ་ཚོང་སྒྱུར་འཐབ་སའི་ས་ཁོངས་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་ལུ་སྦུང་ཚོང་མ་གཏོགས་སིལ་ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་རྒྱ་སྐོར་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་སྦུང་ཚོང་པ་ཚུ་གིས་སོ་ནམ་རྒྱ་སྐོར་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་བཀོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com་ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11་པའི་སྤྱི་ཚེས་13་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-600 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱེད་ག་ར་Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གིས་ནང་དོག་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་པའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་ད་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། ཨོ་ཡ་ཨཔ་ཀ་རྡོ། ཁྱོད་ར་རྐྱངམ་ཅིག་ཨ་ཙ་ར་ལྒང་ཕུག་བཅང་དོ་བཟུམ་སྦེ་ག་ཅི་ར་འབདཝ་སྨོ། ཨམ་བཟངམ་ཨིན་པས་པ་ཏེ། དུས་ཅི་འབདན་ཁུ་ལུའི་ལག་ལེན་འཐབ་ལས་ངེ་གི་སྒལ་གཟའ་འདི་གནམ་མེད་ས་མེད་ལེགས་ཅི། ཨ་ནཱ་བལྟ་ཤིག། གྲུ་ག་ནི་བ་ལེགས་པས་སྨོ་ཤིག། པ་ཨིན་མི་ཝའི། རང་དཀའཝ་སྤྱད་པའི་འབྲས་བུ། དེ་འབདཝ་ད་མེན་ཝའི། ན་ཧིང་བཟུམ་སྦེ་རྫས་ཁང་ནང་ལུ་འབྲུ་ཚུ་འབུཔ་གིས་གནོདཔ་བཀལ་བའི་ཚ་གྱང་ཤུགས་སྦེ་ར་ལངམ་མས། ཨཔ་ཀ་རྡོ། ཚ་གྱང་མ་ལང་། ཁྱོའི་དཀའ་ངལ་འདི་ཁྱད་འཕགས་ཀྱི་ཕད་ཅུང་སུ་པར་བེག་ཟེར་མི་འདི་གིས་སེལ་ཚུགས། ཝའི། ཁྱད་འཕགས་ཀྱི་ཕད་ཅུ་སུ་པར་བེག་ཟེར་མི་འདི་ག་ཅི་སྨོ། ནམ་ཡང་དགོ་མ་མྱོང་མི་གནས་སྐབས་གསརཔ་ཅིག་ཨིན་པས་ས། དེ་ཏེ་ཨཔ་ཀ་ཏོ་ཁྱོད་ར་ལེགས་ཤོམ་སྦེ་ཉན་ཤིག། ཁྱད་འཕགས་ཀྱི་ཕད་ཅུ་ལག་ལེན་འཐབ་པའི་སྐབས་ལུ་དང་པ་ར་ཁྱོད་རའི་འབྲུ་ཚུལ་དང་མཐུནམ་སྦེ་སྐམ་དགོ། དེ་ལས་ཁྱད་འཕགས་ཀྱི་ཕད་ཅུ་འདི་སོ་མ་ར་ཙ་ཡང་ན་འགྱིབ་ཀྱི་ཕད་ཙི་ནང་ན་བཙུགས་དགོ། འབྲུ་སྐམ་སྐམ་འདི་ཕད་ཅུ་ནང་བླུག་དགོ། ཕད་ཅུ་གི་ཟུར་ཁ་ལས་བཙིར་ཞིནམ་ནང་ན་ཡོད་པའི་རླུང་ག་ར་ཕྱི་ཁར་བཏོན་བཏང་དགོ། དེ་ལས་ས་སྟོང་ཡོད་པའི་འགྱིབ་ཤོག་འདི་ཁ་ལས་མཁས་ཞིནམ་ལས་ཁག་གཉིས་སྦེ་བཏབ་དགོ། བཏབ་མཚམས་ལས་འགྱིབ་ཐག་ཡང་ཅིན་རྩི་ཅན་གྱི་བྱ་ཐབས་ཅིག་གིས་བསྡམ་དགོ། སུ་པར་བེག་ཚུ་གིས་འབྲུ་སྣའི་རིགས་འབུཔ་གིས་གནོདཔ་བཀལ་ནི་ལས་བཀག་ཐབས་འབད་ནི་དང་འབྲུ་སྣ་འདི་ཚུ་དུས་ཡུན་རིངམོ་གི་ཐོག་ལུ་སྤུས་ཚད་དང་ལྡནམ་སྦེ་བཞག་ཚུགསཔ་ཨིན། ཕད་ཅུ་ལག་ལེན་འཐབ་སྟེ་འབྲུ་སྣ་རས་ཆུང་ཀ་སྲནམ་ཆུང་ཀོ་ཕི་ལ་སོགས་གཞན་ཡང་ལེ་ཤ་ཅིག་ར་བསགས་སོང་འབད་ཚུགསཔ་ཨིན། གནད་དོན་འདི་ཚུ་ང་ལུ་ཕན་ཐོགས་པའི་གི་གནས་ཚུལ་གསརཔ་ཅིག་ར་ཨིན་པས། དུས་ཅི་འབྲུ་སྣ་ཚུ་བསགས་སོང་འབད་ནི་གི་དོན་ལུ་ཕད་ཅུ་སུ་པར་བེག་ཟེར་མི་འདི་ལག་ལེན་འཐབ་དགོ་པས། ཕྱོགས་སྟོན་ཕད་ཙི་ལག་ལེན་འཐབ་པའི་སྐབས་ཉེན་ཁ་སེམས་ཁར་བཞག་དགོ། འབྲུ་ཚུ་ཚུལ་དང་མཐུནམ་སྦེ་སྐམ་དགོ། འབྲུ་ཕད་ནང་འབྲུ་བླུགསཔ་ད་གང་དྲགས་ནི་མི་འོང་། འབྲུ་ཕད་ནང་ན་ཡོད་པའི་རླུང་ག་ར་ཕྱི་ཁར་བཏོན་བཏང་དགོ། འབྲུ་ཕད་དོང་སྤེལ་ནི་དང་མེདཔ་བཏང་ནི་མི་འོང་། ཕྱོགས་སྟོན་ཕད་ཙི་གུ་ལས་ཐད་ཀར་དུ་བཤེད་དེ་འབག་ནི་མི་འོང་། ནམ་ར་ཨིན་རུང་འབགཔ་ད་ཕྱི་ཁ་ལས་ཕད་ཙི་སྒྲིང་སྒྲིང་ཅིག་ནང་བཙུགས་ཏེ་འབག་དགོ། འབྲུ་ཕད་འདི་ལྕགས་ཅུང་གུ་ལས་བཅག་ནི་མི་འོང་། ཁ་ལེགས་ཤོམ་སྦེ་བསྡམ་དགོ། ཕྱོགས་སྟོན་ཕད་ཙི་ལག་ལེན་འཐབ་ཚར་བའི་ཤུལ་ལུ་ཧིང་སངས་ས་སྦེ་ཕྱགས་ཞིནམ་སྐམ་སྦེ་བཏབ་བཞག་པ་ཅིན་ལོག་སྟེ་ལག་ལེན་འཐབ་བཏུབ། འཕྲལ་འཕྲལ་ར་དོང་སྤེལ་ཏེ་ཡོད་མེད་བལྟ་དགོཔ་ད་ཁ་ལེགས་ཤོམ་སྦེ་ལོག་བསྡམ་བཞག་དགོ། འབྲུག་ཆོས་ལྡན་གྱི་རྒྱལ་ཁབ་ནང་མེ་ཏོག་འདི་ཡར་དཀོན་མཆོག་ལུ་ཕུལ་བཏུབ་པའི་མཆོད་པའི་རྒྱུ་ངོ་མ་ཅིག་ཨིནམ་ད་ང་བཅས་ར་རྒྱལ་ཁབ་ནང་རྫོང་གཞིས་ཁག་དང་ཧ་ག་དགོན་སྡེ་སློབ་གྲྭ་ཁག་གི་མཐའ་འཁོར་ཚུ་མཛེས་ཆ་ལྡནམ་སྦེ་བཞག་ཐབས་ལུ་མེ་ཏོག་གསོ་སྐྱོང་འཐབ་སྟེ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་མི་ལེ་ཤ་ར་ཐོན་དོ་ཡོདཔ་ཨིན། དེ་བཟུམ་སྦེ་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་སའི་ས་གོ་ཅིག་འདི་སྤུ་ན་ཁ་ལས་མགར་ས་ཁ་ཐུག་འགྱོཝ་ད་ག་ནི་བ་རྩ་ཆེ་བའི་དགོན་ཚལ་ཕུག་གི་གདོང་ཁར་དགོན་ཤ་རི་དགྲ་ཆུ་ཁ་ཟེར་བའི་གཡུས་ཚན་འདི་ནང་ཨིན་པས། དབྱིན་ལོ་2017ལུ་འགོ་བཙུགས་ཏེ་ཡོད་མི་མེ་ཏོག་གསོ་སྐྱོང་གི་ལཱ་གི་སྡེ་ཚན་འདི་ནང་ཁོང་ཨམ་སྲུ་གསུམ་ལས་མེད་དེ་གིས་འབད་རུང་ད་རེས་མེ་ཏོག་འདི་ལས་བརྟེན་ཚོང་འབྲེལ་གྱི་ལཱ་ཚུ་ཡང་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་2017ལུ་ལཱ་འགོ་བཙུགས་དགོ་མི་གི་གནད་དོན་འདི་ཡང་ཏེ་སུའི་ཛར་ལེནཌ་ལས་སུའིས་ཨལ་པའིན་ཧརབསི་ཟེར་ཧརབསི་དང་སི་པའི་སེསི་གི་ཀམ་པ་ནི་མས་པ་ལགས། ཏེ་ཨ་ནི་ཀམ་པ་ནི་གིས་འབྲུག་ལས་ཏེ་མེ་ཏོག་རང་བཞིན་གྱིས་རྟགས་མ་ཐོན་ཐོབ་ཐོབ་པའི་EU ཨོར་གེ་ནིཀ་སར་ཊི་ཕི་ཀེ་ཤཱན་ཟེར་སླབ་མས་ལགས། ཏེ་ཨ་ནི་ཐོབ་མི་གི་མེ་ཏོག་ནང་ལས་པྲོ་ཌིའུསི་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཕར་ཉོ་གེ་ཟེར་སླབ་སྦེ་ཏེ་ཨ་ནི་གནས་སྐབས་འདི་འབད་སྦེ་ང་དགྲ་ཆུ་ཁ་ལུ་2017ལུ་འགྱོ་སྦེ་ཏེ་དགྲ་ཆུ་ཁ་གི་མེ་ཏོག་སྡེ་ཚན་ཟེར་ཨམ་སྲུ་ཚོགས་པ་དང་གཅིག་ཁར་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། གནམ་བྱཱར་དབྱིན་ཟླ་དྲུག་པ་དེ་ཅིག་ལས་དགྲ་ཆུ་ཁ་ཨམ་སྲུ་སྡེ་ཚན་འདི་གིས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ནི་འགོ་བཙུགསཔ་ཨིན་མས། མེ་ཏོག་འདི་བཙུགས་ལོ་གཉིས་དེམ་ཅིག་ཚར་དོ་བཞག་སྦེ་ཏེ་ད་རུང་དུས་ཅི་ལོག་ནཱ་བཙུགས་པས་ལགས། ཏེ་དེ་གི་ཧེ་མ་གི་ལོ་གཉིས་ཀྱི་ནང་འཁོད་ནང་ལུ་ཨ་མ་ཨ་མ་བཙུགས་ཡི་ལགས། མར་ལུ་སོ་སོ་ཅིག་ཡོད། ད་རུང་ཕཱརམ་ང་བཅས་ཕཱརམ་གསུམ་ཡོད་པ་ལགས། ཨེ་བི་སི་ཡོད་པ་ལགས་ཕཱརམ། ཨ་ནི་འབདཝ་ད་ང་བཅས་ནི་རོ་ཊེ་ཤཱན་རྐྱབ་རྐྱབ་ཅིག་སྦེ་འགྱོཝ་ད་ལུ་དུས་ཚོད་ད་རུང་ལོག་ནཱ་འོང་ཡི་པ་ལགས། ཏེ་ད་ང་བཅས་ནཱ་ད་ལྟོ་ཨ་ནི་མེ་ཏོག་བཙུགས་བཙུགས་ཚར་སྦེ་ནམ་ནངས་ཟེར་མེ་ཏོག་ཧར་བེསཊ་འབད་ཚརཝ་ཅིག་ཏེ་ང་བཅས་ཨ་ནཱ་ལུ་སོ་ཡང་བཙུགས་ལགས། མེ་ཏོག་གི་ཞིང་འདི་རྒྱ་སྦོམ་ཡོད་ནི་དེ་གིས་ཉིནམ་དང་པ་དང་གཉིས་པ་དེ་ནང་གཡུས་ཁ་ལས་ ལས་མི་ཚུ་འཚོལ་ཏེ་མེ་ཏོག་གི་ལྕངམ་ཚུ་བཙུགསཔ་ཨིན་རུང་ད་རེས་བཟུམ་ཅིག་འབད་བ་ཅིན་མེ་ཏོག་གི་ལྕངམ་ཚུ་ཨམ་སྲུ་སྡེ་ཚན་འདི་གིས་ར་བཙུགས་ཏེ་མཇུག་བསྡུཝ་ཨིན་མས། ང་བཅས་ར་གསུམ་རྐྱངམ་ཅིག་གིས་སྦེ་བཙུགས་པས་ལགས། ཏེ་ད་རེས་ཀྱི་བཙུགས་སྦེ་མཇུག་བསྡུ་ནི་ཏེ་ད་རུང་ཨ་ནི་ཨ་ནཱ་མར་ཏེ་ཨ་ཙི་མ་ལངམ་ཡོད་ལགས། ཏེ་ཨ་ནི་ང་བཅས་ལོག་ནེགསི་བཙུགས་ནི་སྦེ་སྡོད་པས་ལགས། དེ་ལས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ཞིནམ་ལས་འཕྲལ་འཕྲལ་ར་གཡུར་མ་རྐྱབ་སྟེ་བཞག་དགོཔ་ཨིན་རུང་མེ་ཏོག་ཤར་ནི་གི་དོན་ལུ་དུས་ཡུན་ཟླཝ་བདུན་དེ་ཅིག་འགོར་དོ་ཡོདཔ་ཨིན་མས། ནང་པའི་ཆོས་ནང་ལས་ཡང་མེ་ཏོག་གསོ་སྐྱོང་གི་ལཱ་འདི་གིས་རང་གི་རྒྱུད་ལུ་བསོད་ནམས་བསགས་པ་གིས་མ་ཚད་གཞན་ཕན་ཡོན་ཡང་མང་རབས་ཅིག་ཡོདཔ་ལས་ད་རེས་བྷུ་ཊཱན་བོ་ལོ་སོམསི་གི་མེ་ཏོག་ཚོང་འབྲེལ་གྱི་ལཱ་འདི་གིས་ཡང་བྲག་ཆུ་ཁ་གཡུས་ཚན་འདི་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། ཟླ་ངོ་བདུན་དེ་ཅིག་གི་རྒྱབ་ལས་མེ་ཏོག་ཚུ་ཁ་དོག་གིས་འདབ་མ་ཚུ་ཡང་ཚོས་གཞི་དམརཔོ་ཤ་ཁ་དང་ཧོནམ་སྣ་ཚོགས་སྦེ་ཤར་ཏེ་གནམ་སོ་ཁ་ཐོན་རནམ་ད་ས་ཆ་འདི་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན་མས། དེ་ལས་མེ་ཏོག་ཚུ་ལེགས་ཤོམ་སྦེ་ཤར་ཚར་ཞིནམ་ལས་ཨམ་སྲུ་སྡེ་ཚན་འདི་གིས་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་ཚུ་བསྡུ་ནི་འགོ་བཙུགསཔ་ཨིན་མས། མེ་ཏོག་བསྡུ་ཐངས་འདི་ཡང་དང་པ་ར་མེ་ཏོག་གི་མགུ་ཏོ་ཚུ་བཏུ། དེ་ལས་མེ་ཏོག་སྐམ་སའི་ས་གོ་ནང་བསྐྱལཝ་ཨིན་མས། མེ་ཏོག་གི་སྤེལ་ཐབས་ཚུ་ལེགས་ཤོམ་སྦེ་བཏོག་ཞིནམ་ལས་སྒྲོམ་འདི་ནང་སྐམ། དེ་ལས་ཉིནམ་གཉིས་གསུམ་དེ་ཅིག་གི་རྒྱབ་ལས་ཐིམ་ཕུག་ལུ་བསྐྱལ་བཏངམ་ཨིན་མས། ད་ཨ་ནི་མེ་ཏོག་འདི་ཕར་ལས་གཡུས་ཁ་ལས་ལྷོདཔ་ཅིག་ང་བཅས་ཀྱིས་ཨ་ནི་མེ་ཇར་འབད་དགོ་ཟེར་སླབ་ནི་ལགས། སོ་མེ་ཇར་འབད་ཚར་སྦེ་དེ་ལས་ང་བཅས་ཀྱིས་ཨ་ནི་སོར་ཊིང་ཟེར་སླབ་མི་གོ་ལགས། སེལ་དགོ་པ། མེ་ཏོག་འདི་ཚར་གཅིག་སེལ་དགོ་ལགས། ཏེ་མ་པ་གཡུས་ཁ་ལས་སེལ་འོང་ཟེར་ནི་འདི་དེ་རུང་ང་བཅས་ནཱ་ལྷོད་རུང་ཚར་གཅིག་སེལ་དགོ་ལགས། ཏེ་སེལ་མི་འདི་ནི་ཨ་ནི་ང་བཅས་ཀྱི་ཤིང་དང་དེ་ལས་མེ་ཏོག་གི་ཨ་ནི་པེ་ཊལསི་སླབ་མི་གོ་ལགས། ཨ་ནི་འོང་མི་གོ་ལགས། དེ་ལས་ཐེམ་ལ་གི་གོང་དུ་འདི་ཚུ་འདི་ཡང་འཐོན་ནི་འདུག་ལགས། ཨ་ནི་སེལ་ཚར་སྦེ་ཏེ་ང་བཅས་ཀྱིས་ད་ཌིཔ་ཕི་རི་ཛར་ཟེར་ལགས། ཕི་རི་ཛར་ཅིག། སོ་ཨ་ནཱ་ལུ་ཉིནམ་གསུམ་བཞག་དགོ་ལགས། ཉིནམ་གསུམ་གྱི་རྒྱབ་ལས་མེ་ཏོག་འདི་ལོག་བཏོན་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་མས། དེ་ལས་ཡི་གུ་ཚུ་སྦྱར་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། ཏེ་སུའི་ཛར་ལེནཌ་ལུ་འདི་མེ་ཏོག་འདི་ཏེ་ཨེགསི་པོརཊ་འབད་དེ་ར་སྡོད་ཡི། ཏེ་ཨིན་རུང་ཡང་འདི་རྐྱངམ་ཅིག་གིས་མི་བཏུབ་པས་ཟེར་ང་བཅས་ཀྱིས་པྲོ་ཌགསི་བཟོ་མི་ཏེ་ད་ལྟོ་མེ་ཏོག་གི་པྲོ་ཌགསི་རྐྱངམ་ཅིག་མེན་པར་མེ་ཏོག་ལས་སྦེ་ཏེ་སོ་སོ་ད་ཅི་ཞུ་དོ་བཟུམ་སྦེ་གཡུས་ཆུ་དམརཔོ་དང་ཨ་ནི་ཚུ་ལ་གཞི་རྐྱབ་སྟེ་པྲོ་ཌགསི་ཧ་ལམ་18་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་དོན་ལུ་མར་ཀེཊ་ཚུ་ད་ཏེ་སུའི་ཛར་ལེནཌ་ཇར་མ་ནི་དེ་ལས་ད་ད་རེས་ནངས་པ་འབད་བ་ཅིན་ཏེ་ཨོསི་ཊྲེ་ལི་ཡ་ལས་མར་ལས་ཧེ་རིསི་ཕཱརམ་མར་ཀེཊ་ཟེར་ཨོསི་ཊྲེ་ལི་ཡ་ལུ་ཁོང་ཕུཌ་རི་ཊེལ་ཅེན་ཨིན་མས་ལགས། ཏེ་ཁོང་30་སི་ཊོར་ཟེར་ཅིག་འདུག། ཏེ་ཁོང་གིས་སྦེ་ཏེ་ནཱ་ལས་པྲོ་ཌགསི་གི་སེམ་པཱལ་བསྐྱལ་བཏང་ཟེར་སླབ་སྦེ་ནཱ་ལས་མར་ད་བསྐྱལ་བཏང་སྦེ་ད་ཁོང་གིས་དུས་ཅི་ལས་ང་བཅས་ཀྱི་པྲོ་ཌགསི་ཚུ་ཁོང་མར་སི་ཊོརསི་ནང་བཙོང་ནི་འགོ་བཙུགས་གེ་ཟེར་སླབ་བཞིན་འདུག། ཏེ་དེ་གི་དོན་ལུ་ད་ལྟོ་བཅའ་སྒྲིག་འབད་དོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་འབད་བ་ཅིན་བྷུ་ཊཱན་བོ་ལོ་སམསི་གི་ཐོན་སྐྱེད་ཚུ་CSI་མར་ཀེཊ་ནང་ལས་ཐོབ་ཚུགསཔ་ཨིན་པས། བྷུ་ཊཱན་བོ་ལོ་སམསི་གིས་བཟོ་སྟེ་ཡོད་མི་མེ་ཏོག་དང་ཞུམ་མའི་ཐོན་སྐྱེད་ཀྱི་རིགས་ཚུ་ཟས་བཅུད་དང་ལྡན་ནི་དེ་གིས་ང་བཅས་ར་རྐང་རྩེད་ལག་རྩེད་དང་འབྲེལ་བའི་ན་ཚ་ཚུ་ལུ་ཕན་ཐོགས་ནི་སེམས་ཁམས་དང་འབྲེལ་བའི་ནད་གཞི་ཚུ་ཞི་ཚུགས་ནི་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས་པའི་གི་ཁེ་ཕན་ཚུ་ཡང་ཡོད་པའི་ལོ་རྒྱུས་འདུག། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ཨ་ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་ས་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤི་ཐུབ་ཡོན་ཏན་སྒྲོལམ་དང་ཨམ་ལྕགས་ཀ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མེས་ངོ་དགའ་མོ་ཤིག་ལགས། ཨ་པ་བུ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་ཡོང་། ཨ་ནི་འཐུང་། དེ་ལས་ཀ་ལི་ཕུག་འགྱོ། ཀ་ལི་ཕུག་ལས་ཡོང་བ་འོང་འཐུང་། ཨ་ནི་སྦེ་འཐུངམ་མས་ལགས། བྱ་ཨང་གོ་རེ་ལུ་ང་བཅས་རེ་ཏེ་15་རེ་ཨིན་མས་ལགས། ཨ་ནི་སྦེ་བྱ་དགོ་པའི་ཨང་གོ་ཅིག་ཡོང་ད། ང་བཅས་ཕམ་ཚུ་ཨ་ནི་སྦེ་ཡོང་འཐུངམ་མས་ལགས། དེ་ལས་ལོ་ང་བཅས་ངོ་དགའ་ལྷོད་པའི་ངང་ལས་བྱ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་ཅ་དངོས་ཐོན་ནི་མེད་ཤེས་ར་ནི་ཡོད། ཏེ་དེམ་འདི་ཅ་གཙོ་བོ་ཐོན། ཏེ་ཨ་ནི་དེ་སྦེ་མི་ཐོབ་ལགས་ནི། ཤིང་ཐོམ་ཤིང་གུ་ཨིན་ལགས་སྐྱེ་སོ་ར། ཏེ་ཐོམ་ཤིང་ཤིང་སྦོམ་མི་གུ་སྐྱེཝ་ལགས་ནི། ཏེ་ཨ་ནི་སྐམ་ལགས་རྐང་ཚི་ལ་ཚི་རྡོག་མ་ཅན་ཏེ་འཚོལ་བར་འགྱོཝ་ལགས། བྱ་བ་འདི་གཙོ་བོ་ཐོན་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་རྟ་ཧོ་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་བཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིབ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧཱ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིན་ན་མཉེ་ཤིང་འཐུབ་སྟེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱག་གི་སྐེད་པར་བཀལ་ནི་འདི་གིས་བྱག་གུ་འཛེགས་ཏེ་རྐྱབ་ཨིན་པས། ཇ་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ཅ་ཀ་འདི་ཨིན་པས། ཨམ་ཅ་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། ཇ་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། ཇ་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། ཇ་གི་འདབ་མ་ཚུ་སོ་སོ་སྦེ་ཕྱེ་ཞིན་ན་དེ་ལས་ཕྱེ་མ་རུག་རུག་སྦེ་བརྫམས་ཏེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་ཇ་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིམ་དེས་ཏེ་ལེགས་ཤོམ་སྦེ་སྐམ་ཞིན་ན་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་སྐྱེལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱིས་ནཱ་ལུ་མར་ཀེ་ཊིང་ཟེར་ཞུཝ་མེན་ན་ཨིང་ལིཤ་ནང་འབད་བ་ཅིན། སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པྲོ་སེ་སིང་འབད་དགོ་པས། དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད། དེ་ལས་ལེ་བེ་ལིང་ཚུ་འབད། དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུཝ་མས་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་རི་ཤོག་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས་ང་བཅས་ཀྱིས། ཏེ་ཨོ་གོབ་ཀྱིས་འབད་རུང་ང་བཅས་ར་གི་ནཱ་ང་བཅས་ར་འབྲུག་པའི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%་འདི་ཨེ་ཀའུནཊ་ནང་བཙུགས་ཏེ་30%་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་7་དེ་ཅིག་ཡར་སོ་ཡི་ལགས། ལོ་7་འགྱོཝ་ད་དེ་ལས་DAMC སྨོ་ལགས། མར་ཀེ་ཊིང་དང་ཀོ་ཨོ་པ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་། དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་བཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ན་གཞོན་ཚུ་གི་མི་ཚེ་ཚོར་བའི་གནས་སྟངས་ཡར་དྲག་བཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། སྔོན་མ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐབ་སློབ་གྲྭ་མང་ཆེ་ཤོས་ནང་ལུ་ནང་འདྲེན་འབད་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིན་སྦེ་སྡོད་ནུག། ནང་འདྲེན་འབད་མི་འདི་རྫས་སྦྱོར་སྨན་མ་འདྲཝ་བླུགས་ཡོདཔ་ལས་ཨ་ལོ་ཚུ་ལུ་ནད་གཞི་ཐོབ་ནི་ཉེན་ཁ་ཡོད་པའི་སྐོར་གསོ་བའི་མཁས་མཆོག་འདི་ཚུ་གིས་བཤད་དེ་ཡོདཔ་ཨིན། དེ་འབདཝ་ལས་སྤྱི་ལོ་2012ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མོ་བཏབ་ཀྱི་དོན་ལུ་ལྟོ་ཐབ་སློབ་གྲྭ་གཉིས་གདམ་ཁ་རྐྱབ་སྟེ་མཐུན་འབྲེལ་གྱི་ལས་རིམ་འགོ་བཙུགས་གནང་ནུག། དེ་ལས་སྤྱི་ལོ་2019ལུ་སློབ་གྲྭའི་མཐུན་འབྲེལ་ལས་རིམ་འདི་སྒྲིང་སྒྲིང་སྦེ་བཟོ་ཐབས་ལུ་གཞུང་ལས་སྲིད་བྱུས་དང་བཅའ་ཡིག་ཚུ་ཆ་འཇོག་གནང་སྟེ་མཐུན་འབྲེལ་གྱི་ལས་རིམ་འདི་སྔར་བ་ལྷག་སྦེ་ཡར་དྲག་འགྱོ་སྟེ་ཡོདཔ་ཨིན་མས། ད་ལྟོའི་གནས་ཚད་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐབ་སློབ་གྲྭ་333འདི་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་657གཅིག་ཁར་མཐུན་འབྲེལ་འབད་དེ་ནང་འཁོད་ཀྱི་ཚོད་བསྲེ་ཤིང་འབྲས་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིནམ་ཨིན་མས། དེ་ལས་ཤར་ཕྱོགས་རྫོང་ཁག་ནང་ལུ་ལྟོ་ཐབ་སློབ་གྲྭ་ཡོངས་བསྡོམས་203ཡོད་ས་ལས་སློབ་གྲྭ་162འདི་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་སྡེ་366གཅིག་ཁར་མཐུན་འབྲེལ་འབད་དེ་ཡོདཔ་ཨིན་མས། མཐུན་འབྲེལ་གྱིས་སློབ་གྲྭ་དང་སོ་ནམ་པ་སྡེ་ཚན་གཉིས་ཆ་ར་ལུ་ཕན་སྦོམ་ཐོབ་ལས་ལོ་ལྟར་བཞིན་དུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མ་དངུལ་རྒྱབ་སྐྱོར་ཐོག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་ལས་རིམ་གཙོ་བོ་ཅིག་སྦེ་རྒྱབ་སྐྱོར་ཕུལ་དོ་ཡོདཔ་ཨིན་མས། ང་བཅས་སོ་ནམ་པ་སྡེ་ཚན་དང་ཏེ་ང་བཅས་སློབ་གྲྭ་ནི་མཐུན་འབྲེལ་འབད་དགོ་པའི་དམིགས་ངོ་ར་དང་པ་ར་ང་བཅས་སློབ་གྲྭ་བུ་ཚུ་ཚུ་ལུ་ཏེ་སྤྱི་བྱིངས་ཀྱི་རྫས་ང་བཅས་ནང་འཁོད་ཀྱི་རྫས་ཚུ་ཕུལ་ཚུགས་ནི་གི་དོན་ལས་ཨིན་ཟེར་ཞུ་ནི། ཏེ་གཉིས་པ་འདི་ང་བཅས་ཁྱིམ་ཚང་རྒྱལ་ཁབ་ཚུ་ལས་ནང་འདྲེན་འདི་མར་ཕབ་སྦེ་ཏེ་ང་བཅས་ནང་ན་གི་ཐོན་སྐྱེད་ཚུ་སོ་ནམ་པ་གི་ཐོན་སྐྱེད་ཚུ་ཡར་རྒྱས་འབད་ནི་གི་ཨིན་ཟེར་ཞུ་ནི། ཏེ་གསུམ་པ་འབདཝ་ད་ང་བཅས་མི་སེར་གྱི་ཐོན་ཁུངས་ཚུ་གི་ཚོང་ལམ་འདི་ཡུན་བརྟན་སྦེ་ཏན་ཏན་སྦེ་བཟོ་ནི་གི་ཏེ་གནས་སྐབས་ཅིག་ཨིན་ཟེར་ཞུ་ནི། ལྟོ་ཐབ་སློབ་གྲྭ་དང་སོ་ནམ་པ་སྡེ་ཚན་གྱི་མཐུན་འབྲེལ་ལས་རིམ་འདི་མཐར་འཁྱོལ་ཅན་འགྱོ་མི་ནང་ལས་གཅིག་ལྷུན་རྩེ་རྫོང་ཁག་ལུ་ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གཉིས་ཨིན་མས། ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གྱི་མཐུན་འབྲེལ་འདི་སྤྱི་ལོ་2012ལས་འགོ་བཙུགས་སྦེ་ལོ་ངོ་བཅུ་ཕྲག་དེ་ཅིག་འགྱོ་སྟེ་ཡོདཔ་ཨིན་མས། ད་ལྟོ་འབད་བ་ཅིན་སློབ་གྲྭ་ནང་ལུ་སློབ་ཕྲུག་ཨ་ལོ་312ཡོདཔ་ཨིན་མས། ད་ང་བཅས་ར་ལུང་ཕྱོགས་སོ་ནམ་ཚོང་འབྲེལ་སྡེ་ཚན་གྱི་ཏེ་འགོ་འདྲེན་ཐོག་ལུ་སྦེ་ང་བཅས་ར་མི་སྡེ་དང་སློབ་གྲྭ་གི་བར་ན་མཐུན་འབྲེལ་གྱི་ལས་རིམ་ཅིག་འགོ་བཙུགས་ཞིནམ་ལས་ང་བཅས་ལུ་ཁེ་ཕན་འདི་ལེ་ཤ་བྱུང་ཡི་ཟེར་ཞུ་ནི་ལགས། ཧེ་མ་འབདན་ཟླཝ་གཅིག་གི་དོན་ལས་ང་བཅས་བསགས་བཞག་དགོ་པས། ཏེ་ཚོད་བསྲེ་གནམ་མེད་ས་མེད་མེདཔ་སྦེ་གཙོ་བོ་འདི་ར་ཀེ་བ་ཨིན་ལགས། ཀེ་བ་དང་ཏེ་ཨེ་མ་འབདན་ཏེ་ད་རུང་རྒྱ་གར་གྱི་ཨེ་མ་སྐམ་ཆུང་ཀུ་འདི་ཏེ་ཨ་ནི་ཟླཝ་ཟླཝ་སྦེ་བསགས་ཏེ་ཚོད་བསྲེ་གི་རིགས་འདྲ་མ་འདྲཝ་ད་ལྟོ་བྱིན་དོ་བཟུམ་སྦེ་ཏེ་ཧེ་མ་བྱིན་མ་ཚུགསཔ་འདི་ལགས། ད་མི་སྡེ་གི་མཐུན་འབྲེལ་འགོ་བཙུགས་ཞིནམ་ལས་འབདན་ཏེ་ཚོད་བསྲེ་གི་རིགས་འདི་ང་བཅས་ར་གཏན་འཇགས་ང་བཅས་ར་སློབ་གྲྭ་གི་ལྡུམ་རའི་ནང་ལུ་ཉིན་རེ་བཞིན་དུ་བཏོན་བཟའ་དོ་བཟུམ་སྦེ་ཁོང་ནང་ལས་ང་བཅས་ཀྱིས་ཐོབ་ཚུགས་ཅི་ཟེར་ཞུ་ནི་ལགས། ཚོད་བསྲེ་གི་རིགས་རྣམས་ལུ་ར་ཁོང་འབུམ་གཅིག་ལྷག་ཙམ་ཅིག་སྡེ་ཚན་ལུ་ར་ལུས་མས་ཟེར་ཞུ་ནི་ལགས། དེ་ལས་སྒོང་རྡོག་བཀྲམ་སྤེལ་འབད་མི་གི་ལུ་ཧ་ལམ་སྟོང་ཕྲག་40དང་50དེ་ཅིག་ཟད་རྩིས་བཏོན་ཏེ་ཡོད། སྟོང་ཕྲག་60་70དེ་ཅིག་ང་བཅས་ཀྱིས་ཨ་ནི་ཨོམ་དང་ཨོམ་གྱི་རིགས་ལུ་ང་བཅས་ཟད་སོང་ཨེམ་ཅིག་བཏང་དོ་ཟེར་ཞུ་ནི་ལགས། ཟླ་རིམ་བཞིན་སྡེ་ཚན་ནང་ལས་སློབ་གྲྭ་གི་ཚོད་བསྲེ་མཁོ་མངགས་ཡོངས་བསྡོམས་ཀེ་ཇི་2200དེ་ཅིག་ལེནམ་ཨིན་མས། ཚོད་བསྲེ་མཁོ་མངགས་དེ་སློབ་གྲྭའི་མཛོད་གཉེར་གྱིས་བདུན་ཕྲག་གཅིག་གི་དོན་ལུ་ཚོད་བསྲེ་རྣམ་པ་མ་འདྲཝ་དང་ཡོངས་བསྡོམས་ཀེ་ཇི་དེ་ཁྲི་འཛིན་ལུ་ཝི་ཅེཊ་ཐོག་ཁར་འབདཝ་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས་ཁྲི་འཛིན། ཏེ་ང་བཅས་ཀྱིས་ཨ་ནི་བདུན་ཕྲག་གཅིག་གི་ནང་ལུ་ཁོང་འབད་དེ་སྦེ་གི་ཚོད་བསྲེ་གི་ཐོ་འདི་ང་བཅས་ཀྱི་ཝི་ཅེཊ་གི་སྡེ་ཚན་ནང་ལུ་ང་གིས་བསྐྱལ་བཏང་ཡི་པ་ལགས། ཨ་ནི་ཅིག་ནཱ་གི་སྡེ་ཚན་ནང་ལུ་ཡོད་མི་གི་འཐུས་མི་ཚུ་ལུ་གསུང་བཀའ་དྲིན་བསྐྱང་གནང་ཟེར་ལགས། སྐུ་གཟུགས་བཟང་པོ་ལགས། སྡེ་ཚན་གྱི་འཐུས་མི་ཚུ་ག་ར་ལུ་ང་གིས་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སློབ་གྲྭ་གི་ཁ་ཐུག་ལས་བདུན་ཕྲག་གཟའ་ཉི་མ་ནང་ཏེ་ཁོང་ཨ་རྟག་ར་འབད་དོ་བཟུམ་ཅིག་ད་རིས་ཁོང་ངེ་ནང་ལྷོད་ཅི། ད་ནཱ་ལས་མར་སློབ་གྲྭ་ནང་འབག་ནི་གི་དོན་ལས་ཚོད་བསྲེ་ག་ཅི་ག་ཅི་ལྷོད་ནུག་ཟེར་བྲོ་ཀོ་ལི་མེ་ཏོག་ཀོ་པི་དེ་ལས་སིམ་ཅུམ་ལ་ཕུག་འདི་ཚུ་ལྷོད་ནུག། དེ་ལས་ཚོད་བསྲེ་འདི་ལྷོད་ཚད་འདི་ཀེ་ཇི་60་མས། ཏེ་ག་ར་བགོ་བཤའ་འབདཝ་ད་མི་དྲུག་ནང་བགོ་བཤའ་འབདཝ་ད་ཀེ་ཇི་10་རེ་10་རེ་བཏོག་དགོ་པས། ད་རིས་གཟའ་ཉི་མ་ནང་ག་ར་བཏོག་སྦེ་ནངས་པ་གཟའ་ཟླ་བ་ནང་འབག་ནི་གི་ད་རིས་ག་ར་ཚོད་བསྲེ་འདི་ཚུ་གྲ་སྒྲིག་སྦེ་རྐྱབ་དགོ་པས། ནངས་པ་འབག་ནི་གི་དོན་ལས། ང་བཅས་སློབ་གྲྭ་དང་མཐུན་འགྲིག་མ་འབད་བའི་ཧེ་མ་འདི་གནམ་མེད་ས་མེད་ལས་འགྱོ་སྦེ་བ་ཛར་ལུ་དེ་སྦེ་བཙོང་དགོ་ལགས། དེ་ལས་སློབ་གྲྭ་ནང་མཐུན་འགྲིག་འབད་ཞིནམ་ལས་གནམ་མེད་ས་མེད་སྟབས་བདེ་ཏོག་ཏོ་ཡར་སོ་ཡི་ལགས། ག་དེ་སྦེ་སྨོ་ཟེར་བ་ཅིན་འདི་དྲོ་པ་གནམ་མེད་ས་མེད་ལས་ར་འགྱོ་མ་དགོ་པར་དེ་ལས་སློབ་གྲྭ་ནང་ཉིནམ་འབད་རུང་ག་དེམ་ཅིག་ནང་འབད་རུང་བསྐྱལ་རུང་བཏུབ་པས་ལགས། སྟབས་བདེ་ཏོག་ཏོ་འབད་ནི་དེ་གིས་ཨ་ནི་གི་ཅིག་འདུག་ལགས། སློབ་གྲྭ་ནང་ཏེ་གཏན་འཇགས་ཨ་རྟག་ར་བཙུགས་ནི་དེ་གིས་ང་བཅས་གནམ་མེད་ས་མེད་སྟབས་བདེ་ལགས། ཏེ་ཁྲོམ་ཁར་འབད་བ་ཅིན་ཏེ་ཁྲེ་ཁྲེ་ཚོད་བསྲེ་ཡོད་པའི་སྐབས་སུ་དང་མེད་པའི་སྐབས་སུ་གོང་ཡར་དང་མར་འགྱོ་ནི་ལགས། སློབ་གྲྭ་ནང་འབད་བ་ཅིན་ང་བཅས་ཀྱི་གོང་དེ་ཨ་རྟག་ཁ་ལུ་སྦེ་སྡོད་ནི་དེ་གིས་ཨ་ནི་གི་ཁེ་ཕན་ཅིག་ཡོད་ལགས། ད་རིམ་བཞིན་དུ་འབད་བ་ཅིན་ང་བཅས་ཐོབ་མི་གིས་ཏེ་སྟོང་ཕྲག་ཁལ་ཐོབ་ལགས། མ་ཐོབ་མི་གིས་ལྔ་ལྔ་དྲུག་དྲུག་ཐོབ་དོ་ལགས་སློབ་གྲྭ་ནང་ལས། ཚོད་བསྲེ་མཁོ་མངགས་འདི་ཨ་རྟག་ར་རེས་གཟའ་ཉིམ་ལུ་འབད་ཞིནམ་ལས་རེས་གཟའ་ཟླཝ་ལུ་སྡེ་ཚན་གྱིས་སློབ་གྲྭ་ནང་བཙུགསཔ་ཨིན་མས། དེ་ལས་འཐུས་མི་ཚུ་གིས་རང་སོའི་ཚོད་བསྲེ་བཏོག་ཞིནམ་ལས་སྣུམ་འཁོར་ཐལ་སའི་ས་ཁོངས་ཚུན་འབག་སྟེ་རྡོ་རྐྱབ་པའི་སྒང་། ཚོད་བསྲེ་དང་ཤིང་འབྲས་རྐྱངམ་གཅིག་གིས་མ་དོ་བར་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚིལ་སྒོང་རྡོག་དང་ཞོ་ཚུ་ཡང་སྡེ་ཚན་གྱིས་སློབ་གྲྭ་ནང་བཀྲམ་སྤེལ་འབདཝ་ཨིན་མས། ད་རྫོང་ཁག་སྒོ་ནོར་སྡེ་ཚན་གྱི་ཁ་ཐུག་ལས་མ་པ་གཙོ་བོ་ད་ལྟོ་ཚུན་ཚོད་སློབ་གྲྭ་དང་ང་བཅས་ཀྱི་མི་སེར་སོ་ནམ་པ་མཐུན་འབྲེལ་འབད་རུང་ད་མངམ་ར་ད་ཨོམ་ཨིན་མས་ལགས། ཨོམ་མངམ་འབད་རུང་དེ་བཟུམ་གྱི་ཐོན་ནི་གི་དོན་ལུ་ད་ང་བཅས་ཀྱིས་ཅིག་ད་ཁོང་ལུ་ག་ཅི་འབད་ཟེར་བ་ཅིན་ནོར་རིགས་ལེགས་ཤོམ་འདི་ཚུ་ང་བཅས་ཀྱིས་སབ་སི་ཌི་སླབ་མས་ལགས། ད་ཁོང་ལུ་ཨ་ནི་འབག་འོང་། དེ་ལས་ང་བཅས་ཀྱིས་ཁོང་ལུ་བྱིན་དོ་ལགས། ད་འདི་དང་གཅིག་ཁར་ཏེ་ང་བཅས་ཀྱིས་ད་ཁོང་ལུ་སྦྱོང་བརྡར་ད་ཨོམ་གྱི་གཙང་སྦྲ་དང་ལྡན་ཏོག་ཏོ་ཨོམ་ག་དེ་སྦེ་ཐོན་སྐྱེད་འདི་ཚུ་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཏེ་གཉིས་པ་ཟེརཝ་ད་ད་ང་བཅས་ཀྱི་སྒོང་རྡོག་གི་ཐོན་སྐྱེད་ད་འདི་ད་འབད་རུང་འདི་འབད་རུང་ད་ང་བཅས་ཀྱི་ད་དཀར་ལེབ་པྲོ་ཇེཀཊ་ཀྱི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་ང་བཅས་ཀྱིས་ཁོང་ལུ་བྱ་གསོ་སྐྱོང་གི་ཁང་འདི་ཚུ་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་སྦེ་ད་ལེགས་ཤོམ་སྦེ་སྤུས་ཚད་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་ད་ཕི་རིཇ་འབད་རུང་ཏེ་ང་བཅས་ཀྱིས་ཌིཔ་ཕི་རི་ཛར་འབད་རུང་ད་ང་བཅས་ཀྱིས་ཁོང་ལུ་སློབ་གྲྭ་འདི་ཚུ་ལུ་སྤྲོད་དེ་ཡོད་ཞུ་ནི་ལགས། མཐུན་འབྲེལ་འདི་ལེགས་ཤོམ་འགྱོ་ནིའི་དོན་ལུ་རྫོང་ཁག་སོ་ནམ་ཁ་ཐུག་ལས་སྡེ་ཚན་གྱི་ཐོན་ཤུགས་ཡར་དྲག་གཏང་ཐབས་ལུ་རྒྱབ་སྐྱོར་ཐེབས་སྦེ་ཕུལཝ་ཨིན་མས། ཚོད་བསྲེ་འདི་ཚུ་ཡར་དྲག་གཏང་ནི་གི་དོན་ལུ་ང་བཅས་ཨ་ནི་ད་གི་རིན་ཧའུསི་འདྲཝ་འདི་དང་འདྲ་བའི་ནང་ན་ལུ་ཏེ་ཆུ་དང་འདི་ཚུ་དུས་ཚོད་ཁར་འབག་ནི་ཌིཔ་ཨི་རི་གེ་ཤཱན་ཟེར། འདི་མ་ཚད་ད་ང་བཅས་ཨ་ནི་ཚོད་བསྲེ་གི་རིགས་ཐོན་ཁུངས་ལེགས་ཤོམ་ཡོད་མི་གི་སོན་འདི་ཚུ་དུས་ཚོད་ཁར་ལུ་བཀྲམ་སྤེལ་འབད། འདི་དང་འཁྲིལ་ཏེ་ཏེ་ང་བཅས་ནཱ་སོ་ནམ་རྒྱ་སྐྱེད་པ་དང་ཨ་ནི་འདི་ཚུ་གིས་ད་ཚོད་བསྲེ་འདི་ཚུ་ཡང་ག་དེ་སྦེ་ལེགས་ཤོམ་འོང་དོ་ག་ཨ་ནི་བཟུམ་ལྟ་རྟོག་འབད་འབད། ཏེ་ནད་འབུབ་འདི་ཚུ་མ་ཕོག་ག་ནད་གཞི་མ་ཕོག་ག་འདི་ཚུ་ག་ལྟ་རྟོག་འབད་འབད་ཨ་ནི་བཟུམ་སྦེ་ད་ཁོང་ལུ་རྒྱབ་སྐྱོར་ཨ་ནི་སྦེ་ཕུལ། མཐུན་འབྲེལ་ལས་རིམ་གྱིས་སློབ་གྲྭ་དང་སྡེ་ཚན་གཉིས་ཆ་རང་ལུ་ཕན་ཐོགས་དོ་ཡོདཔ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མ་འོངས་པ་ལུ་གཞན་ལས་སྡེ་དང་ལས་ཁུངས་གཅིག་ཁར་ཡང་མཐུན་འབྲེལ་འབད་ནིའི་འཆར་གཞི་ཡོདཔ་ཨིན་མས། ང་བཅས་ཚོང་འབྲེལ་ཡིག་ཚང་གིས་སློབ་གྲྭ་ཁག་རྐྱངམ་ཅིག་མེན་པར་མཐོ་རིམ་སློབ་གྲྭ་དང་གྲྭ་ཚང་སྨན་ཁང་རྒྱལ་སྲུང་གི་ལས་རིམ་ཚུ་ནང་ཡང་ང་བཅས་མཐུན་འབྲེལ་འབད་ནི་གི་ལས་རིམ་ཡོད་ཟེར་ཞུ་ནི། ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ལས་ཁུངས་ཀྱི་རེ་བ་རེ་ཆེ་འབད་རུང་ང་བཅས་སོ་ནམ་པ་སྡེ་ཚན་དང་སློབ་གྲྭ་ཁག་གི་བར་ན་ང་བཅས་གཞུང་གི་བཅའ་མར་གཏོགས་མ་དགོ་པར་ཁོ་ར་མཐུན་ལམ་གྱི་ཐོག་ལས་ལས་རིམ་འདི་ལེགས་ཤོམ་འགྱོ་བའི་རེ་བ་རེ་ཆེ་སྦོམ་ཨིན་ཟེར་ཞུ་ནི། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བདུན་པའི་ཚེས་5་དང་6་སྤྱི་ཟླ་8་པའི་སྤྱི་ཚེས་21་ལས་22་ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023་དང་2024་ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022་དང་23་ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8་པའི་སྤྱི་ཚེས་21་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%་ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com་ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་00:23:23600་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་སོ་ནམ་བརྒྱ་འཁོར་ཚོང་ཁྲོམ་ཉེ་འདབས་ཀྱི་བ་ཟམ་གྱི་རྩ་བའི་སྣུམ་འཁོར་བཞག་སའི་ས་ཁོངས་འདི་གནས་སྐབས་གཅིག་གི་དོན་ལུ་ནང་འཁོད་ལུ་ཐོན་པའི་ཤིང་འབྲས་དང་ཚོད་བསྲེ་གི་རིགས་ཚུ་སྦུང་ཚོང་སྦེ་ཚོང་སྒྱུར་འཐབ་སའི་ས་ཁོངས་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་ལུ་སྦུང་ཚོང་མ་གཏོགས་སིལ་ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་བརྒྱ་འཁོར་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་སྦུང་ཚོང་པ་ཚུ་གིས་སོ་ནམ་བརྒྱ་འཁོར་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་འགོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com་ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-32260000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11་པའི་སྤྱི་ཚེས་13་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023་དང་2024་ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་29་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱེད་ག་ར་Electronic Patient Information System EPIS་གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་ འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དོ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རིས་ལྷུན་རྩེ་རྫོང་ཁག་སྨད་མཚོ་རྒེད་འོག་ནང་ལུ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ཡོདཔ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རིས་རྩི་རང་ལུ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མི་སྡེའི་ཞབས་ཏོག་ལྟེ་བ་འདི་སྒོ་འབྱེད་མཛད་གནང་ཡི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་མི་མང་ལུ་ཞབས་ཏོག་བྱིན་མི་ཚུ་དབྱེ་ཞིབ་འབད་ནི་གི་དོན་ལས་ལམ་ལུགས་ཅིག་འགོ་བཙུགས་ཏེ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་སྐྱབས་རྗེ་རིན་པོ་ཆེ་གིས་ད་རིས་ལྷུན་རྩེ་རྫོང་ཁག་སྨད་མཚོ་རྒེད་འོག་ནང་ལུ་སྦེ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ཡོདཔ་ཨིན། ད་རུང་སྐྱབས་རྗེ་མཆོག་གིས་རྒེད་འོག་དེ་ནང་ལུ་རྣམ་རྒྱལ་ཁང་གསར་གྱི་མཆོད་རྟེན་ཅིག་བཞེངས་ནི་གི་དོན་ལས་ས་བླ་རྟེན་འབྲེལ་ཡང་དབུ་བཞུགས་གནང་ནུག། དེ་བཟུམ་སྦེ་སྐྱབས་རྗེ་མཆོག་གིས་ས་གནས་དེ་ཁར་ལུ་གསོལ་སྣོན་ཡང་གནང་ཡོདཔ་ཨིན་མས། ཏེ་གསུང་ཆོས་ཚུ་ཡང་དགེ་སློང་ཞལ་གྲངས་25ལྷགཔ་ཅིག་གིས་གནང་ནུག། ཨའུ་མཚོ་རྣམ་གྲོལ་གླིང་རྒྱུན་འཛིན་གྲྭ་ཚང་གི་མཁན་པོ་རྟ་མགྲིན་བསོད་ཐུབ་ཀྱིས་སླབ་མིའི་ནང་དེ་ཚུ་ག་ར་དང་ཞག་དབུ་སྒར་ལུ་ཆུ་རུད་ཀྱི་རྐྱེན་ངན་ནང་ཚེ་འདས་སོང་མི་ཚུ་གི་དོན་ལུ་དང་ད་ལས་ཕར་ཡོངས་ཀྱི་ཆུ་གློག་མེ་ལས་འགུལ་རྐྱབ་པའི་སྐབས་ལུ་རྐྱེན་ངན་ཚུ་བཟློག་ནི་དེ་ལས་ལྷུན་རྩེ་ལུ་འཕྲལ་འཕྲལ་ར་ས་རུད་ཆུ་རུད་ཀྱི་རྐྱེན་ངན་བྱུང་དོ་ཡོདཔ་ལས་དེ་ཚུ་བཀག་ཐབས་ལུ་གནང་ཡི་ཟེར་བཤད་ཅི། ཏེ་སྐྱབས་རྗེ་མཆོག་གིས་དབུ་སྒར་གྱི་ས་གནས་ཁག་ལས་ཕར་བཙུགས་ནི་གི་དོན་ལས་ས་ཆུ་བུམ་གཏེར་11ཡང་གནང་ཡོདཔ་ཨིན་མས། དེ་ཁར་ལུ་རྒྱལ་པོའི་གཟིམ་དཔོན་ཡིག་ཚང་དང་གཞུང་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་གནང་ནུག། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རིས་རྩི་རང་གྲམ་ཕུ་ལུ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མི་སྡེའི་ཞབས་ཏོག་ལྟེ་བ་འདི་སྒོ་འབྱེད་མཛད་གནང་ཡི། ཏེ་མི་སྡེའི་ཞབས་ཏོག་ལྟེ་བ་དང་པ་འདི་ཡང་རྫོང་ཁག་བདག་སྐྱོང་གིས་གཞི་བཙུགས་འབད་ནུག། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ལུ་ལྟེ་བ་འདི་གིས་མི་སྡེའི་ནང་ལུ་འདོད་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་གི་རྩུབ་སྤྱོད་ཀྱི་སྐོར་ལས་ ཞབས་ཏོག་བྱིན་ནི་གི་ནང་ལུ་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཀོད་ནུག། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྐྱབས་འཛིན་ཡང་ཨིན་མི་མི་དབང་རྒྱལ་ཡུམ་མཆོག་ད་རེས་རྩི་རང་ལུ་མི་མང་འཕྲོད་བསྟེན་དང་མི་སྡེའི་དཀའ་ངལ་ཚུ་གི་སྐོར་ལས་ཆེ་རིམ་གནས་ཚད་ཀྱི་གོ་བརྡ་སྤེལ་གནང་བར་བྱོན་ཡོདཔ་ཨིན། ཏེ་མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་སྦེ་འབྲུག་ལུ་རྒྱལ་སྤྱིའི་ཨ་ལུའི་མ་དངུལ་གྱི་སྐུ་ཚབ་ཡང་ཡོདཔ་ཨིན་མས། མི་སྡེའི་ཞབས་ཏོག་ལྟེ་བ་འདི་དམ་ཕུ་སྨན་ཁང་གི་རྒྱབ་ཁར་གཞི་བཙུགས་འབད་དེ་ཡོདཔ་ད་ལྟེ་བ་འདི་ཡང་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་4་ལྷགཔ་ཅིག་ཟད་འགྲོ་བཏང་སྟེ་རྐྱབ་ནུག། ཏེ་ལྟེ་བ་འདི་ནང་ལས་ཕོ་མོ་དབྱེ་བ་ལུ་བརྟེན་པའི་རྩུབ་སྤྱོད་འབྱུང་མི་བརྩིས་ཏེ་གཞན་མི་སྟབས་མ་བདེཝ་ཡོད་མི་ཚུ་གིས་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ད་རུང་ལྟེ་བ་འདི་ནང་ལས་འདོད་སྤྱོད་དང་འབྲེལ་བའི་ཤེས་ཡོན་དང་ཨ་ལུ་ཚུ་ལུ་རྩུབ་སྤྱོད་རྩ་མེད་བཏང་ནི་དེ་བཟུམ་སྦེ་གསོ་བའི་འཕྲོད་བསྟེན་དང་ཨ་ལུ་དང་ན་གཞོན་ཚུ་གི་དབང་ཆའི་ལས་རིམ་གྱི་ཞབས་ཏོག་ཚུ་བྱིན་ཏེ་ར་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་4པ་ལས་དུས་ཅི་སྤྱི་ཟླ་6པ་ཚུན་ལྟེ་བ་འདི་ནང་ལུ་རྩུབ་སྤྱོད་མ་འདྲཝ་བྱུང་མི་མི་80གིས་ཞབས་ཏོག་ལེན་པར་འོང་ས་ལས་མང་ཤོས་ཅིག་ཨམ་སྲུ་ཚུ་འོང་ཡོདཔ་ཨིན་མས། དེ་བཟུམ་སྦེ་རྩུབ་སྤྱོད་ཀྱི་སྙན་ཞུ་འབད་མི་ཚུ་གི་གྲས་ལས་མང་ཤོས་ཅིག་སེམས་ཁ་ལུ་སྡུག་སྦྱོང་བྱིན་མི་དང་དེ་གི་འོག་ལས་ལགཔ་བཀལ་མི་དེ་ལས་དབང་བཙོང་འདོད་སྤྱོད་དང་ཏི་རུ་གི་རྒྱབ་སྐྱོར་མེད་པའི་སྙན་ཞུ་ཚུ་འབད་ནུག། ཏེ་རྒྱལ་སྤྱིའི་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་དེ་ལྟེ་བ་འདི་ནང་ལུ་ཁག་ཆེ་བའི་ཅ་ཆས་དང་མཐུན་རྐྱེན་ཚུ་བཙུགས་ཡོདཔ་མ་ཚད་ལཱ་འབད་མི་གཉིས་ཡང་བཙུགས་ཡོདཔ་ཨིན་མས། འབྲུག་ལུ་རྒྱལ་སྤྱིའི་ཨ་ལུའི་མ་དངུལ་གྱི་སྐུ་ཚབ་ཨན་ཌྲེ་ཡ་ཇེམསི་གིས་སླབ་མིའི་ནང་ལྟེ་བ་འདི་གིས་བུམོ་དང་ཨམ་སྲུ་ཚུ་ལུ་ཕོ་མོ་དབྱེ་བ་དང་འབྲེལ་བའི་ཞབས་ཏོག་ཚུ་ཡང་ཐོབ་ཚུགས་ཟེར་ཨིན་མས། This centre is incredibly important. ལྟེ་བ་འདི་འབྲུག་ལུ་ཁག་ཆེ་བའི་ལས་རིམ་ཅིག་ཨིན། འདི་ཡང་ཨམ་སྲུ་དང་གཞན་མི་ཉམས་རྒུད་བྱུང་མི་ཚུ་གིས་ལྟེ་བ་ནང་ལུ་འོང་སྟེ་སློབ་སྟོན་དང་ཁྲིམས་འབྲེལ་གྱི་རྒྱབ་སྐྱོར་དེ་ལས་ཨ་ལུ་དང་བཟའ་ཚང་ཚུ་ལུ་སློབ་སྟོན་དང་ལམ་སྟོན་ལེན་སའི་ལྟེ་བ་དང་པ་ཅིག་ཨིན། འདི་དང་གཅིག་ཁར་མི་ཚུ་གིས་མི་ཚེ་སྐྱོང་ཐབས་ལུ་རིག་རྩལ་གྱི་སྦྱོང་བརྡར་ཚུ་ཡང་ཐོབ་ཚུགས། Training for future livelihood. མི་དབང་རྒྱལ་ཡུམ་གྱིས་ལྟེ་བ་འདི་སྒོ་འབྱེད་གནང་བའི་ཤུལ་རྩི་རང་སྨོན་ལམ་ཐང་ནང་ལུ་སྦེ་མི་ཚུ་ལུ་མི་མང་འཕྲོད་བསྟེན་དང་འདོད་སྤྱོད་དེ་བཟུམ་སྦེ་ཕོ་མོ་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་གི་སྐོར་ལས་གོ་བརྡ་སྤེལ་གནང་ནུག། གོ་བརྡའི་ལས་རིམ་དེ་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གསོ་བའི་ལྷན་ཁག་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དེ་ལས་རྩི་རང་རྫོང་ཁག་བདག་སྐྱོང་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཏོག་ཁ་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་བསྟན་འབྲུག་རྒེད་འོག་གི་གསོ་བའི་གཞི་རྟེན་སྨན་ཁང་དེ་ནང་ལུ་གསོ་བའི་ལས་རོགསཔ་ཨམ་སྲུ་ཅིག་མེད་ནི་དེ་གིས་མི་སེར་ཚུ་དང་དེ་གི་ནང་ལས་ཡང་ཨམ་སྲུ་ཆ་ཁྱབ་ལུ་གསོ་བའི་ཞབས་ཏོག་ལེན་ནི་གི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་སྨན་ཁང་དེ་ནང་ལུ་ཡོད་མི་གསོ་བའི་ལས་རོགསཔ་ཨམ་སྲུ་དེ་གནས་སོར་འགྱོ་སྟེ་ཟླཝ་གསུམ་ལྷགཔ་ཅིག་ཡར་སོཔ་ཨིན་མས། དེ་འབདཝ་ལས་ཨམ་སྲུ་ལ་ལུ་ཅིག་གློ་བུར་གྱི་གནས་སྟངས་ཐོན་ཏེ་འབད་རུང་གསོ་བའི་གི་ཞབས་ཏོག་ལེན་ནི་གི་ནང་ལུ་གཡང་ཟ་སྟེ་སྡོད་དོ་ཡོདཔ་ཨིན་མས། གསོ་བའི་ལས་རོགསཔ་ཨམ་སྲུ་མེད་མི་དེ་གིས་ཨམ་སྲུ་ག་ར་གིས་གསོ་བའི་ཞབས་ཏོག་ཚུ་མི་ལེན་དོ་ཡོདཔ་ཨིན་མས། ཏེ་ཨམ་སྲུ་ལ་ལུ་ཅིག་གིས་སླབ་མི་ནང་གཡུས་ཁའི་མི་དང་རྒན་ཤོས་ཚུ་སྟབས་མི་བདེ་དོ་ཡོདཔ་ལས་གསོ་བའི་ལྟེ་བ་ནང་ལུ་ཡང་འགྱོ་མི་བཏུབ་པས་ཟེར་ཨིན་མས། སྨན་གཡོགཔ་མེད་པའི་ཟླཝ་གསུམ་དེ་ཅིག་ཡར་སོ་ཡི་པ་ལགས། ཨ་ནེམ་ཅིག་ནང་འཁོད་ནང་ད་ཨམ་སྲུ་བུ་ཚུ་འདི་ཚུ་ག་ཅི་ན་དེ་འབད་རུང་ར་ད་ང་བཅས་ཆུང་ཀུ་འདི་ཚུ་གིས་ཏེ་ཨ་ཙི་ཅིག་སླབ་ཚུགས་པས་པ་ལགས། དེ་རུང་མི་རྒན་ཤོས་འདི་ཚུ་འདི་ལོག་སྟེ་འོང་མས་ཟེར་ཞུ་ནི་ལགས་སྨན་ཁང་ནང་ལས། ད་ཨ་ནི་UTI གི་པོརོབ་ལེམ་ཅིག་ཐོན་རུང་ཡང་ཕར་སླབ་མ་ཚུགས་པ་ལགས། अब पढेको मान्छेहरू एजुकेटेड भएकोहरूले त अब केटा ང་བཅས་བཟུམ་ཅིག་འབད་བ་ཅིན་ང་བཅས་རའི་གསོ་བའི་འཕྲོད་བསྟེན་གྱི་སྐོར་ལས་གསོ་བའི་ལས་རོགསཔ་ཕོ་སྐྱེས་ཅིག་ལུ་སླབ་པར་ཁྱད་མེད། ཨིན་རུང་ཨམ་སྲུ་མང་ཤོས་ཅིག་གི་དོན་ལས་ཁོང་ཆ་ཁྱབ་པེབ་སི་མིར་དང་ཟླ་ཁྲག་ཚུ་གི་སྐོར་ལས་སླབ་ནི་ནང་སྟབས་མི་བདེ་བས། यसो एचएहरूसँग चाहिँ फेस गर्न नसक्ने रहेछ हाम्रो। ང་བཅས་ནཱ་ཊེན་རུ་འདི་ལའིཀ་ཨར་མི་ཀེམཔ་ཡང་རྩ་བ་ར་འབད་ནི་དེ་གིས་དེ་ལས་སི་ཀུལ་ཡང་སེན་ཊར་སི་ཀུལ་ཨིན་ནི་དེ་གིས་ད་པོཔུ་ལེ་ཤཱན་མང་ནི་དེ་གིས་ལགས། ང་བཅས་ཀྱི་ནཱ་ཊེན་རུ་ནང་འདི་ཊེན་རུ་PHC ནང་འདི་ནིབ་ཆ་ར་ལའིཀ་ང་བཅས་མེལ་འདི་ཡོད་པ་ལགས། HA ཡོད་པ་ལགས། HA དེ་འབདཝ་ད་ང་བཅས་ནརསི་ཅིག་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཟེར་ཞུ་ནི་ལགས། བསྟན་འབྲུག་རྒེད་འོག་བདག་སྐྱོང་གིས་གསོ་བའི་ལས་རོགསཔ་ཨམ་སྲུ་ཅིག་དགོ་པའི་སྐོར་ལས་རྫོང་ཁག་བདག་སྐྱོང་དང་གསོ་བའི་ལྷན་ཁག་ལུ་ཞུ་བ་ཕུལ་ཡོདཔ་ཨིན་མས། ང་བཅས་ཀྱི་ནཱ་ཡོད་མི་དེ་ལས་གསོ་བའི་ལས་རོགསཔ་དེ་ཨམ་སྲུ་དེ་ཏེ་ཁོ་ར་སྤོ་སོར་སྦེ་བྱོན་ཅི་ཟེར་ཞུ་ནི་ལགས། དེ་སྦེ་བྱོནམ་ད་ལུ་ཏེ་ང་བཅས་ལུ་གསརཔ་ད་ལྟོ་ ཐོབ་མ་ཚུགས་པར་ཡོད་ཟེར་ཞུ་ནི། ད་འདི་ལུ་ང་བཅས་ཀྱིས་ད་ཡིག་ཐོག་གི་ཐོག་ལས་འབད་དེ་འབད་རུང་ད་ང་བཅས་ཀྱིས་ཞུ་ཞུ་ས་ར་ཡི་ཟེར་ཞུ་ནི་ལགས། འདི་རྫོང་ཁག་ལུ་ཡང་བདག་སྐྱོང་ལུ་ཡང་ཞུ་ཡི། ཨིན་རུང་ར་ཏེ་ད་རེས་སྐབས་ཅིག་ག་ར་གིས་མཁྱེན། ད་ང་བཅས་རྒྱལ་ཁབ་ནང་ལུ་ཏེ་གསོ་བའི་གི་ལས་རོགསཔ་ཚུ་ཏེ་འདི་གིས་དཀའ་ངལ་སྦོམ་སྦེ་ཐོན་ཏེ་གི་སྦེ་འདུག་ཟེར། ཨིན་རུང་ད་ལྟོ་ཚུན་ཚོད་འབྲེལ་བ་ཡོད་པའི་དབང་འཛིན་ཚུ་ལས་ལན་གསལ་འདི་ཨིན་ཟེརཝ་ཅིག་ཐོབ་མ་ཚུགསཔ་ཨིན་མས། ཏེ་རྫོང་ཁག་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་དེ་བཟུམ་མའི་གནས་སྟངས་འདི་ཏེང་འབྲུག་རྒེད་འོག་རྐྱངམ་ཅིག་ནང་མེན་ཟེར་ཨིན་མས། དེ་ཡང་ཏེང་འབྲུག་གི་སྨན་ཁང་ནང་བཟུམ་སྦེ་ར་རྣམ་རྒྱལ་ཆོས་གླིང་རྒེད་འོག་དང་སེང་ལྡེང་གི་གསོ་བའི་ལྟེ་བ་ཚུ་ནང་ལུ་ཡང་སྟབས་མ་བདེཝ་ཚུ་ཡོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གནད་དོན་འདི་གི་སྐོར་ལས་གསོ་བའི་ལྷན་ཁག་ལུ་སྙན་ཞུ་ཕུལ་ཏེ་ཡོད་ཟེར་བཤད་ཅི། ཏེང་འབྲུག་རྒེད་འོག་ནང་གི་གསོ་བའི་ལྟེ་བ་འདི་གིས་ཏེང་འབྲུག་རྒེད་འོག་གི་སྤྱི་འོག་ལྔ་གིས་མ་དོ་བར་ནོར་རྒྱས་སྒང་རྒེད་འོག་གི་སྤྱི་འོག་གཉིས་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ཏེང་འབྲུག་རྒེད་འོག་ནང་མི་རློབས་6000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། འཕྲལ་ཁམས་ཅིག་ཁར་དབང་འདུས་ཕོ་བྲང་གི་རྫོང་ཁག་ཚོགས་འདུ་གི་ནང་ལུ་རྫོང་ཁག་དེ་ནང་གི་ཕྱགས་སྙིགས་བླུགས་སའི་གི་ས་གོ་དེ་ས་གནས་གཞན་ཅིག་ཁར་ལུ་སྤོ་དགོ་པའི་སྐོར་ལས་གསུང་གྲོས་རྒྱས་ཤིང་རྒྱས་སྦེ་ར་གནང་ནུག། ཏེ་དེ་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་ལྟོ་ཡོད་མི་ཕྱགས་སྙིགས་བླུགས་སའི་གི་ས་གོ་དེ་ནང་ལུ་ཕྱགས་སྙིགས་གང་སྟེ་ཡོདཔ་ལས་དེ་གིས་ཉེ་འདབས་ལས་ཕར་སྡོད་མི་ཚུ་ལུ་ཉེན་ཁ་ཡོད་པའི་སྐོར་ལས་ཞུ་བ་ཕུལ་ནུག། ཏེ་ཧེ་མའི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཕང་ཡུལ་རྒེད་འོག་ནང་ལུ་ས་གོ་གསརཔ་ཅིག་གྲོས་འདེབས་ཕུལ་ཏེ་ཡོད་རུང་རྫོང་ཁག་མཐའ་འཁོར་འགོ་དཔོན་གྱིས་ཉོག་མེད་ཀྱི་གནང་བ་ལ་ལུ་ཅིག་ཐོབ་མ་ཚུགསཔ་ཨིན་མས། ད་རེས་ཕྱགས་སྙིགས་བཀོ་སའི་ས་གོ་འདི་ཡང་དབང་འདུས་ཕོ་བྲང་རྫོང་གི་གདོང་ཁ་ལུ་ཕོགཔ་མ་ཚད་ཁུ་བྱུག་དགོན་པའི་གི་འོག་ལུ་ཚུད་པའི་ཁར་ལུ་ཏེ་ན་ཧིང་རྒེད་འོག་ལྟེ་བ་ལུ་འགྱོ་བའི་གཞུང་ལམ་གྱི་ཟུར་ཁར་ཚུདཔ་མ་ཚད་ཏེ་ས་གནས་འདི་མཐོང་གསལ་ཆེ་བའི་ས་གནས་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་ཕྱི་ཁའི་ཕྱི་ལས་ལྟ་བཤལཔ་འདི་ཚུ་ཡང་ཁྲལ་ཁྲལ་སྦེ་ར་ས་གནས་འདི་ནང་ལུ་བལྟ་བར་འོངམ་མས་ཟེར་བཤདཔ་ཨིན་མས། དེ་སྒང་ཁོ་ཕྱི་ཁ་ལས་འོང་མི་མི་ཚུ་གིས་ར་འབད་དེ་འབད་ས་ཅིག་རུང་ཕྱགས་སྙིགས་བཀོ་མི་གི་ས་གནས་འདི་ལས་བརྟེན་ཏེ་གིས་སྦེ་ས་གནས་འདི་མ་བྱ་ཁ་ཁ་སྦེ་མཐོངམ་མས་ཟེར་དེ་སྦེ་སླབ་མས་ཟེར་བཤདཔ་ཨིན་པས། ཕྱགས་སྙིགས་བཀོ་སའི་ས་གོ་འདི་ལོ་20ལྷགཔ་ཅིག་གི་ཧེ་མ་བཟོ་ཡོདཔ་ད་དེ་སྒང་ས་གོ་འདི་ལོ་10དེ་ཅིག་གི་རིང་ལག་ལེན་འཐབ་ནི་སྦེ་བཟོ་ནུག། ཨིན་རུང་ད་རེས་ས་གོ་ནང་ལུ་ཕྱགས་སྙིགས་ཚུ་གིས་གང་སྟེ་ཡོདཔ་ལས་དེ་གིས་མི་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཨོ་ཨ་ལ་ད་ཉེན་ཁ་འདི་ང་བཅས་ཀྱིས་བལྟ་བ་ཅིན་ཉེན་ཁ་འདི་སྦོམ་ར་འདུག་ཟེར་ཞུ་ནི་ཨིན་ལགས། ད་ཨ་ནཱ་མར་མར་མར་སྦེ་སྦེ་མར་ལས་མར་ཕེན་སིང་རྐྱབ་བཞག་ནུག་ལགས། ད་ནཱ་ལས་མར་མར་མར་ཞུ་བ་ཅིན་ནཱ་ལས་མར་ད་གཡས་པ་ལས་ཕེན་སིང་འདི་གིས་གོ་མ་ཐོབ། ནཱ་ལས་མར་འབད་བ་ཅིན་ཏེ་ནཱ་ལས་མར་ག་ལང་ཁར་འགྱོ་ནི་ཉེན་ཁ་འདུག་ཟེར་ཞུ་ནི། अब अहिले हाम्रो ल्यान्डफिलमा चाहिँ प्याक भयो, यो खेल्ने साँघु छैन सर। ས་གོ་ནང་ཕྱགས་སྙིགས་ཀྱིས་གང་སོང་ནུག། ཕྱགས་སྙིགས་ཚུ་མར་ཨེབ་བཞག་གེ་ཟེར་མནོ་རུང་ར་བ་དང་རྩིགཔ་ཚུ་ཧྲམ་ནི་གི་ཉེན་ཁ་འདུག། དུམ་གྲ་ཅིག་བསལ་མ་བཞག་ན་ཉིནམ་གཉིས་དང་གསུམ་གྱི་ནང་ན་ར་ལམ་དང་ཕྱགས་སྙིགས་ཀྱིས་མི་ཐེག། फेरि 2 दिन 3 दिनमै हाई रोडमा निस्किन्छ सर, मैला चाहिँ। ཏེ་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཐེ་སོ་རྒཔོ་ཕྱག་རྡོར་གྱིས་ཞུ་མི་ནང་ད་ལྟོ་ཡོད་པའི་ཕྱགས་སྙིགས་བཀོ་སའི་ས་གོ་འདི་ས་གོ་གཞན་ཁར་ལུ་སྤོ་དགོཔ་འདུག་ཟེར་ཨིན་མས། ད་ལྟོ་ཚུན་ཚོད་ནང་ན་འདི་ང་བཅས་རྒེད་འོག་གཉིས་ཀྱི་ཁ་ཐུག་ལས་མི་བཏུབ་མི་བྱ་ཟེར་མི་གི་ལོ་རྒྱུས་ང་བཅས་ནཱ་ཚོགས་འདུ་ལུ་ཆེ་མི་ནང་ལུ་དེ་སྦེ་ཞུ་ཞུཝ་ཨིན། ད་མ་པ་ལས་གང་ར་གང་སོང་འབད་ར་མ་ཚུགས་པར་བརྟེན་ཏེ་གིས་སྦེ་ད་སྐྱིད་སྡུག་ཞུ་ས་འདི་ག་ཏེ་ནི་མི་སེར་ཁ་ཐུག་ལས་ཞུ་བ་ལོ་གཅིག་ལོ་གཅིག་ར་འོང་འབད་ཞིནམ་ལས་ང་བཅས་ཞུ་བ་ནང་མ་ཕོག་ཐབས་ར་མིན་འདུག་ཟེར་ཞུ་ནི། ཏེ་ཧེ་མའི་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ས་གོ་འདི་ཕང་ཡུལ་རྒེད་འོག་ཕང་ཡུལ་སྒང་སྤོ་ནི་གི་དོན་ལས་ཞིབ་འཇུག་ཅིག་འབད་ནི་སྦེ་གྲོས་ཐག་བཅད་ནུག། ཨིན་རུང་རྫོང་ཁག་མཐའ་འཁོར་ལས་ཚན་གྱིས་ནང་སེལ་དང་མི་སེར་ཚུ་ལས་ཉོག་མེད་ཐོབ་མ་ཚུགས་ཟེར་ཨིན་མས། ལས་ཉོག་མེད་འདི་ཁོང་ལུ་ཉེ་འདབས་ལུ་མ་འོངས་པའི་གནོད་པ་བྱུང་པ་ཅིན་ཁོང་གིས་བསམ་བློ་ལེན་ཞིནམ་ལས་མ་འོངས་པ་ལུ་གནོད་པ་ཁོང་ལུ་དོགས་པ་ཡོད་པ་ཅིན་དེ་གི་སེལ་ཐབས་ཀྱི་སྒྲིག་ནི་གི་འཆར་གཞི་ཚུ་བཙུགས་ཏེ་སྦེ་སོང་ནི་གི་གོ་སྐབས་ཅིག་མ་གཏོགས་ཅིག་སྦེ་ས་ཆ་འདི་གི་དང་དེ་ལུ་དང་བ་འདི་ཏེ་ང་བཅས་མི་སེར་གྱི་ཁ་ཐུག་ལས་བཀོད་ཐབས་ར་མེད་ལགས། ཏེ་ད་རེས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་རྒྱས་ཤིང་རྒྱས་སྦེ་ར་གནང་བའི་ཤུལ་ད་རུང་ར་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་ནི་སྦེ་ཐག་བཅད་ནུག། ང་བཅས་ཀྱི་ཀ་པ་འདི་གདམ་ཁ་འདི་ཡར་རྒྱས་འདི་ལེགས་ཤོམ་སྦེ་ཞིབ་དཔྱད་རྐྱབ་སྟེ་གིས་སྦེ་བདེ་སྒྲིག་འབད་དེ་གིས་སྦེ་ཞིནམ་ལས་མི་སེར་གཅིག་ཁར་ལེགས་ཤོམ་སྦེ་བདེ་སྒྲིག་འབད་དེ་གིས་སྦེ་ས་གོ་དང་པ་འདི་ང་བཅས་ཀྱི་གདམ་ཁ་འདི་ཡར་ར་བཞག་ནི་ཨིན་ཟེར་ཞུ་ནི། ཏེ་གཉིས་པའི་གི་དེ་ཁར་ཁ་པ་འདི་ཡར་ལུ་འགྱོ་ར་མ་བཏུབ་པ་ཅིན་ཏེ་ཁ་པ་འདི་ང་བཅས་ཀྱིས་ས་གོ་སོ་སོ་ཅིག་གནས་སྟངས་བལྟ་སྟེ་གིས་སྦེ་བཞག་ནི། ཏེ་འདི་ང་བཅས་ཀྱིས་ད་རེས་ལས་རྫོང་ཁག་བདག་སྐྱོང་ལུ་ཕུལ་ཡི་ཟེར་ཞུ་ནི་ལགས། ཏེ་ད་རེས་ས་གོ་གསརཔ་ནང་སྤོ་ནི་སྦེ་གྲོས་འདེབས་ཕུལ་མི་འདི་ལོ་20ལག་ལེན་འཐབ་ནི་སྦེ་ཨིནམ་ད་འཆར་གཞི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཕྱགས་སྙིགས་བཀོ་སའི་ས་གོ་འདི་ས་ཆ་ཨེ་ཀར་12ནང་ཟད་འགྲོ་དངུལ་ཀྲམ་ས་ཡ་54བཏང་སྟེ་སྦེ་རྐྱབ་ནི་ཨིན་མས། ལྕང་མ་ལབ་རྩེ་ཕྱགས་སྙིགས་བཀོ་སའི་ས་གོ་འདི་ནང་ལུ་ཏེ་ཕྱགས་སྙིགས་བཀོ་མི་ཚུ་ཡང་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་དེ་ལས་ད་དམག་སྒར་དེ་ལས་དེ་བཟུམ་སྦེ་ར་ཏེ་ད་བ་འཇོ་ཁྲོམ་ཁ་ལུ་ཡོད་པའི་གི་མི་ཚུ་གིས་ཕྱགས་སྙིགས་ཚུ་ག་ར་ནཱ་ལུ་བཀོ་བར་འབག་འོང་དོ་ཡོདཔ་མ་ཚད་ཏེ་ན་ཧིང་རྒེད་འོག་གི་ཏེ་ཕྱགས་སྙིགས་འདི་ཚུ་ཡང་ཡོདཔ་ཅིག་ཏེ་ས་གནས་འདི་ནང་ལུ་འབག་འོང་དོ་ཡོདཔ་ལས་བརྟེན་ཏེ་གིས་སྦེ་ནཱ་ལཱ་འབད་མི་ཚུ་གིས་སླབ་དོ་བཟུམ་འབད་བ་ཅིན་ཉིནམ་གཅིག་ལུ་ཉུང་ཤོས་ར་ ཏེ་ད་ཕྱགས་སྙིགས་བཀོ་མི་སྣུམ་འཁོར་ཊཱག་15དེ་རེ་ལྷོདཔ་མས་ཟེར་ཞུཝ་ཨིན་པས་ཟེར་ཞུ་ནི། ད་རེས་ཕྱགས་སྙིགས་བཀོ་སའི་ས་གོ་འདི་ཡོདཔ་ཅིག་གང་ཚ་ནི་གུ་ལྷོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཕྲན་ཅོག་ར་ཐབས་ལམ་ཅིག་མ་བཏོནམ་འདྲཝ་ཅིག་འབད་བ་ཅིན་ཏེ་ད་རེས་ཡར་ཕྱགས་སྙིགས་སྤུངས་ཏེ་ཡོད་མི་འདི་ཚུ་ཡང་ཏེ་མར་ད་ཏེ་ད་རུད་ཆད་དོ་བཟུམ་སྦེ་ཆད་འོང་ནི་གི་ཉེན་ཁ་ཡང་ཏེ་དེ་སྦེ་མཐོངམ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རེས་ཞི་གཡོག་ལེགས་སྒྱུར་འབད་མི་དང་བསྟུན་ཏེ་གིས་སྦེ་ཞི་གཡོགཔ་དང་སྤྱི་གཡོགཔ་ཚུ་གིས་མི་མང་ལུ་ཞབས་ཏོག་བྱིན་མི་ཚུ་དབྱེ་ཞིབ་འབད་ནི་གི་ལམ་ལུགས་ཅིག་འགོ་བཙུགས་ཏེ་འདུག། ཏེ་ཞབས་ཏོག་དབྱེ་ཞིབ་དེ་ནང་ལུ་མི་སེར་ཚུ་གིས་ནགས་ཚལ་དང་མི་རྩིས་ཁྲམ་སྤོ་ནི་དང་གསོག་ནི་དེ་བཟུམ་སྦེ་ཚོང་འབྲེལ་གྱི་ཆོག་ཐམ་དང་གཞན་མི་ཞབས་ཏོག་ཚུ་གུ་ལུ་ཁོང་ར་གི་བསམ་འཆར་ཚུ་བཀོད་ཚུགས་ནི་མས། ད་རུང་ལྷན་ཚོགས་ཀྱིས་ལམ་ལུགས་དེ་གཞི་བཙུགས་འབད་དེ་སྦེ་ལོ་ལྷགཔ་ཅིག་ཡར་སོང་རུང་ལྷན་ཚོགས་ཀྱིས་སླབ་མིའི་ནང་མི་མང་མི་མང་ཤོས་ཅིག་གིས་ར་ཞབས་ཏོག་དབྱེ་ཞིབ་དེ་གི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ཞབས་ཏོག་དབྱེ་ཞིབ་ཀྱི་ལམ་ལུགས་དེ་ཡང་མི་སེར་ཚུ་གིས་མི་མང་ཞབས་ཏོག་བྱིན་མི་ཚུ་ག་དེ་སྦེ་འདུག་ག་དབྱེ་བ་དཔྱད་བཅུག་ནིའི་དོན་ལུ་དང་མི་མང་ཞབས་ཏོག་ཚུ་མི་མང་ལུ་ཕན་ཐོགས་སྦེ་བྱིན་ཐབས་ལུ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་མི་ཚུ་གིས་མི་མང་ཞབས་ཏོག་གི་ཐད་ཁར་སྟབས་བདེཝ་དང་མ་བདེཝ་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀོདཔ་མས་ཟེར་ཨིན་མས། ཨིན་རུང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བསམ་འཆར་བཀོད་མི་ཚུ་ལུ་གཞི་བཞག་སྟེ་ལྷན་ཚོགས་ཀྱིས་གྲོས་ཐག་བཅད་མི་ཚུགས་པས་ཟེར་བཤད་ཅི། ཏེ་རྒྱལ་ཁབ་ནང་ལུ་མི་མང་གི་ཞབས་ཏོག་118ཡོད་ས་ལས་ད་རེས་མི་མང་བསམ་འཆར་བཀོད་ནི་གི་ལམ་ལུགས་འདི་ནང་ཞབས་ཏོག་30ལས་བརྒལ་མ་བཙུགསཔ་ཨིན་མས། ཨིན་རུང་གཞན་མི་ཞབས་ཏོག་ཚུ་ཡང་ལོ་གཅིག་དང་གཉིས་ཀྱི་ནང་འཁོད་ལུ་ར་བཙུགས་ནི་སྦེ་འདུག། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་འདི་གིས་སྦེ་ཞབས་ཏོག་བྱིན་མི་ཚུ་གི་འགན་འཁྲི་ཡར་དྲག་བཏང་ཚུགས་ནི་ཨིནམ་མ་ཚད་ཞབས་ཏོག་ལེན་མི་ཚུ་གིས་ཞབས་ཏོག་ལེན་ནི་ནང་འགན་ཁུར་ལེགས་ཤོམ་སྦེ་འབག་ཚུགས་ནི་མས་ཟེར་ཨིན་མས། ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ད་འགྱུར་བཅོས་ག་དེ་ཅིག་འགྱོ་ཡི་ལེགས་བཅོས་ག་དེ་ཅིག་འགྱོ་ཡི་ཟེར་དེ་ར་འབད་ཟེར་རུང་ཕར་ཞབས་ཏོག་ཕུལ་མི་གི་ཁོ་ར་གི་མནོ་བསམ་དང་མནོ་ཐངས་དང་འཁྲིལ་ཏེ་མས་པོ་ལགས། ཕར་ལོགམ་གི་མནོ་ཐངས་དང་མིན་ནུག་པ་ལགས། ད་ཨ་ནི་འབདཝ་ད་ད་རེས་ཀྱི་ཨ་ནི་འདི་ད་གོ་སྐབས་འདི་ཕར་ལོགམ་གི་ཁ་ཐུག་ལས་འབད་བ་ཅིན་ཨ་ནི་འབད་བ་ཅིན་དྲག་པས་ཟེར་མི་འདི་ད་སྐད་བཏབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གྲོས་མཐུན་འབད་ཞིནམ་ཏེ་ད་རེས་བ་དྲག་པས་ཏེ་ང་བཅས་ཀྱི་ད་ཞབས་ཏོག་གི་ཐབས་ལམ་འདི་ལེགས་ཤོམ་འགྱོ་ཚུགས་ཟེར་ཞུ་ནི་ལགས། ཞབས་ཏོག་དབྱེ་ཞིབ་ཀྱི་ཐབས་ལམ་འདི་ནང་ལུ་ཞབས་ཏོག་ལེན་མི་འདི་ཤེས་ཡོན་ཡོད་མི་ཨིན་པ་ཅིན་ཡོངས་འབྲེལ་གྱི་སྒོ་ལས་SMSགི་བརྡ་འཕྲིན་བཏང་ནི་ཨིན་མས། ཨིན་རུང་ཤེས་ཡོན་མེད་མི་ཚུ་གི་དོན་ལས་ཞབས་ཏོག་ལེན་མི་ཚུ་ལུ་བརྒྱུད་འཕྲིན་ནང་སྦེ་དྲི་བ་དྲིས་ལན་འབད་ནི་ཨིན་མས། ཏེ་མི་ཚུ་གིས་ཁོང་རའི་བསམ་འཆར་བཀོད་ནི་གི་དོན་ལུ་ངོ་སྤྲོད་ལག་ཁྱེར་གྱི་ཨང་དང་སྐྱེ་བའི་ཚེས་གྲངས་ཚུ་བཙུགས་དགོཔ་ཨིན་རུང་ལྷན་ཚོགས་ཀྱིས་བཀོད་མི་ནང་དེ་ཚུ་གསང་བ་སྦེ་བཞག་འོང་ཟེར་ཨིན་མས། Once they provide their credentials, then མི་ཚུ་གིས་ཁོ་རའི་ངོ་སྤྲོད་ཚུ་བཙུགས་པའི་ཤུལ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལཱ་འབད་མི་འགོ་དཔོན་དང་ཡང་ཅིན་ལམ་ལུགས་འདི་ནང་ལཱ་འབད་མི་མགྲིན་ཚབ་འགོ་དཔོན་ཚུ་གིས་མི་གི་ངོས་འཛིན་འབད་ནི་གོ་སྐབས་མེད། དེ་གིས་སྦེ་ང་བཅས་ཀྱིས་བསམ་འཆར་བཀོད་མི་འདི་རྐྱངམ་ཅིག་བལྟ་ཚུགས། The 10 questions that we have set. ད་ལྟོ་ཚུན་ཚོད་ལྷན་ཚོགས་ཀྱིས་ལམ་ལུགས་འདི་གི་སྐོར་ལས་རྫོང་ཁག་15གི་རྫོང་ཁག་ཚོགས་འདུའི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གོ་བ་བཤད་དེ་བྱིན་ནུག། ཏེ་ལམ་ལུགས་འདི་ན་ཧིང་སྤྱི་ཟླ་2པའི་ནང་ལུ་གཞི་བཙུགས་འབད་བའི་ཤུལ་ད་ལྟོ་ཚུན་ཚོད་མི་11000ལྷགཔ་ཅིག་གིས་བསམ་འཆར་བཀོད་ནི་གི་དོན་ལས་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཕུན་སུམ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རེས་ད་རུང་ར་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་བཀྲ་ཤིས་གཡང་རྩེ་དང་བསམ་རྩེ་དེ་ལས་ཧཱ་རྫོང་ཁག་གི་འདེམས་ཁོངས་ཚུ་ནང་ལས་ཨིན་མས། ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་19གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཧཱ་རྫོང་ཁག་གི་གསུམ་པའི་ཁ་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་29ལང་མི་བསོད་ནམས་དཔལ་འབྱོར་ཨིན་མས། ཁོ་གིས་སྟག་རྩེ་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭ་ནང་ལས་འབྲུག་དང་ཧི་མ་ལ་ཡན་སློབ་སྦྱོང་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ནུག། ཚོགས་པ་འདི་ནང་མ་འཛུལ་བའི་ཧེ་མ་ཁོ་གིས་སློབ་དཔོན་ཅིག་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྐྱེས་ལོ་28ལང་མི་བསོད་ནམས་ལེགས་བྱ་གིས་བསམ་རྩེ་རྫོང་ཁག་གི་ཕུན་ཚོགས་དཔལ་གླིང་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་དཔལ་འབྱོར་དང་འཛམ་གླིང་རྒྱས་བཤད་ནང་མཐོ་རིམ་ཤེས་ཚད་སྦྱངས་ནུག། ཚོགས་པ་འདི་ནང་མ་འཛུལ་བའི་ཧེ་མ་ཁོ་གིས་ཞིབ་འཚོལ་འགོ་དཔོན་ཅིག་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་གཡང་རྩེ་རྫོང་ཁག་གི་ཁམས་དྭངས་རམ་སྦྱར་འདེམས་ཁོངས་ནང་ལས་འབྲུག་ཕུན་སུམ་ཚོགས་པའི་འདེམས་ངོ་འདི་སྐྱེས་ལོ་32ལང་མི་ཚེ་རིང་སྟོབས་རྒྱས་ཨིན་མས། ཁོ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྲིད་དོན་ཚན་རིག་དང་རྒྱལ་རབས་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། ཏེ་ཚོགས་པ་འདི་ནང་མ་འཛུལ་བའི་ཧེ་མ་ཁོ་གིས་ཡར་ལང་རྒེད་འོག་གི་དམངས་མི་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། གཞལམ་སྒང་ལུ་ཧེ་མའི་རྫོང་ཁག་སོ་ནམ་འགོ་དཔོན་ཅིག་གིས་ཁོ་ར་གི་ཉམས་མྱོང་དང་བསྟུན་ཏེ་སྦེ་ལྡུམ་རའི་ལཱ་དང་གཅིག་ཁར་སྒོ་ནོར་གྱི་ཚོང་ལཱ་འབད་ནི་འགོ་བཙུགས་ཏེ་འདུག། ཏེ་ད་རུང་ཁོ་གིས་ནོར་སེམས་ཅན་ཚུ་གི་རྩྭ་བཏབ་པའི་སྐབས་ཆུ་ཡོད་པ་ཅིན་ཧོབ་ཆེམ་ཆེམ་སྦེ་བཞག་ཚུགས་ཟེར་ཨིན་མས། ཏེ་ལོ་གཅིག་དེ་ཅིག་གི་ནང་འཁོད་ལུ་ཁོ་གིས་ཡུན་རིངམོ་སྦེ་གནས་ཚུགས་པའི་གི་ལཱ་ལེ་ཤ་ཅིག་ར་འགོ་བཙུགས་ཏེ་ཡོདཔ་ལས་ད་རེས་ཁོ་གིས་འབད་མི་ལཱ་འདི་མི་སྡེ་གི་ནང་ལུ་དཔེ་སྟོན་ཅིག་ལུ་འགྱུར་ཏེ་ཡོདཔ་ཨིན་མས། སྐྱེས་ལོ་54ལང་མི་ཕུན་ཚོགས་ཀྱིས་ལོ་27ཞི་གཡོག་ནང་ལུ་ཕྱག་ཞུ་སྟེ་མཇུག་ར་ཁོ་གིས་རྫོང་ཁག་སོ་ནམ་འགོ་དཔོན་སྦེ་ཕྱག་ཞུ་བའི་ཤུལ་ལཱ་གཡོག་ནང་ལས་དགོངས་ཞུ་འབད་ནུག། ཏེ་ཁོ་གིས་ཞི་གཡོག་ནང་ལས་དགོངས་ཞུ་ཚརཝ་ཅིག་ར་ནང་སྐོར་རྒེད་འོག་ཇི་ཝན་གོ་ལའི་ལུ་ལྡུམ་རའི་ལཱ་དང་གཅིག་ཁར་སྒོ་ནོར་གསོ་ནི་གི་ལཱ་ཡང་འགོ་བཙུགས་ཡོདཔ་ཨིན་མས། ཕུན་ཚོགས་ཁོ་ར་སོ་ནམ་ལུ་སྤྲོ་བ་དང་དང་འདོད་སྦོམ་སྦེ་ཡོད་མི་ཅིག་འབདཝ་ལས་ཁོ་གི་རེ་བ་ལུ་ཁོ་རའི་གཡུས་ཚན་འདི་རང་མགོ་རང་འདྲོངས་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་ཁོ་གིས་རང་བཞེས་དང་སོ་ནམ་གྱི་ལཱ་ལུ་དགའ་མི་ཅིག་འབདཝ་ལས་ཁོ་གིས་ས་ཆ་ཨེ་ཀར་20དེ་ཅིག་གླ་ཁར་ལེན་ཏེ་ལྡུམ་རའི་ལཱ་དང་གཅིག་ཁར་སྒོ་ནོར་གསོ་ནི་གི་ལཱ་འབད་ནི་སྦེ་གྲོས་ཐག་བཅད་ནུག། ཏེ་ཁོ་གིས་ལཱ་ཚུ་གི་གྲས་ལས་འགོ་དང་པ་ར་བཟའ་སྤྱོད་མ་འབད་བར་ཡོད་མི་ས་ཆ་ཚུ་ནོར་སེམས་ཅན་ཚུ་གིས་རྩྭ་བཏབ་ཡོདཔ་སྦེ་བཤད་ཅི། གཞུང་ཁ་ཐུག་ལས་ཉམས་མྱོང་དང་ཡོན་ཏན་འདི་ཚུ་གནང་མི་འདི་ཚུ་ལཱ་བཀོལ་དགོ་པས་ཟེར་ཏེ་མི་འདི་ཚུ་ལུ་དཔེ་སྟོན་སྟོན་དཔེ་དུམ་གྲ་ཅིག་རོགས་བཟུམ་སྦེ་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་སྟོན་མི་ཚུགས་ཏེ་ར་འབད་རུང་ང་ར་གིས་མནོ་མི་ཅིག་ང་ར་གིས་ཉམས་མྱོང་ཡོད་མི་ཅིག་ཤེས་མི་ཅིག་ཤེས་ཤེསཔ་མཐོང་མཐོངམ་ཅིག་ཏེ་མ་འོངས་པ་ལུ་ལོ་ལྔ་དེ་ཅིག་དྲུག་ལས་ཅིག་ཁ་ལས་ལེགས་ཤོམ་ཅིག་དཔེ་སྟོན་མི་ཚུགས་ག་ཟེར། ད་རུང་ཁོ་གིས་སོ་ནམ་དང་སྒོ་ནོར་གྱི་ལཱ་འབད་མི་འདི་གིས་ས་ཆ་ག་ར་ལེགས་ཤོམ་སྦེ་སྤྱོད་ཚུགས་པས་ཟེར་ཨིནམ་ད་འདི་ཡང་ས་ཆ་གཅིག་ནང་ལུ་ལཱ་གཉིས་ཆ་ར་འབད་ཚུགས་པས་ཟེར་ཨིན་མས། འདི་ཡང་སྒོ་ཁྱིམ་ཚུ་གི་བར་ན་ལས་ཕར་སོ་ནམ་གྱི་ལཱ་ཡང་འབད་ཚུགས་པས་ཟེར་བཤད་ཅི། མིང་ར་འབད་བ་ཅིན་ད་ནི་ཨིན་ཊི་གྲེ་ཊེཌ་ཧོར་ཊི་ཀལ་ཅར་ཌེ་རི་ཨིན་ཟེར་ཞུ་ནི་ལགས། འདི་ནོར་དང་དེ་ལས་ཤིང་འབྲས་ཀྱི་སེམས་ཅན་གྱི་སླ་བསྲེ་སྦེ་འཛུགས་སྐྱོང་འབད་ནི་གི་གསོ་སྐྱོང་ནོར་གསོ་སྐྱོང་དང་ཤིང་འབྲས་སོ་སོ་འདི་ཚུ་འཛུགས་སྐྱོང་འབད་ནི་གི་ལས་རིམ་ཨིན་ཟེར་ཞུ་ནི་ལགས། ཕུན་ཚོགས་ཀྱིས་ཁོ་རའི་གཡུས་ཁར་སྡོད་མི་མཉམ་རོགས་ཚུ་ལུ་ཡང་འདི་བཟུམ་གྱི་ལཱ་འབད་ནི་ནང་བློ་སྟོབས་བྱིན་དོ་ཡོདཔ་ལས་གཡུས་ཁའི་མི་ཚུ་གིས་དེ་སྦེ་ལཱ་འབད་མི་འདི་གིས་འཚོ་བའི་གནས་སྟངས་ཡར་དྲག་གཏང་ནི་གི་ཐབས་ལམ་ཅིག་ཨིན་མས་ཟེར་བཤད་ཅི། ཁོ་གིས་ཏེ་ལས་འགུལ་ཨ་ནི་ནང་འགོ་བཙུགས་ཏེ་ལས་འགུལ་ལེགས་ཤོམ་སྦེ་འགྱོ། ཏེ་ང་བཅས་ར་གི་ཏེ་ཁྱིམ་ཚང་རྒྱ་གར་ལས་ཐོན་ཁུངས་འདི་ཚུ་ཏེ་མར་ལས་ནང་འདྲེན་འབད་མ་དགོ་པར་ཁོ་གིས་ནཱ་ལས་ཏེ་ང་བཅས་ར་ནང་འཁོད་ནང་ལས་ཐོན་མི་གི་ཏེ་སེམས་ཅན་འབད་རུང་འདྲ་ཏེ་ཤིང་འབྲས་ཀྱི་རིགས་ག་ཅི་ར་འབད་རུང་འདྲ་ཏེ་ཁོ་གིས་ནཱ་ལས་ང་བཅས་ལུ་ནཱ་གི་གནས་སྟངས་ཀྱི་མི་སེར་དང་ལྷག་པར་དུ་ང་བཅས་ར་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ཁོ་གིས་ནཱ་ལས་བཀྲམ་སྤེལ་འབད་ཚུགས་པ་ཅིན། ཏེ་ཕུན་ཚོགས་ཀྱིས་ཁོའི་ལས་འགུལ་འདི་དངུལ་ཀྲམ་ས་ཡ་ཕྱེད་དང་ལྔ་དེ་ཅིག་ཟད་འགྲོ་བཏང་སྟེ་འགོ་བཙུགས་ཡོདཔ་ད་མ་དངུལ་ཚུ་གོང་འཕེལ་ཉུང་སུ་འགྱོ་མི་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ལྷུན་རྩེ་རྫོང་ཁག་སྨད་མཚོ་རྒེད་འོག་ནང་ལུ་སྤྱན་རས་གཟིགས་ཀྱི་ཞི་བའི་སྦྱིན་སྲེག་གནང་ཡོདཔ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་རྩི་རང་ལུ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེའི་མི་སྡེའི་ཞབས་ཏོག་ལྟེ་བ་འདི་སྒོ་འབྱེད་མཛད་གནང་ཡི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་མི་མང་ལུ་ཞབས་ཏོག་བྱིན་མི་ཚུ་དབྱེ་ཞིབ་འབད་ནི་གི་དོན་ལས་ལམ་ལུགས་ཅིག་འགོ་བཙུགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་7པའི་ཚེས་5དང་6སྤྱི་ཟླ་8པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་སྡེའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་སོ་ནམ་བྱ་སྒོ་ཚོང་ཁྲོམ་ཉེ་འདབས་ཀྱི་བ་ཟམ་གྱི་རྩ་བའི་སྣུམ་འཁོར་བཞག་སའི་ས་ཁོངས་འདི་གནས་སྐབས་གཅིག་གི་དོན་ལུ་ནང་འཁོད་ལུ་ཐོན་པའི་ཤིང་འབྲས་དང་ཚོད་བསྲེ་གི་རིགས་ཚུ་བུང་ཚོང་སྦེ་ཚོང་སྒྱུར་འཐབ་སའི་ས་ཁོངས་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་ལུ་བུང་ཚོང་མ་གཏོགས་སིལ་ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་བྱ་སྒོ་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་བུང་ཚོང་པ་ཚུ་གིས་སོ་ནམ་བྱ་སྒོ་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་བཀོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.btགི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱེད་ག་ར་Electronic Patient Information System EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དུ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲགས་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་ད་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ཁོང་གི་འགོ་འདྲེན་གྱི་ཐོག་ལས་སྦེ་ཏེ་མི་མང་ལུ་ཏེ་ཞབས་ཏོག་སྤྲོད་པའི་གི་སྐབས་ལུ་ཏེ་ང་བཅས་ར་ཏེ་ཞི་གཡོགཔ་ཚུ་གི་ཁ་ཐུག་ལས་སྦེ་ཏེ་དེ་ཚུ་དུས་ཚོད་ཁར་ལུ་ག་དེ་སྦེ་སྤྲོད་དོ་ག། དེ་ལས་ཏེ་བརྡ་སྤྲོད་གསལ་ཏོག་ཏོ་སྦེ་ག་དེ་སྦེ་འབད་ཚུགས་དོ་ག། དེ་ལས་གཅིག་འདི་ང་བཅས་ར་ཏེ་ཆགས་སྡང་ཕྱོགས་རིས་མེད་པར་ཏེ་ནཱ་ལུ་ཏེ་ཞབས་ཏོག་འདི་ཚུ་ག་དེ་སྦེ་ཁོང་གི་ཁ་ཐུག་ལས་ཏེ་སྤྲོད་དོ་ག། ཏེ་ཞབས་ཏོག་འདི་དབྱེ་ཞིབ་འབད་ནི་གི་དོན་ལས་ཏེ་ད་རིས་ཁོང་གི་ཁ་ཐུག་ལས་སྦེ་ཏེ་ནཱ་ལུ་ཏེ་ཐབས་ལམ་ཅིག་བཟོ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ནཱ་ལས་མར་ཏེ་ཁོང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་བཟོ་མི་འདི་གུ་ཏེ་ང་བཅས་ཀྱི་ནཱ་ལས་མར་ཏེ་གྲོས་བསྡུར་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ནང་ལས་ཏེ་ལྷན་འཛིན་ལྷུན་གྲུབ་དབང་ཕྱུག་དང་ཏེ་དེ་ལས་ང་བཅས་ར་ཏེ་མི་སྟོབས་འགོ་དཔོན་ལས་རོགསཔ་ཏེ་ཀྲིཤ་ན་ལུང་གི་ནི་གཉིས་ནཱ་ལུ་ཏེ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་མི་འདི་ཏེ་ང་བཅས་ཀྱིས་གོ་བ་ག་དེམ་ཅིག་ལུ་ཏེ་ལེན་ནི་ཨིན་ན། ཏེ་བཟོ་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལྟོ་ནཱ་ལས་གསུངས་མི་གི་ལན་མ་ཞུ་ཉན་པ་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་འབྲུག་རྒྱང་བསྒྲགས་ལུ་ཏེ་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ད་རེས་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ཟེར་མི་འདི་ད་ག་ཅི་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་འདི་ང་བཅས་ཀྱི་ད་ནཱ་ཡོངས་འབྲེལ་གུ་ད་ཨི་ལེག་ཊོ་ནིག་པི་ལེཊ་ཕོམ་གུ་ཡོད་པའི་གི་ཏེ་ང་བཅས་ར་མི་མང་གི་ཁ་ཐུག་ལས་ཏེ་ཞབས་ཏོག་འདི་ལེན་ཚར་ཞིནམ་ལས་འདི་ལུ་བསམ་ལན་བཀལ་ནི་གི་ཏེ་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འདི་བཟུམ་གྱི་ཐབས་ལམ་འདི་ང་བཅས་ག་ཅི་སྦེ་བཟོ་དགོཔ་སྨོ་ཟེར་བ་ཅིན་ཏེ་ད་རེས་ཚུན་ཚོད་ཀྱི་བར་ན་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་རའི་ཞབས་ཏོག་འདི་གཞུང་གི་ལས་སྡེ་ཚུ་ཁ་ཐུག་ལས་ཞབས་ཏོག་ག་དེ་སྦེ་ཕུལ་ཏེ་ར་འབད་ཟེར་རུང་ཞབས་ཏོག་གི་སྤུས་ཚད་འདི་ལུ་ཏེ་ག་དེ་སྦེ་འདུག་ཟེར་ཏེ་ནི་དྲི་བ་ཅིན་ཏེ་ནི་སྤུས་ཚད་ག་དེ་སྦེ་འདུག་ག་ལྟ་ནི་གི་ཐབས་ལམ་ཡོད་ག་ཟེར་བ་ཅིན་ཏེ་འདི་དང་འདི་ཟེར་མིན་འདུག་ཟེར་ཞུ་ནི་ལགས། ཏེ་མ་པ་མིན་འདུག་ཟེར་སླབ་པ་ཅིན་ཏེ་ཡིག་ཚང་ནང་ལས་ཕར་འགྱོ་བའི་སྒང་ལས་ཏེ་ནི་ས་ཇེ་ཤཱན་བོགསི་ཟེར་རང་རང་སོ་གི་བསམ་འཆར་ད་ཨ་ནི་ཞབས་ཏོག་གི་སྟེང་ལས་ཁྱེད་བསམ་འཆར་འདི་བཀལ་ནི་ཡོད་པ་ཅིན་འདི་ནང་བཀལ་ད་སྨ་རེ་ཟེར་ཨ་ནི་ལ་ལུ་ཅིག་ནང་ལུ་འདུག་ཟེར་ཞུ་ནི་ལགས། ཏེ་ལ་ལུ་ཅིག་དེ་བཟུམ་སྦེ་མིན་འདུག། དེ་ལས་ཏེ་ལ་ལུ་ཅིག་གིས་ཏེ་རང་གི་ངོ་ཤེསཔ་དང་འདི་ཚུ་ལུ་ཨ་ནི་ཞབས་ཏོག་འདི་མི་བཏུབ་པས་ཟེར་ལོ་རྒྱུས་སླབ་ནི་གི་འདི་ཚུ་འདུག་ཟེར་ཞུ་ནི་ལགས། ཏེ་དེ་བཟུམ་ཡོད་དེ་ར་འབད་ཟེར་རུང་ད་རེས་ང་བཅས་ཀྱི་གཞུང་འབྲེལ་གུ་ལགས་ད་ཕོར་མཱལ་པི་ལེཊ་ཕོམ་འདི་ཞབས་ཏོག་གི་སྐོར་ལས་སྤུས་ཚད་ཀྱི་སྐོར་ལས་ཏེ་ཞབས་ཏོག་གི་ལེན་ཚར་ཞིནམ་ལས་ཞབས་ཏོག་གི་ཉམས་མྱོང་གི་སྐོར་ལས་ད་ཨ་ནི་སྦེ་འདུག་ཟེར་བསམ་ལན་བཀལ་ནི་གི་ཏེ་མི་ནང་ལུ་ཏེ་ཐབས་ལམ་ཅིག་ག་ནི་ཡང་མིན་འདུག། བརྒྱུད་ལམ་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ད་རེས་ང་བཅས་ཀྱི་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་ ཟེར་སར་བིསི་ཨི་ཝེ་ལུ་ཨེ་ཤཱན་ཊུལ་ཟེར་བཟོ་དགོ་མི་འདི་གཙོ་བོ་ར་ཏེ་ང་བཅས་ར་གི་མི་སེར་འདི་ཚུ་ཞབས་ཏོག་ལེན་མི་འདི་ཚུ་གི་ཁ་ཐུག་ལས་ཏེ་ཞབས་ཏོག་གི་ཨ་ནེ་སྦེ་བཟོ་ད་པ་ཅིན་འདི་ཚུ་ཨ་ནེམ་ཅིག་ཁར་ཐོབ་ནི་མས་ཟེར། ཨ་ནེ་སྦེ་བཟོ་བ་ཅིན་མི་ནང་ལུ་སྒོ་རིམ་པ་ཨ་ནེམ་ཅིག་འདུག། རིམ་པ་ཨ་ནེམ་ཅིག་ཡོད་ས་ལས་ཏེ་གཉིས་གུ་ཕར་ད་པ་ཅིན་སྟབས་བདེ་ཡི་ཟེར། ཨ་ནི་བཟུམ་གྱི་བསམ་འཆར་བཀོད་ཐོན་པ་ཅིན་ཏེ་ང་བཅས་ཁ་ཐུག་ལས་བལྟ་ཞིན་ན་དེ་ལས་ག་དེ་སྦེ་བཏུབ་ཨིན་ན་ནེམ་བཟོ་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ཞབས་ཏོག་གི་ལས་རིམ་འདི་ཚུ་ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ཚུ་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་རང་རྐྱངམ་ཅིག་ཞབས་ཏོག་ཕུལ་མི་རྐྱངམ་ཅིག་གུ་ལས་སླབ་མི་འདི་མ་པ་ལས་མི་བཏུབ་པས་ལགས། ཏེ་ཞབས་ཏོག་ཞུ་མི་ཁ་ཐུག་ལས་ཁོང་གི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་འདུག་ཟེར་སླབ་འོང་པ་ཅིན་དེ་ལས་རྐྱངམ་ཅིག་ལེགས་ཤོམ་འོང་ཟེར་ལགས། ཏེ་ང་བཅས་ཀྱི་ཨེ་པོརོཆ་འདི་ད་སི་ཊི་ཛེན་སེན་ཊིག་ཨེ་པོརོཆ་ཨིན་ཟེར་ཞུ་ནི་ལགས། ལགས། ད་རེས་ཚུན་ཚོད་ང་བཅས་གཞུང་གིས་གནང་མི་འདི་གུ་མེན་པར་ད་རུང་ཕར་ལས་ཀྱི་བྱིན་པ་ཅིན་ཏེ་ད་རེ་བ་དྲག་སྦེ་ལེགས་ཤོམ་འགྱོ་ནི་གི་གོ་སྐབས་འདུག། ཏེ་ང་བཅས་ཀྱིས་མནོ་བསམ་བཏང་ཞིན་ན་ཏེ་ཨ་ནི་བཟུམ་གྱི་ཐབས་ལམ་ཅིག་འགོ་བཙུགས་མི་འདི་ཨིན་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལུ་ཅིག་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རེས་ད་ང་བཅས་ར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་འདི་ད་ན་ཧིང་ལས་ཏེ་འགོ་བཙུགས་པའི་གི་ལོ་རྒྱུས་ཅིག་མས། ཏེ་ཨ་ནི་འབདཝ་ད་ལུ་འདི་ཚུ་འགོ་བཙུགས་ཏེ་གི་སྦེ་ཏེ་ད་རེས་འབད་བ་ག་རེ་ག་དེམ་ཅིག་འགྱོ་ཡི་ག། དེ་ནང་ལུ་ཏེ་ང་བཅས་ར་ལག་ལེན་འཐབ་མི་རེ་ག་དེ་སྦེ་ཐོནམ་མས་ག། ཨ་ནི་ཅིག་གསུང་གནང་ཟེར་ཞུ་ཡི། ཏེ་ང་བཅས་ནི་སར་བིསི་ཨི་ཝེ་ལུ་ཨེ་ཤཱན་ཊུལ་ཟེར་སྨོ་ལགས། ལགས། ཞབས་ཏོག་དབྱེ་ཞིབ་ཀྱི་ཐབས་ལམ་གཞི་བཙུགས་འབད་དེ་ལོ་གཅིག་ལྷགཔ་ཅིག་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ཐབས་ལམ་འདི་གཞི་བཙུགས་འབད་སྦེ་ལགས། དེ་ལས་ང་བཅས་ད་ལྟོ་འབད་བ་ཅིན་ཏེ་ཞབས་ཏོག་འབད་བ་ཅིན་30་དེ་ཅིག་བཀོད་དེ་ཡོད་ཟེར་ལགས། ལགས། ཏེ་ཨ་ནི་ང་བཅས་ཀྱིས་ད་ལྟོ་ཨ་ནི་མི་མང་ཞབས་ཏོག་བཀོད་སྒྲིག་གི་ནང་ལུ་ལགས། ཞི་གཡོག་ལྷན་ཚོགས་ཀྱིས་འགོ་བཙུགས་ཏེ་ཡོད་པའི་ཨི་ནི་ཤི་ཨེ་ཊིབ་ཀྱི་ནང་ལུ་ཡང་ལགས། ཏེ་ང་བཅས་ཀྱིས་དང་པ་འདི་ཨ་ནི་མི་མང་ཞབས་ཏོག་བཀོད་སྒྲིག་ནང་ལུ་ལགས། ཏེ་ཞབས་ཏོག་ཁག་གཉིས་སྦེ་འདུག་པ་ལགས། ལགས། ཏེ་དང་པམ་འདི་ཨ་ནི་Infrastructure Creation and Production ཟེར་གཞི་རྟེན་མཁོ་ཆས་གསར་བཙུགས་དང་བཟོ་སྐྲུན་གྱི་ཞབས་ཏོག་ཟེར་ལགས། ལགས་ལགས། ཨ་ནི་དང་དེ་ལས་གཉིས་པམ་འདི་Commonly Availed Services ཟེར་སྤྱིར་བཏང་ལེན་བྱིན་ཉན་མི་གི་ཞབས་ཏོག་ཟེར་ལགས། ཏེ་ད་ལྟོ་ང་བཅས་ཨ་ནི་ཨི་ནི་ཤི་ཨེ་ཊིབ་ཀྱི་འོག་ལུ་ཏེ་གཙོ་བོ་བཏོན་མི་འདི་Commonly Availed Services ཟེར་སྤྱིར་བཏང་ལེན་བྱིན་གྱི་ཞབས་ཏོག་འདི་གུ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཡོངས་བསྡོམས་ཨ་ནི་Commonly Availed Services འདི་118་འདུག་པ་ལགས། ལགས། ཏེ་ཨ་ནི་118་ཡོད་པའི་ནང་ལས་ཏེ་ང་བཅས་ད་ལྟོ་30་དེ་ཅིག་འདི་ཐབས་ལམ་གུ་བཀོད་དེ་ཡོད་ཟེར་ལགས། ལགས། ཏེ་ཨ་ནི་ཐབས་ལམ་གུ་བཀོད་ཚར་ཞིནམ་ལས་ལགས། ཏེ་ད་ལྟོ་ང་བཅས་ཀྱིས་ད་བསམ་ལེན་བསྡུ་ལེན་འབད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་མི་འབད་བ་ཅིན་ལགས། ད་བསམ་ལེན་བསྡུ་ལེན་འབད་ནི་གི་དོན་ལུ་ཏེ་མི་སེར་ཚུ་གི་ཞབས་ཏོག་ལེན་མི་ཚུ་འབད་བ་ཅིན་ཏེ་ང་བཅས་ཀྱིས་ཀེ་ཊི་ཟེར་བརྒྱུད་འཕྲིན་གྱི་ཐོག་ལས་སྦེ་བསམ་ལེན་བསྡུ་ལེན་འབད་ནི་ཡོད་ཟེར་ལགས། ལགས། དེ་ལས་དེ་བཟུམ་སྦེ་ཏེ་ཁོང་གི་ཤེས་ཡོན་དང་འཁྲིལ་ཏེ་ཏེ་ཀེ་ཊི་མེན་པར་ཨེསི་ཨེམ་ཨེསི་ཟེར་རང་གི་བརྒྱུད་འཕྲིན་ནང་ལུ་ཨེསི་ཨེམ་ཨེསི་བཏང་སྦེ་ཨ་ནི་གི་ཐོག་ལས་བསམ་ལེན་བསྡུ་ལེན་འབད་ནི་ཡོད་ཟེར་ལགས། ད་ལྟོ་གི་གནས་སྟངས་ནང་ལུ་འདི་ལགས། ང་བཅས་ཀྱིས་ཨ་ནི་བརྒྱུད་འཕྲིན་གྱི་ཐོག་ལས་ཀེ་ཊི་གི་ཐོག་ལས་འདི་ཨ་ཙི་མང་སུ་ཅིག་སྦེ་ཏེ་བསམ་ལེན་བསྡུ་ལེན་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ད་མི་འདི་ཚུ་གིས་ད་ལྟོ་ཨ་ནི་གི་སྐོར་ལས་ཏེ་ཐབས་ལམ་གྱི་སྐོར་ལས་གོ་བརྡ་ལེགས་ཤོམ་སྦེ་མ་ཐོབ་ཐོབ་འོང་ནི་མས་ལགས། ལགས། ཏེ་ཨ་ནི་གི་བརྡ་དོན་དང་ཨ་ནི་ཚུ་གི་སྐོར་ལས་ལེགས་ཤོམ་སྦེ་ད་ཧ་མ་གོ་ནི་དེ་གིས་ཏེ་ང་བཅས་ཀྱིས་ཨ་ནི་ཨེསི་ཨེམ་ཨེསི་དང་དེ་ལས་ཨོ་པཱན་སར་ཝེ་ཟེར་སླབ་སྦེ་ད་ཀེ་ཊི་ཡང་མེན་པར་ཨེསི་ཨེམ་ཨེསི་ཡང་མེན་པར་ཏེ་ཕར་ཐབས་ལམ་གུ་འགྱོ་སྦེ་བསམ་འཆར་བཀོད་ནི་གི་གོ་སྐབས་ཡོད་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཨེསི་ཨེམ་ཨེསི་དང་དེ་ལས་ཨ་ནི་ཨོ་པཱན་འདི་གུ་ལུ་ཏེ་ཨམ་ཅིག་མིན་འདུག་ཟེར་ལགས། ལགས། དེ་འབདཝ་ད་ཨ་ནི་གནས་སྟངས་ཨ་ནི་འདི་གི་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཀེ་ཊི་ཟེར་ང་བཅས་ཞི་གཡོག་ལྷན་ཚོགས་ནང་ལུ་ཀོལ་ཨེག་ཛི་ཀིའུ་ཊིབ་སླབ་འབད་རུང་ལགས། བསམ་ལེན་བསྡུ་ལེན་འབད་ནི་གི་ཨ་ནི་ར་ཡོད་ལགས། ལགས། ཌེ་ཛིག་ནེ་ཊེཌ་ཨོ་ཕི་སརསི་ལགས། སོ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཏེ་ཤུགས་ཆེ་ཤོས་ར་ཏེ་ཀེ་ཊི་གུ་འབད་ལས་ཀེ་ཊི་གུ་ཀེ་ཊི་ཟེར་བརྒྱུད་འཕྲིན་གུ་འགྱོ་སྟེ་ཡོད་ཟེར་ཞུ་ནི། ད་ཨ་ནི་རིམ་ལུགས་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་དྲིལ་བསྒྲགས་ཤེས་མི་དང་དྲིལ་བསྒྲགས་མ་ཤེས་མི་གི་དོན་ལས་ལགས། དེ་ཚུ་དབྱེ་ཞིབ་མཛད་དགོ་པས་ལགས། ལགས། ད་གཡུས་སྒོ་ནང་ལས་ཕར་ང་བཅས་ར་གི་ས་གནས་གཞུང་ནང་ལས་ཕར་ཏེ་ཞབས་ཏོག་ལེན་མི་དེ་ཚུ་འདི་ལགས། མང་ཤོས་ཅིག་ང་བཅས་ར་གི་ལགས། ཏེ་དྲིལ་བསྒྲགས་མ་ཤེས་པའི་མི་ནགཔ་དེ་ཚུ་འབད་འབདཝ་ད་ལུ་ལགས། ཁོང་དེ་ཚུ་ལུ་འབད་བ་ཅིན་དེ་ཚུ་ག་དེ་སྦེ་དབྱེ་ཞིབ་འབད་ནི་ཨིན་ན། ལགས། ཁོང་གི་ཁ་ཐུག་ལས་ཏེ་དེ་ཚུ་ག་དེ་སྦེ་མཛད་ནི་ཨིན་ན། ལགས། དེ་ལས་ང་བཅས་ར་དྲིལ་བསྒྲགས་ཤེས་མི་དེ་ཚུ་གིས་འབད་བ་ཅིན་མ་པ་རིམ་ལུགས་དེ་ཚུ་ལགས། ཏེ་དེ་སྦེ་ང་བཅས་ར་ཏེ་ལག་ལེན་འཐབ་སྟེ་གིས་སྦེ་ལགས། ཏེ་ཡོངས་འབྲེལ་གྱི་ཐོག་ལས་སྦེ་དེ་ཚུ་མཛད་ནི་གི་མས། ཨ་ནི་འབདཝ་ད་ལུ་ད་ང་བཅས་ར་དྲིལ་བསྒྲགས་ཤེས་མི་གི་དོན་ལས་ག་དེ་སྦེ་མཛད་དགོ་ག། དྲིལ་བསྒྲགས་མ་ཤེས་མི་གི་དོན་ལས་ག་དེ་སྦེ་མཛད་དགོ་ག། ཨ་ནི་ཅིག། ལགས་ལགས། ཨ་ནི་ང་བཅས་ཀྱི་ཨ་ནི་ཐབས་ལམ་གུ་ལགས། ལགས། ཏེ་ཐབས་ལམ་གུ་ད་མི་སེར་ཚུ་གི་ཞབས་ཏོག་འདི་ལེན་ཚརཝ་ཅིག་ལགས། ཏེ་ཐབས་ལམ་གུ་མི་སེར་ཚུ་གི་ཌི་ཊེལསི་འདི་ཚུ་དབྱེ་བ་ཕྱེ་བཏང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཐབས་ལམ་ལེན་མི་འདི་ད་དྲིལ་བསྒྲགས་ཤེས་མི་ཅིག་ཨིན་མི་ཏེ་ཨའི་ཊི་ལི་ཊི་རེཊ་ཟེར་སྨོ་ལགས། ལགས། ཏེ་ཤེས་ཡོན་ཡོད་མི་ཅིག་ཨིན་པ་ཅིན་ལགས། ཏེ་ཨེསི་ཨེམ་ཨེསི་གི་འོག་ལས་སྦེ་འཐོན་ཏེ་འོང་ཟེར་ལགས། ཨེསི་ཨེམ་ཨེསི་གི་དབྱེ་བ་ཕྱེ་བཏང་ཟེར་ལགས། ཨེསི་ཨེམ་ཨེསི་གི་འོག་ལུ་འཐོན་ཏེ་འོང་ཟེར། ཏེ་དེ་བཟུམ་སྦེ་ད་ཞབས་ཏོག་ལེན་མི་འདི་ཏེ་དྲིལ་བསྒྲགས་མ་ཤེས་མི་ཏེ་ཨའི་ཊི་ལི་ཊི་རེཊ་མེད་མི་ཅིག་ཨིན་པ་ཅིན་ལགས། ལགས། ཏེ་ཀེ་ཊི་ཟེར་Computer Assisted Telephone Interview ཟེར་ཨ་ནི་བརྒྱུད་འཕྲིན་གྱི་དབྱེ་བ་གུ་འཐོན་ཏེ་འོང་ཟེར་ཞུ་ནི་སྦེ་ཨིན། ལགས། ཏེ་ཨ་ནི་འབདཝ་ད་ཐབས་ལམ་གྱི་ལགས་ཏེ་ཨ་ནི་མི་སེར་ཚུ་གི་ཤེས་ཚད་གུ་འཁྲིལ་ཏེ་གིས་སྦེ་ལགས། ཏེ་དབྱེ་བ་ཨ་ནི་སྦེ་ཕྱེ་བཞག་འོང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་ཨ་ནི་ཀེ་ཊི་གུ་འཐོན་མི་འདི་ལགས་ཏེ་ད་དྲིལ་བསྒྲགས་མ་ཤེས་ནི་འདི་གིས་ཏེ་ཐབས་ལམ་གུ་འགྱོ་སྦེ་ཏེ་བསམ་ལེན་བཀོད་མི་ཚུགས་ནི་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ང་བཅས་ཡང་ཞི་གཡོག་ལྷན་ཚོགས་ནང་ལུ་ཡོད་པའི་འགོ་དཔོན་ཚུ་གིས་ལགས་ཏེ་བརྒྱུད་འཕྲིན་གྱི་ཐོག་ལས་སྦེ་བསམ་ལེན་བསྡུ་ལེན་འབད་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གོ་ནི་ཨིན་ན་ཨ་ནི་ཅིག་ལགས། དེ་ལས་ཚད་གཞི་གི་དམིགས་ཡུལ་ག་དེ་སྦེ་ཨིན་ན་ཨ་ནི་ཅིག་ལགས། ཏེ་ང་བཅས་ཨ་ནི་Service Evaluation Tool ཟེར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་སྨོ་ལགས། ལགས། ཨ་ནི་ལས་ཐོན་མི་གི་གྲུབ་འབྲས་འདི་ལགས་ཏེ་ང་བཅས་ཀྱིས་ཟླ་རིམ་བཞིན་དུ་ལགས་ཏེ་ཨ་ནི་ལས་སྡེ་ག་ཏེ་ལས་ང་བཅས་ཀྱིས་ཞབས་ཏོག་ཚུ་ཐབས་ལམ་གུ་བཀལ་ཏེ་ཡོད་ག་ཨ་ནི་ལུ་ང་བཅས་ཀྱིས་ཟླ་རིམ་བཞིན་དུ་བཀལ་ནི་ཡོད་ཟེར་ལགས། ལགས། ཏེ་ཨ་ནི་བཀལཝ་ད་ལུ་ཡང་ལགས་ཏེ་ཨ་ནི་ང་བཅས་ཀྱིས་ད་ཅི་ཡར་ལུ་གོང་ལུ་ཞུ་དོ་བཟུམ་སྦེ་ཏེ་ཨ་ནི་བསམ་ལན་བསྡུ་ལེན་འབདཝ་ད་ལུ་ལགས་ང་བཅས་ཀྱིས་དྲི་བ་རིམ་སྒྲིག་སྟེ་ཡོད་པ་ལགས། ཏེ་ལགས། དྲི་བ་ཁག་10གུ་རིམ་སྒྲིག་སྟེ་ཡོད་ཟེར་ལགས། ཏེ་ཨ་ནི་དྲི་བ་རིམ་སྒྲིག་སྟེ་ཡོད་མི་གི་ཨ་ནི་ཡར་ལགས་ང་བཅས་ཀྱིས་ཚད་གཞི་ལྔ་དང་དེ་ལས་བརྡ་དོན་10ཟེར་བཀོད་དེ་ཡོད་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་སེཊ་གི་ཨ་ནི་གྲུབ་འབྲས་འདི་ལས་སྡེ་ཚུ་ལུ་སྤྲོདཔ་ད་ལུ་ཡང་ལགས་ཏེ་ང་བཅས་ཨ་ནི་ཚད་གཞི་ལྔ་དང་དེ་ལས་བརྡ་དོན་10གུ་བཀོད་དེ་བྱིན་མི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨེ་ཝ་རེཇ་འབད་སྦེ་ལགས་ཏེ་དཔྱད་ཚད་འབད་བ་ཅིན་གཅིག་ལས་10འབད་སྦེ་ལགས། ལགས། ཏེ་ཨ་ནཱ་ལུ་ང་བཅས་ཀྱིས་ད་ལྟོ་ནཱ་གིས་ཞུ་དོ་བཟུམ་སྦེ་རབ་འབྲིང་ཐ་མ་ཟེར། ལགས། Meeting, not meeting, exceeding, not meeting, meeting ཟེར་ཨ་ནི་སྦེ་དབྱེ་བ་ཕྱེ་བཏང་སྟེ་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ད་ལས་སྡེ་ཅིག་ད་དཔེ་སྦེ་ཞུ་བ་ཅིན་ལགས་ད་མི་སེར་གྱི་ཞབས་ཏོག་བཟུམ་འབད་བ་ཅིན་ལགས་ད་མི་སེར་གྱི་ཞབས་ཏོག་འདི་ད་མི་སེར་ཚུ་གིས་བསམ་ལན་བཀོད་ནུག། ཏེ་ཨ་ནི་བསམ་ལན་བཀོད་མི་གི་ནང་ལས་གྲུབ་འབྲས་ཐོན་མི་འདི་ད་ལས་སྡེ་ལུ་བཀལཝ་ད་ལུ་ལས་སྡེ་ལུ་བྱིནམ་ད་ལུ་ག་དེ་སྦེ་བྱིནམ་སྨོ་ཟེར་བ་ཅིན་ལགས་ཏེ་ང་བཅས་ཀྱིས་ཨ་ནི་ཚད་གཞི་ལྔ་ལགས་པེ་ར་མི་ཊརསི་ཕའིབ་ཟེར་ང་བཅས་ཀྱིས་ཨེག་སེ་སི་བི་ལི་ཊི་ཟེར་ཐོབ་ཆོགཔ་ཡོད་མི་དེ་ལས་དེ་བཟུམ་སྦེ་ཊའིམ་ལི་ནེསི་ཟེར་དུས་བཟུང་ལགས། ལགས། དེ་ལས་དེ་བཟུམ་སྦེ་སྤྱོད་ལམ་ལགས། ལགས། དེ་ལས་ཨིན་ཊེ་གི་རི་ཊི་ཟེར་དྲང་བཅད། དེ་བཟུམ་སྦེ་ཕིཌ་བེཀ་ཟེར་བསམ་ལན་ལགས་སྦེ་ཨ་ནི་གུ་གཞི་བཞག་སྟེ་ང་བཅས་ཀྱིས་ཁོང་ལུ་གྲུབ་འབྲས་བཀོད་ནི་ཡོད་ཟེར་ལགས། ཏེ་ཨ་ནཱ་ལུ་ཡང་ཏེ་ཚད་གཞི་འབད་བ་ཅིན་ལགས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ཨ་ནི་དབྱེ་བ་གསུམ་སྦེ་བཏང་མི་ནང་ལུ་ལགས་ཏེ་ཨེག་སི་ཌིང་ཟེར་རབ་ཨིན་པ་ཅིན་ལགས་ཏེ་ཨ་ནཱ་ལུ་དཔྱད་ཚད་འབད་བ་ཅིན་ཏེ་བརྒྱད་ལས་10ཚུན་ཚོད། ཏེ་བརྒྱད་ལས་10ཚུན་ཚོད་ཐོབ་སྟེ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཨ་ནི་དབྱེ་བ་ཕྱེ་བཏངམ་ད་ལུ་ཏེ་རབ་ཀྱི་འོག་ལུ་སྦེ་བཙུགས་ཏེ་བཏངམ་སྦེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ད་ལས་སྡེ་གི་ད་མི་ཊིང་ཨིན་པ་ཅིན་ལགས་ཏེ་འབྲིང་ཐ་མ་འབྲིང་ཨིན་པ་ཅིན་ལགས་ཏེ་ཨ་ནཱ་ལུ་ཏེ་ང་བཅས་དཔྱད་ཚད་འབད་བ་ཅིན་དྲུག་ལས་དེ་ལས་བདུན་དང་ཚག་དགུ་སྦེ་ཨ་ནེམ་ཅིག་གུ་ནང་འཁོད་ནང་ཐོབ་སྟེ་ཡོད་པ་ཅིན་དེ་ལས་འབྲིང་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་ཐ་མ་ཟེར་ནོཊ་མི་ཊིང་འབད་བ་ཅིན་ལགས་ཏེ་ཨ་ནཱ་ལུ་ད་ལས་སྡེ་གི་དཔྱད་ཚད་གཅིག་ལས་ལྔ་དང་ཚག་དགུ་ཐོབ་པ་ཅིན་ལགས་ཨ་ནི་གི་ནང་འཁོད་ཀྱི་རེནཇ་ནང་ལུ་ཐོབ་སྟེ་ཡོད་པ་ཅིན་དེ་ལས་ང་བཅས་ཀྱིས་ཏེ་དབྱེ་བ་ཕྱེ་བཏངམ་ད་ལུ་ཏེ་ཐ་མ་གི་ཟེར་ནོཊ་མི་ཊིང་གི་ཀེ་ཊི་གོ་རི་ནང་ལུ་བཙུགས་སྦེ་བཏངམ་སྦེ་ཟེར་ཞུ་ནི་སྦེ་ཨིན་ལགས། ད་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཞབས་ཏོག་ལེན་མི་གི་ཁ་ཐུག་ལས་ད་འདི་ཚུ་བསམ་འཆར་འདི་ཚུ་བཀོད་སྦེ་འབདཝ་ད་ལུ་ད་ལྟོ་ཚད་གཞི་གུ་བཀོད་སྦེ་འབདཝ་ད་ལུ་ལགས། ཏེ་ཕར་ང་བཅས་ར་གི་ད་ལས་སྡེ་སྦེ་ལགས། ཡིག་ཚང་ནང་ལུ་སྦེ་འབད་ནི་ཨིན་ན་ཡང་ད་འདི་ནང་ལུ་ཞི་གཡོག་ལྷན་ཚོགས་ནང་ལུ་ཕྱག་ལཱ་མཛད་མི་ཁོང་ཞི་གཡོགཔ་ཏེ་ང་བཅས་ར་འགོ་དཔོན་འདི་ཚུ་རེ་རེ་བཞིན་དུ་སྦེ་འདི་ལུ་ལགས། ཏེ་རང་གིས་དེ་སྦེ་བསམ་འཆར་བཀོད་ནི་གི་ད་འདི་ཚུ་ག་དེ་སྦེ་སྨོ། ད་ལྟོ་འདི་ང་བཅས་ཀྱི་ལས་སྡེ་གུ་བཀོད་དོ་ཟེར་ཞུ་ནི་སྦེ་ཨིན་ལགས། ད་ཌི་པཱརཊ་མེནཊ་འབད་བ་ཅིན་ཌི་པཱརཊ་མེནཊ། མི་ནིསི་ཊི་རི་འབད་བ་ཅིན་མི་ནིསི་ཊི་རི། རྫོང་ཁག་རྒེད་འོག་ཟེར་ཨ་ནི་སྦེ་དབྱེ་བ་ཕྱེ་བཏང་སྦེ་ཏེ་ལས་སྡེ་གུ་ལུ་བཀོད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ང་བཅས་ཀྱིས་གྲུབ་འབྲས་བཏངམ་ད་ལུ་ཡང་ལགས་ཏེ་ད་ཚད་གཞི་ལྔ་འབདཝ་ད་ལུ་ལགས་ད་དཔེ་སྦེ་ཞུ་བ་ཅིན་ཨེག་སེ་སི་བི་ལི་ཊི་ཟེར་སྨོ་ལགས། ཐོབ་ཆོགཔ་གུ་ནང་ལུ་ཁོང་གིས་སྐུ་ཉུང་ཤོས་ཐོབ་པ་ཅིན་ལགས་ད་ཨ་ནཱ་ལུ་ད་ཁོང་གིས་ད་ག་ཏེ་ཅོག་འཐདཔ་འདུག་ག་ག་ཏེ་སྟབས་མ་བདེཝ་འདུག་ག་ཨ་ནི་དབྱེ་ཞིབ་འབད་དེ་ཏེ་ཡར་དྲག་བཏང་ནི་གི་གོ་སྐབས་ཐོབ་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཐབས་ལམ་གྱི་གྲུབ་འབྲས་བཏངམ་ད་ལུ་འདི་ལས་སྡེ་གུ་ར་བཏང་དོ་ཟེར་ཞུ་ནི་སྦེ་ཨིན། ལགས། ཏེ་འབད་བ་འདི་གཙོ་བོ་ར་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་འདི་ནང་ལུ་ག་དེམ་ཅིག་སྦེ་ཏེ་ལས་སྡེ་ཅིག་ནང་ལུ་ཏེ་ང་བཅས་ར་གི་མ་པ་ཚད་གཞི་སོ་སོ་སོ་འདུག་ལགས། ཏེ་འདི་ཚུ་ག་ར་གྲུབ་འབྲས་འདི་ཚུ་ཏེ་ང་གྲུབ་འབྲས་ཟེར་རུང་ཏེ་ང་བཅས་ར་བསམ་འཆར་བཀོད་མི་འདི་ཚུ་ཏེ་འདི་ནང་ལུ་གྲུབ་འབྲས་འདི་ཚུ་ཏེ་བསྡུ་སྒྲིག་འབད་དེ་གི་སྦེ་དེ་ལས་ལས་སྡེ་ག་འབད་རུང་འདི་ནང་ལུ་ལོག་ཕུལ་ཏེ་གི་སྦེ་གསུང་གྲོས་རེ་གནང་མི་ཨིན་ན་ལགས། འདི་ཚུ་ག་དེ་སྦེ་མཛད་ནི་གི་འཆར་གཞི་ཨིན་ན་ལགས། ཨིན་ལགས། ང་བཅས་ཀྱིས་ཨ་ནི་གྲུབ་འབྲས་བཏང་སྦེ་ལགས། ལགས། ཏེ་ཁོང་ལུ་ཨ་ནི་བཟུམ་ཏེ་མི་སེར་ཚུ་གི་བསམ་ལན་ཨ་ནི་སྦེ་འདུག་ཟེར་བསམ་འཆར་ཨ་ནི་སྦེ་འདུག། ཏེ་ས་གོ་འབད་བ་ཅིན་ཨ་ནཱ་ཅོག་འཐདཔ་འདུག། ཨ་ནཱ་དབྱེ་ཞིབ་འབད་དགོཔ་འདུག། ཨ་ནཱ་ཡར་དྲག་བཏང་དགོཔ་འདུག་ཟེར་ལགས། ཏེ་ང་བཅས་ཀྱིས་ཟླ་རིམ་བཞིན་དུ་གི་རི་པོརཊ་བཟོ་སྦེ་ལགས། ཏེ་ང་བཅས་ལས་སྡེ་ནང་བཏང་སྦེ་ལགས། ཏེ་ལས་སྡེ་ནང་ལུ་བཏང་ཚར་སྦེ་ཏེ་ལས་སྡེ་ཚུ་གིས་ཏེ་ཨ་ནི་གྲུབ་འབྲས་ཀྱི་ཐད་ཁར་ད་ག་ཏེ་དབྱེ་ཞིབ་རྐྱབ་དགོཔ་འདུག་ག། དེ་ལས་ད་ཨིན་ཊར་ཝེན་ཤཱན་ཟེར་སྨོ་ལགས། ཨ་ནི་ག་ཏེ་བཙུགས་དགོཔ་འདུག་ག། ཏེ་ག་ཏེ་ཡར་དྲག་བཏང་དགོཔ་འདུག་ག། ཨ་ནི་ཡང་ཁོང་གིས་མ་བཏུབ་བཏུབ་སྦེ་ཨ་ནི་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། བཀོད་དགོ་ཟེར་ལགས། ཏེ་ཨ་ནི་བཀོད་ཚར་ཞིནམ་ལས་དེ་ལས་ད་ཁོང་གིས་ད་དཔེ་སྦེ་ཞུ་བ་ཅིན་ལགས། ད་དུས་བཟུང་ཊའིམ་ལི་ནེསི་གུ་ཁོང་གིས་གནམ་མེད་ས་མེད་སྐུ་ཉུང་ཤོས་ཐོབ་པ་ཅིན་ལགས། ཏེ་ཨ་ནི་ཊའིམ་ལི་ནེསི་གུ་ཁོང་གིས་ག་དེ་སྦེ་ཡར་དྲག་བཏང་ནི་ཨིན་ན་ཁོང་གིས་ང་བཅས་ལུ་ད་པི་ལེན་ཟེར་ཨེག་ཤཱན་ཟེར་ང་བཅས་ལུ་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་གཅིག་ཁར་ཨ་ནི་སྦེ་རིམ་སྒྲིག་སྟེ་དེ་ལས་མཉམ་འབྲེལ་སྦེ་དེ་ལས་ཡར་དྲག་བཏང་ནི་གི་ཨ་ནི་བཟུམ་མའི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ད་རིས་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཅི་གཙོ་བོ་ར་འདི་ང་བཅས་ར་མི་མང་ལུ་ཏེ་གོ་བ་བརྡ་སྤྲོད་འབད་དགོཔ་འདི་ག་ནི་བ་ཁག་ཆེ་ལགས། ད་རིས་ཨ་ནི་ད་ང་བཅས་ར་ཏེ་ཞབས་ཏོག་སྤྲོད་མི་དང་ཞབས་ཏོག་ལེན་མི་གཉིས་ཆ་ར་གི་དོན་ལས་འདི་གནམ་མེད་ས་མེད་ཁག་ཆེ་ཤོས་ཅིག་མཐོང་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ནཱ་བུ་གིས་ག་དེ་སྦེ་ཅིག་མཛད་དོ་ག་ལགས། ཞབས་ཏོག་དབྱེ་ཞིབ་ཀྱི་ ཐབས་ལམ་ཟེར། ལགས། ད་མ་པ་ང་བཅས་པབ་ལིཀ་སར་བིསི་ཌེ་ལི་ཝ་རི་གི་ནང་ལས་ད་ནང་དོན་གྱི་ལས་ད་ང་བཅས་ཀྱི་གཙོ་བོ་འདི་ཨ་ནི་སར་བིསི་ཨི་ཝེ་ལུ་ཨེཤཱན་ཊུལ་གུ་འགྱོ་ཡི་ཟེར་ཞུ་ནི། ལགས། ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ངོ་མ་ངོ་མ་འདི་ལག་ལེན་ག་ཅི་འཐབ་དགོཔ་སྨོ་ཟེར་བ་ཅིན་ང་བཅས་ཞི་གཡོགཔ་འདི་ཚུ་གིས་ལག་ལེན་འཐབ་དགོཔ་ཨིནམ་ལས་བརྟེན་ཏེ་ང་བཅས་ཞི་གཡོགཔ་གི་ལས་སྡེ་ཚུ་ནང་འདི་ཧ་ལམ་ང་བཅས་ཀྱིས་དེའི་སྐོར་ལས་ད་ཧ་ལམ་གོ་བ་བརྡ་དོན་འདི་ཚུ་ན་ཧིང་ལས་ར་ང་བཅས་སྤེལ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ད་ནི་ནང་ལུ་བརྒྱ་ཆ་ལས་བརྒྱ་ཆ་ག་ར་སྤེལ་ཚར་ཡི་ག་ཟེར་བ་ཅིན་ད་དེ་སྦེ་འདི་ང་བཅས་འགྱོ་མ་ཚུགས་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་རུང་ལས་སྡེ་གི་ད་འགོ་དཔོན་དང་དེ་ལས་ལས་ཁུངས་ལྷན་ཁག་ནང་ལུ་ཧ་ལམ་ཅིག་འདི་ང་བཅས་ཀྱིས་ད་ཧ་ལམ་ཁོང་ལུ་གོ་བ་བརྡ་སྤྲོད་འདི་འབད་ཡི་ཟེར་ཞུ་ནི་ལགས། ཏེ་ཅིག་ཨ་ནི་ལགས། ད་ངོ་མ་འདི་ལག་ལེན་འཐབ་མི་ཁོང་ཨིནམ་ལས་བརྟེན་ལགས། ཞབས་ཏོག་ཕུལ་མི་ཁོང་ཨིནམ་ལས་བརྟེན་ཏེ་ཁོང་གི་ཁ་ཐུག་ལས་འདི་ལེགས་ཤོམ་སྦེ་གོ་བ་ལེན་དགོ་ཟེར་ཞུ་ནི་ལགས། གཉིས་པ་ཟེར་ག་ལས་ད་ཞབས་ཏོག་ཕུལ་མི་ཁོང་ཨིན་དེ་ར་འབད་ཟེར་རུང་ཏེ་ཞབས་ཏོག་ཞུ་མི་འདི་ཁག་ཆེ་བས་ལགས། ལགས། ཏེ་ཞབས་ཏོག་ཞུ་མི་འདི་ཞབས་ཏོག་ལས་ཕན་ཐོགས་མི་འདི་ཏེ་ང་བཅས་ར་མི་སེར་ཨིནམ་ལས་བརྟེན་ཏེ་མི་སེར་ལུ་གོ་བ་བརྡ་དོན་འབད་ནི་གི་དོན་ལས་སྤེལ་ནི་གི་དོན་ལས་ང་བཅས་རྫོང་ཁག་ཡར་རྒྱས་ཚོགས་འདུ་འདི་ཚུ་ག་ཏེ་ནམ་དང་ནམ་རྐྱབ་ས་ལུ་ད་ང་བཅས་ནི་ནང་ལུ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་ཧ་ལམ་རྫོང་ཁག་ཚོགས་འདུ་15་དེ་ཅིག་འདི་ང་བཅས་ཀྱིས་ཧ་ལམ་རྐྱབ་ཚར་ཡི་ཟེར་ཞུ་ནི་ལགས། ད་རུང་ལྷག་མཇུག་ལྔ་དེ་ཅིག་ལུས་སོ་ཡི། ད་ཨ་ནི་ད་ལུས་ཨ་ནི་ལྷག་མཇུག་ལྔ་འདི་ང་བཅས་ད་རེས་ད་ཟླཝ་གཉིས་གསུམ་འདི་རྒྱབ་ལས་ར་ག་ར་ད་འབད་ཚུགས་པའི་གི་ད་ང་བཅས་འཆར་གཞི་བཟོ་ཡི་ག་ཨིན་ཟེར་ཞུ་ནི་ལགས། ད་མ་པ་རྫོང་ཁག་ཡར་རྒྱས་ཚོགས་འདུ་གིས་སྒྲིག་མ་ཚུགས་ད་ར་འབད་ཟེར་རུང་ད་རུང་མི་སྡེ་འགོ་ཁྲིདཔ་ཚུ་ཚར་གཅིག་ད་ཁོང་ལུ་ཞུ་ཞིན་ན་ཚར་གཅིག་ཨ་ནི་འབད་བ་ཅིན་དྲག་ནི་མས་ཟེར་མནོ་བསམ་བཏངམ་ག་ཨིན་ཟེར་ཞུ་ནི་ལགས། ལགས་ལགས། ད་འདི་ནང་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ང་བཅས་ར་མི་མང་ཞབས་ཏོག་གི་ད་དབྱེ་ཞིབ་ནང་ལུ་འདི་ནང་ལུ་ཏེ་རིམ་པ་འབད་བ་ཅིན་ཏེ་འདི་ནང་ལུ་གྲངས་ཀ་གི་ཐད་ལས་འབད་བ་ཅིན་ད་118་ཡོད་ཟེར། ཨིན་རུང་ད་རེས་30་ལས་བརྒལ་འདི་ནང་ལུ་ཞབས་ཏོག་འདི་ཏེ་དེ་ཅིག་ལས་བརྒལ་ཏེ་བཙུགས་མ་ཚུགས་ཟེར་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་ཁ་གསལ་ཅིག་གསུང་གནང་བ་ཅིན་ལགས། ལགས་ལགས། ད་མ་པ་ཨ་ནི་ད་ང་བཅས་ར་གི་ད་commonly availed service འདི་གྱངས་ཁ་118་ཡོད་ཟེར་མི་འདི་ཏེ་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཟོ་བཟོཝ་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་ལགས། འདི་118་འདི་Public Service Delivery Division ཟེར་ཀེ་བི་ནེཊ་གི་འོག་ལས་ཨོ་ཕིསི་ཅིག་ཡོད་ལགས། མི་རྗེ་བློན་ཆེན་གྱི་ས་གི་འོག་ལས་ལགས། ཨ་ནཱ་ལུ་ཁོང་གི་ཁ་ཐུག་ལས་ཞབས་ཏོག་འདི་མི་མང་commonly availed service འདི་ཨ་ནེམ་ཅིག་འདུག། ཏེ་ཨ་ནི་གི་འདི་དང་བསྟུན་ཏེ་མི་གི་standard operating procedures ལོ། དེ་ལས་service delivery standard ལོ། དེ་ལས་turn around time ཚུ་ག་ར་ཁོང་གིས་བཟོ་ཡི་ལགས། ད་ཨ་ནི་ཁོང་གིས་བཟོ་ཞིན་ན་ད་ང་བཅས་ཀྱི་ཁ་ཐུག་ལས་service evaluation tool འདི་གིས་ཨ་ནི་སི་ཊེན་ཌརཌ་དང་འཁྲིལ་ཞིན་ན་འབད་དོ་ག་མ་འབད་དོ་ག་ང་བཅས་ཞིབ་དཔྱད་འདི་ཨ་ནི་གུ་རྐྱབ་ཡི་ཟེར་ཞུ་ནི་ལགས། ད་མིང་དང་གཞི་བཟུང་ས་ཅིག་ཨ་ནི་གུ་འབད་ཡི་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་118་118་ཡོད་ས་ལས་ད་ང་བཅས་ད་ལྟོ་30་གིས་འབད་མ་ཚུགས་ཟེར་མི་འདི་ད་30་འདི་ང་བཅས་ཀྱིས་ད་གཙོ་རིམ་སྒྲིག་པའི་སྒང་ལས་མི་རྩིས་ཀྱི་ཞབས་ཏོག་ལོ། དེ་ལས་ས་ཁྲམ་གྱི་ཞབས་ཏོག་ལོ། ཚོང་གི་ལག་ཁྱེར་གྱི་ཆོག་ཐམ་གྱི་ལོ། དེ་ལས་ཉོ་མི་ལག་ཁྱེར་ཨ་ནི་ཚུ་མི་སེར་ལུ་ག་ནི་ཁག་ཆེ་ཨིན་ན་ལགས། 118་ནང་ལས་ཁག་ཆེ་ཧིང་བལྟ་ཞིན་ན་ད་ལྟོ་ཨ་ནི་ཚུ་བཙུགས་ཅི་ཟེར་ཞུ་ནི་ལགས། ད་ཨ་ནི་ང་བཅས་ཐད་ཀར་དུ་ཆ་མཉམ་ར་ག་ཅི་སྦེ་བཙུགས་མ་ཚུགས་སྨོ་ཟེར་བ་ཅིན་འདི་ཚུ་དང་པ་ར་ཕར་ལས་ཞབས་ཏོག་སྤྲོད་མི་ལས་སྡེ་ཁ་ཐུག་ལས་འདི་ཚུ་ཨོན་ལའིན་ནང་དགོ་ཟེར་ཞུ་ནི་ལགས། སར་བིསི་འདི་ད་སར་བིསི་འདི་ཨོན་ལའིན་ནང་མེདཔ་འགྱོ་ཅི་འབད་བ་ཅིན་ཏེ་ནི་ཕར་ཚུར་ཨིན་ཊི་གེ་རེཊ་འབད་མི་ཚུགས་པས་ཟེར་ཞུ་ནི་ལགས། ང་བཅས་ཀྱི་སེཊ་འདི་ཨོན་ལའིན་སིསི་ཊེམ་འབདཝ་ལས་བརྟེན་ཕར་ལོགམ་གྱི་སར་བིསི་འདི་ཨོན་ལའིན་མེད་པ་ཅིན་དང་པ་ར་ཨོན་ལའིན་བཟོ་ནི་དེ་ལས་ང་བཅས་ཀྱིས་ཨེ་པི་ཨའི་ཌི་ཝེ་ལོབ་མེནཊ་ལུ་ལེ་ཤ་འབད་དགོཔ་ལས་བརྟེན་ཏེ་འདི་ཚུ་གནམ་མེད་ས་མེད་འགོར་འོང་མས་ཟེར་ཞུ་ནི་ལགས། ད་རེས་ཚུན་ཚོད་འབདཝ་ད་30་འབད་ཚར་ཡི། ཏེ་ད་ལས་ཕར་ད་རུང་ལྷག་མཇུག་ཡོད་མི་འདི་ང་བཅས་ཀྱིས་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ག་ར་འབད་ཚརཝ་སྦེ་ར་རྩ་འགེངས་དོ་འཆར་གཞི་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབད་ཚར་ཞིན་ན་འབདན་དེ་ལས་འབདན་ཨ་ནི་གི་སྐུ་ཚེ་འདི་གིས་དེ་ལས་འབདན་ཕར་ཨེ་པི་ཨའི་ཨེ་པི་ཊི་ལུ་ཨ་ཙི་ཅིག་ནེམ་ཁོང་ཐོ་ཕོག་སྟེ་འོང་ཟེར། ཏེ་ལེགས་ཤོམ་རྐྱབ་པ་ཅིན་ཕན་ཐོགས། ཏེ་གནམ་མེད་ས་མེད་སྐུ་འདི་ལེགས་ཤོམ་མེད་པ་ཅིན་དེ་དང་བསྟུན་ཏེ་གནས་ཏེ་འོང་ཟེར་ཞུ་ནི། ད་མཇུག་བ་མཇུག་ཅིག་ད་རེ་རེ་གོ་སྐབས་ཅིག་ཕུལ་གེ་ལགས། ད་ད་རིས་ད་ཨ་ནི་བཟུམ་མའི་གི་ང་བཅས་ར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་བཟོ་མི་འདི་གིས་ད་ནཱ་ལས་ཕར་ད་ང་བཅས་ར་གི་ཏེ་ཞབས་ཏོག་ལེན་མི་དང་སྤྲོད་མི་གཉིས་ཆ་ར་ལུ་དེ་གི་ཁེ་ཕན་ཅིག་ག་ཅི་བཟུམ་ཅིག་འབྱུང་ནི་བཟུམ་ཚོར་མས་ག། འགྱུར་བཅོས་ཅིག་ག་ཅི་བཟུམ་འོང་ནི་བཟུམ་ཚོར་མས་ག། ཨ་ནི་ཅིག་ལགས། ལགས་ལགས། ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ལགས། ཏེ་ད་ལྟོ་ཚུན་ཚོད་ཨ་ནི་མི་སེར་ཚུ་ལས་བསམ་བློ་བསྡུ་ལེན་འབད་ནི་གི་བརྒྱུད་ལམ་ཨ་ནི་བཟུམ་སྦེ་བཀོད་དེ་མིན་འདུག་པ་ལགས། ད་ཨ་ནི་བརྒྱུད་ལམ་འདི་གཞི་བཙུགས་འབད་དེ་གིས་ལགས། ཏེ་ད་ང་བཅས་ཀྱིས་དམིགས་བསལ་འབད་དེ་འབད་རུང་ཏེ་མི་མང་ཞབས་ཏོག་བཀོད་སྒྲིག་ཡར་དྲག་གཏང་ནི་གི་དོན་ལུ་ར་ཨིན་པས་པ་ལགས། ཏེ་མི་སེར་ཚུ་གིས་ཨ་ནི་སྦེ་བསམ་བློ་བསྐྱེད་གནང་པ་ཅིན་ལགས། ཏེ་བསམ་བློ་དང་འཁྲིལ་ཏེ་གིས་སྦེ་ཏེ་ལས་སྡེ་ཚུ་གིས་ཏེ་ཨ་ནི་དང་བསྟུན་ཏེ་གིས་ཏེ་ཞིབ་དཔྱད་དང་དབྱེ་ཞིབ་འབད་ནི་གི་གོ་སྐབས་ཐོབ་ནི་མས་ཟེར་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ཐབས་ལམ་གྱི་ཐོག་ལས་སྦེ་ཏེ་ང་བཅས་མི་མང་ཞབས་ཏོག་བཀོད་སྒྲིག་འདི་ཡར་དྲག་འགྱོ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་ཁ་ཐུག་ལས་འབད་རུང་ད་མཇུག་ཅིག་ལགས། ཏེ་ད་རིས་ཏེ་ང་བཅས་ར་གིས་ཨ་ནི་བཟུམ་མའི་གི་ཏེ་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་ང་བཅས་ར་ཞབས་ཏོག་དབྱེ་ཞིབ་ཀྱི་ཐབས་ལམ་གུ་ཏེ་ང་བཅས་ར་གི་ཞབས་ཏོག་ལེན་མི་གི་ཁ་ཐུག་ལས་དང་ཏེ་ཞབས་ཏོག་སྤྲོད་མི་གི་ཁ་ཐུག་ལས་གཉིས་ཆ་ར་ཏེ་དུས་ཚོད་གནམ་མེད་ས་མེད་ཏེ་གཅིག་ཁར་འཛོམས་ཏེ་གིས་སྦེ་ཏེ་ནཱ་ལས་ཕར་ང་བཅས་ཀྱིས་འབད་ཚུགས་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཞབས་ཏོག་ལེན་མི་གི་ཁ་ཐུག་ལས་ད་རིས་ཨ་ནི་བཟུམ་མའི་གི་བསམ་འཆར་བཀོད་པའི་གི་ནམ་དུས་ལུ་ག་དེམ་ཅིག་སྦེ་ར་འདི་ནང་ལུ་རང་གི་ངལ་མ་རངས་མི་གི་དུས་ཚོད་ལུ་ཡོདཔ་འདྲཝ་ཅིག་འབད་བ་ཅིན་འདི་ལུ་བལྟ་སྟེ་གིས་མེན་པར་འབད་ཞིནམ་ལས་རང་རང་སོ་སོ་གིས་ད་འདི་ནང་ལུ་བསམ་འཆར་ཅིག་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་འདི་ཨིནམ་དང་ཨིནམ་མེནམ་དང་མེནམ་ཐད་རི་བ་རི་བཀོད་དགོཔ་འདི་ཁག་ཆེ་བས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་གོ་བ་དང་འདི་བཟུམ་ཅིག་སྦེ་ཞུ་ཅི་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱིས་འདི་བཟུམ་གྱི་ཐབས་ལམ་འདི་ཏེ་ད་རེས་ཚུན་ཚོད་མེད་པའི་གི་ད་སྲོལ་གསརཔ་ཅིག་ཨིན་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ག་ཏེ་བལྟ་སྟེ་ར་འབད་ཟེར་རུང་ཏེ་རོགས་ཞབས་ཏོག་ཞུ་མི་གི་ཁ་ཐུག་ལས་བསམ་འཆར་འདི་མ་ལྷོདཔ་འདྲཝ་ཅིག་འབད་བ་ཅིན་ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ད་འགྱུར་བཅོས་ག་དེ་ཅིག་འགྱོ་ཡི་ལེགས་བཅོས་ག་དེ་ཅིག་འགྱོ་ཡི་ཟེར་ཏེ་ར་འབད་ཟེར་རུང་ཕར་ཞབས་ཏོག་ཕུལ་མི་གི་ཁོ་ར་གི་མནོ་བསམ་དང་མནོ་ཐངས་དང་འཁྲིལ་ཏེ་མས་པོ་ལགས། ཕར་ལོགམ་གི་མནོ་ཐངས་དང་མིན་ནུག་པ་ལགས། ད་ཨ་ནི་འབདཝ་ད་ད་རེས་ཀྱི་ཨ་ནི་འདི་ད་གོ་སྐབས་འདི་ཕར་ལོགམ་གི་ཁ་ཐུག་ལས་འབད་བ་ཅིན་ཨ་ནི་འབད་བ་ཅིན་དྲག་པས་ཟེར་མི་འདི་ད་བཀོད་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གྲོས་མཐུན་འབད་ཞིནམ་ཏེ་ད་རིས་བ་དྲག་པས། ཏེ་ང་བཅས་ཀྱི་ད་ཞབས་ཏོག་གི་ཐབས་ལམ་འདི་ལེགས་ཤོམ་འགྱོ་ཚུགས་ཟེར་ཞུ་ནི་ལགས། ཏེ་ཞབས་ཏོག་གི་ཐབས་ལམ་འདི་ལེགས་ཤོམ་འགྱོ་འབད་བ་ཅིན་ང་བཅས་ར་གི་མི་མང་གི་ཞབས་ཏོག་གི་སྤུས་ཚད་ལེགས་ཤོམ་འགྱོ་ནི་མས་ཟེར་ཞུ་ནི་ལགས། ཏེ་མི་མང་གི་སྤུས་ཚད་འདི་ལེགས་ཤོམ་འགྱོ་བ་ཅིན་ད་རེས་ཚུན་ཚོད་ང་བཅས་ལས་ག་ཏེ་བལྟ་སྟེ་ར་འབད་ཟེར་མི་སྡེ་བརྡ་བརྒྱུད་ནང་ལུ་ཡར་མི་བཏུབ་པས་ལོ་ཕར་མི་བཏུབ། ད་རེས་ད་ཨ་ནི་སྐོར་ལས་བསམ་བློ་ཕུལ་ནི་གི་གོ་སྐབས་ངོ་མ་འདི་ཨ་ནི་ལགས། ད་ཨ་ནཱ་ལུ་ག་ར་གིས་ཏེ་ནི་ནང་ལུ་བཅའ་མར་གཏོགས་ཞིནམ་ཏེ་རང་གི་བསམ་བློ་འདི་གི་ཁར་བཅར་བ་ཅིན་ཏེ་འདི་དང་བསྟུན་ཏེ་མི་གི་ཏེ་ང་བཅས་ཀྱི་ཏེ་མནོ་བསམ་འདི་ད་ཅི་ནཱ་ལས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཞབས་ཏོག་ཞུ་མི་འདི་ཞབས་ཏོག་ལུ་ཁེ་ཕན་ཡོད་མི་ང་བཅས་ཞི་གཡོགཔ་འབད་རུང་འདྲ། ཏེ་ཞི་གཡོགཔ་འདི་ས་གོ་ཅིག་ནང་མེན། ཏེ་ང་བཅས་ར་གི་ཏེ་རྫོང་ཁག་ནང་འགྱོ་བའི་སྒང་ཞབས་ཏོག་ལེན་མི་ག་ལས་རང་ཡང་ཞབས་ཏོག་ལེན་མི་འདྲཝ་ཨིན་ལགས། འདི་གིས་མ་ཚད་ཏེ་རང་ནི་ནཱ་ལས་དགོངསམ་ཞུ་འགྱོ་བའི་སྒང་ལས་ཕར་ཞབས་ཏོག་ལེན་མི་འདྲཝ་ཨིན་ལགས། ཏེ་ད་ལྟོ་ནཱ་ཞབས་ཏོག་ཕུལ་མི་གི་འདྲཝ་ཡོདཔ་ད་ལུ་ཁ་ཐུག་ལྷོདཔ་ད་ལུ་ཏེ་ཞབས་ཏོག་ཕུལ་ཐངས་ཀྱི་ལམ་ལུགས་འདི་ལེགས་ཤོམ་སྦེ་བཟོ་ད་པ་ཅིན་སྤྱིར་བཏང་ག་ར་ལུ་ཕན་ཐོགས་ཚུགས་པའི་གི་ཏེ་གནམ་མེད་ས་མེད་འོས་འབབ་དང་ནུས་པ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་ང་བཅས་ཀྱིས་ལེགས་ཤོམ་བཟོ་ཚུགས། མི་སེར་གྱི་ཁ་ཐུག་ལས་བསམ་བློ་ལེགས་ཤོམ་ཕུལ། ཞབས་ཏོག་གི་ལམ་ལུགས་ལེགས་ཤོམ་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་ག་ར་གིས་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ང་བཅས་རྒྱལ་ཁབ་འདི་ད་ཡར་དྲག་ཡར་རྒྱས་འགྱོ་བའི་གོང་འཕེལ་འགྱོ་བའི་འགྱོ་ཚུགས་པའི་རྒྱལ་ཁབ་ཅིག་འགྱོ་དགོ་པ་ཅིན་ཏེ་ཨ་ནི་ང་བཅས་ཁ་ཐུག་ལས་ཞི་གཡོགཔ་གི་ཁ་ཐུག་ལས་ད་ཚོང་རྐྱབ་ནི་མེན་པས་ལགས། ཨ་ནི་ཞབས་ཏོག་གི་ལམ་ལུགས་འདི་ལེགས་ཤོམ་བཟོ་འབད་བ་ཅིན་ངམ་ངམ་ཤུགས་ཤུགས་སྦེ་ཡར་རྒྱས་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ཏེ་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་འགོ་འདྲེན་གྱི་ཐོག་ལས་སྦེ་འདི་ནང་ལུ་ཏེ་མི་མང་ལུ་ཏེ་ཞབས་ཏོག་སྤྲོད་པའི་གི་སྐབས་ལུ་ད་འདི་ནང་ལུ་ང་བཅས་ར་ཞི་གཡོགཔ་ཚུ་གི་ཁ་ཐུག་ལས་ཏེ་འབད་རུང་འདི་ནང་ལུ་དུས་ཚོད་ཁར་སྤྲོད་དགོ། དེ་ལས་ཏེ་ང་བཅས་ར་ཏེ་བརྡ་སྤྲོད་འདི་ཚུ་ཡང་གསལ་ཏོག་ཏོ་སྦེ་འབད། དེ་ལས་ཆགས་སྡང་ཕྱོགས་རིས་འདི་ཚུ་ཡང་ག་ནི་ཡང་མེད་པར་འབད་ཞིནམ་ལས་འདི་ནང་ལུ་ཏེ་ག་དེ་ཁོང་གི་ཁ་ཐུག་ལས་ཏེ་ཞབས་ཏོག་འདི་ཚུ་ལེགས་ཤོམ་སྦེ་ཏེ་བྱིན་ཚུགས་ཚུགསཔ་འདི་ནང་ལུ་ཏེ་དབྱེ་ཞིབ་དང་འབད་ནི་གི་དོན་ལས་འདི་ནང་ལུ་ཐབས་ལམ་ཅིག་ཏེ་བཟོ་སྟེ་ཡོད་མི་གི་རིམ་ལུགས་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གྲོས་བསྡུར་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བདུན་པའི་ཚེས་5དང་6་སྤྱི་ཟླ་8པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོ་ཡི་གྲུབ་འབྲས་སྙན་ཞུ་ཕུལ་ནི། དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིꯑོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་00:23:22600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་སོ་ནམ་བརྒྱ་འཁོར་ཚོང་ཁྲོམ་ཉེ་འདབས་ཀྱི་བ་ཟམ་གྱི་རྩ་བའི་སྣུམ་འཁོར་བཞག་སའི་ས་ཁོངས་འདི་གནས་སྐབས་གཅིག་གི་དོན་ལུ་ནང་འཁོད་ལས་ཐོན་པའི་ཤིང་འབྲས་དང་ཚོད་བསྲེ་གི་རིགས་ཚུ་སྦུང་ཚོང་སྦེ་ཚོང་སྒྱུར་འཐབ་སའི་ས་ཁོངས་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་ལུ་སྦུང་ཚོང་མ་གཏོགས་སིལ་ཚོང་གི་རིགས་ཚུ་ཚོང་སྒྱུར་འཐབ་མི་ཆོག་ནི་ཨིནམ་ད་སིལ་ཚོང་གི་དོན་ལུ་སོ་ནམ་བརྒྱ་འཁོར་ཚོང་ཁྲོམ་དང་ཀ་ཇ་ཁྲོམ་གྱི་ནང་ལུ་གོ་སྐབས་བྱིན་འོང་ཟེར་ཨིན་མས། ག་ར་གི་དོན་ལུ་སྟབས་བདེ་ཏོག་ཏོ་འབྱུང་ཐབས་ལུ་འབྲེལ་ཡོད་སྦུང་ཚོང་པ་ཚུ་གིས་སོ་ནམ་བརྒྱ་འཁོར་ཚོང་ཁྲོམ་གྱི་འཛིན་སྐྱོང་དང་གཅིག་ཁར་ཐོ་འགོད་འབད་གནང་ཟེར་ཨིནམ་ད་གལ་སྲིད་གསལ་བསྒྲགས་འདི་ལུ་མ་གནས་པ་ཅིན་ཉེས་བྱ་ཚུ་དམ་དམ་སྦེ་ར་བཀལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱེད་ག་ར་Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དུ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས། Kuzuzangpo, I'm Chunuzuk Selden with the news in English in the headlines. His Holiness the Je Khenpo presides over Shiwui Chinse of Chenrezig at Metso in Lhuentse. Her Majesty Queen Mother Sangye Choden Wangchuck graces inaugural of Community Service Center in Tsirang. And RCSC's public service evaluation tool yet to be popular among service users. Upon the royal command of His Majesty the King, His Holiness the Je Khenpo has presided over a Shiwui Jinsek of Chenrezig at Metso Gewog in Lhuentse. His Holiness also performed the Salang Tendrel for the construction of a Namgye Khangsar Choeten in the Gewog today. Similarly, His Holiness also presided over a Sinyun ritual. About 25 monks performed the rituals. Khenpo Tandi Sethup of Namdroling Gyonzin Tatsang said that the rituals were performed for the 23 people who lost their lives in a flood and landslide incident in Ungar last month. It is also for the construction of the Yonggichu hydropower project and to prevent landslides and flash floods in Lhuentse. His Holiness also gave 11 Sachu Pumtes to be installed at various places in Ungar. Officials from the office of the Gyalpoi Zumpe and the government attend the event. Her Majesty the Queen Mother Sangye Chodron Wangchuck inaugurated Renew's Community Service Center at Damphu in Tsirang today. The center is the first community service center initiated by a district administration. According to Renew, this marks a significant milestone towards enhancing access to sexual and gender-based violence services in the community. Her Majesty, who is also the royal patron of Renew, is currently in the district on a royal tour for a high-level advocacy focused on priority public health and social issues. The UNICEF's country representative, Andrea James, is accompanying Her Majesty the Queen Mother. The center is located just next to Damphu Hospital. The district administration constructed it spending over 4 million ngultrum. The center is set to become a hub for supporting individuals affected by various challenges, including gender-based violence. The center has been actively engaged in delivering comprehensive sexuality education, elimination of violence against children, and sexual and reproductive health and rights programs to children and young people. It serves as a safe space for young girls and other diverse genders. According to Renew, the center's inauguration underscores Her Majesty's commitment to providing necessary resources and support for those in need. 80 clients, mostly women, have sought assistance for various forms of abuse from the center between April last year and June this year. The most reported cases were related to emotional abuse, followed by physical abuse, sexual abuse, and economic abuse. With the support from the UNICEF, the center has been equipped with essential facilities with two personnel to run its operations. The UNICEF Bhutan representative, Andrea James, said the center is a commendable example of how communities can respond to gaps in available services and facilitate women and girls' access to gender-based violence services. This center is incredibly important. I mean, it's a huge milestone in Bhutan. It's the first center of its kind where women and other survivors of abuse can come here and seek counseling, legal support, advice for their children and their extended family. And in addition, they can also receive skills training for future livelihood. Following the inauguration of the center, Her Majesty graced a high-level advocacy on priority public health and sexual and gender-based violence to the community of Tsirang at the district's Melam Thang. The advocacy program was jointly organized by the United Nations Population Fund, Renew, the Ministry of Health, and the Ministry of Education and Skills Development and Tsirang District Administration. Her Majesty also granted tokha to public gathered. For Pema Tshewang in Tsirang, Kinzang Lhaden, BBS News. Residents of Tendu Gewog in Samtse, particularly women, are facing challenges accessing healthcare services due to the absence of a female health assistant at the primary healthcare center. It has been over 3 months since the female health assistant was transferred. As a result, some women are hesitant to seek medical attention, even during emergencies. Without a female health assistant, not all women seek medical care. According to some women, villagers and elderly people feel uncomfortable and are avoiding visits to the healthcare center. It has been over 3 months without a female health worker here. For us, we can share all the details with a male health assistant, but elderly people feel uncomfortable and choose not to visit the center. For example, they are not able to talk openly about diseases like UTI. For literate people like us, we don't feel any difference in sharing our health conditions with a male health assistant. But for many other women, they are facing a lot of challenges talking about pap smear and menstrual issues. गाउँको मान्छेहरूलाई चाहिँ अब पढेकोहरूले गर्दछ अब। Since we have an army camp and a central school located here, there is a lot of population in Tendu. We do have male health assistants here, but it would be better if we have a female health assistant as well. The Tendu Gewog administration has already informed the district administration and the health ministry about the need for a female health worker. Since the transfer of our former female health assistant, we have not yet received anyone as her replacement. We have informed the health ministry and the Dzongkhag health sector about the matter. We are aware of the shortage of health workers in the country, but the problem we are facing is quite genuine, and we would be grateful if the issue is addressed soon. གསོ་བའི་གི་ལས་རོགསཔ་ཚུ་འདི་གིས་དཀའ་ངལ་སྦོམ་སྦེ་ཐོན་ཏེ་གི་སྦེ་འདུག་ཟེར། Despite their efforts, there has been no concrete response from the concerned authorities. According to the district health officials, the issue is not unique to the Tendu Gewog alone. Like the primary health care center in Tendu, the health facilities in Namgay Choling Gewog and Sangden are also grappling with the same issue. However, the officials said they have informed the health ministry about the issue. The primary healthcare facility in Tendu Gewog not only serves its five chiwogs, but also two chiwogs from the neighboring Norgegang Gewog. Tendu Gewog is home to a population exceeding 6,200 residents. For Pasang Dorji in Samtse, this is Sonam Yuden for BBS News. In the recent Wangdue Phodrang Dzongkhag Tshogdu, an intensive discussion centered around the relocation of the district's landfill. Local leaders voiced their concerns about the current landfill's existing state, which has reached its maximum capacity, posing a risk to the nearby residents. While a potential new landfill site at Panyu Gewog was proposed in the previous Dzongkhag Tshogdu session, the district's environment officials couldn't secure some of the clearances. The present landfill site is located along the Nahi Gewog Center Road. The landfill was constructed more than two decades ago and was intended to be used for 10 years. Every day, at least 15 truckloads of waste are disposed of at the site. Some of the residents said the landfill has reached its maximum capacity and it is posing risks to the commuters traveling along the Nahi Gewog road. It is posing a risk. Although there is fencing below the landfill area, the fence could collapse due to the piled waste. This will pose a risk to the commuters along the road, as the road is located just below the landfill. अब अहिले हाम्रो ल्यान्डफिलमा चाहिँ प्याक भयो, यो ठेल्ने साँघु छैन sir. The landfill has reached its maximum capacity. It is risky to push the waste as the fence and walls might collapse. But if we do not clear some space, the road leading towards the landfill gets blocked within a few days. राख्दाखेरि 2 दिन 3 दिनमै हाई रोडमा निस्किन्छ सर, मैला चाहिँ। During the recent Dzongkhag Tshogdu, Thetso Gab Chado highlighted the need for relocation of the existing landfill. So far, The Nahi and Tertsho Gewog administrations did not raise any concerns about existing landfill in the Dzongkhag Tshogdu. However, we are raising the concern today as the landfill site has reached its capacity. Moreover, the residents are complaining about the issue. During the previous session of the Dzongkhag Tshogdu, the House decided to study the feasibility of relocating the landfill at Phangi Gar in Phangi Gewog. However, the district environment sector could not get the forest and public clearances. We could not get the public clearance. People said the construction of a landfill might affect them in future. After extensive deliberation, the House decided to carry out another consultation with the people. ང་བཅས་ཀྱི་ཀ་བ་འདི་གདམ་ཁ་འདི་ཡར་རྒྱས་འདི་རིམ་བཞིན་སྦེ་ཞིབ་དཔྱད་རྐྱབ་སྟེ་གི་སྦེ་བདེ་སྒྲིག་འབད་དེ་གི་སྦེ་ཞིནམ་ལས་མི་The first preference will be that area. We will consult with the people, and if it is not at all feasible, we will request the district administration to look for another site. གནས་སྟངས་བཀག་སྟེ་གི་སྦེ་བཞག་ནི་འདི་ཏེ་ང་བཅས་ཀྱིས་ད་རིས་ལས་རྫོང་ཁག་བདག་སྐྱོང་ལུ་ཕུལ་ཡི་ཟེར་ཞུ་ནི་ལགས། The lifespan of the new landfill proposed at Phangi Gar is 20 years. If the plan comes through, it will be constructed on 12 acres of land costing more than 54 million ngultrum. For Changa Dorji and Wangdi Phodrang, Tshering Zam, BBS News. As part of the ongoing civil service reforms, the Royal Civil Service Commission has introduced a formal feedback platform. Called the Service Evaluation Tool, the platform allows citizens to give feedback on the public services, including forestry, census, land transaction, and trade licensing, among other services offered by civil servants and public servants. Although it has been more than a year since its launch, the Commission says not many people are aware of it. The Service Evaluation Tool is a formal platform for the citizens to rate the quality of public services. It is to ensure that services of all kinds are delivered most efficiently and effectively. According to the RCSC, public raise feedback and opinions regarding public services on social media and other informal platforms. But the Commission said these opinions cannot be considered formal or relied upon for decision making. Out of the 118 public services available in the country, only 30 are included in the tool for public feedback as of today. The RCSC plans to include the rest of the services in the tool in the next 1 to 2 years. The Commission says the system will not only promote accountability of the service providers, but will allow service users play a vital role in enhancing public service delivery. So if you don't make use of the system, then there is not much point in complaining to all the wrong places. This is in fact the right forum, the right platform for you to complain, because thereafter it will be analyzed by an independent agency, and subsequently the report would be generated and sent to the agency that has been assessed, and they will do the corrective measures in order to improve the service delivery for all. The service evaluation tool comprises feedback channels where it will send SMS to the citizens that will direct them to the said website if the user is literate. For the illiterate ones, the Commission reaches out randomly to service users seeking their feedback through telephone interviews. Public can also directly visit the said website to give feedback. To use the feedback platform, individuals will have to provide their citizenship identity card number and date of birth. However, the Commission says their identity will remain confidential. Once they provide their credentials, then those people or the officers working in the RCSC or the focal officers for that will also not have access to their identification, because that will be at the back end of the IT system la. So we can only see the feedback, what are the kind of feedback that they have provided based on the 10 questions that we have set. So far, the Commission has created awareness among local leaders in the Dzongkhag Tshogdu of 15 districts. Since its launch in February last year, over 11,000 people have used the tool to give their feedback. Kinzang Lhaden, BBS News. Druk Phuensum Tshogpa has declared three more candidates for the upcoming National Assembly election. The candidates will represent a constituency each in Haa, Samtse and Trashiyangtse. The party has declared 19 candidates so far. 29-year-old Sonam Peljor is representing the party from Sombaykha constituency in Haa. He has a bachelor's in Bhutanese and Himalayan Studies from the College of Language and Culture Studies in Trongsa. Before joining the party, he was a teacher. 28-year-old Sonam Lepcha is the party's candidate representing Phuentshog Pelri constituency in Samtse. He holds a bachelor's in economics and geography from Sherubtse College. He served as a research officer before joining the party. Tshering Tobgay is representing DPT from the Khamdang Ramjar constituency of Trashiyangtse. The 32-year-old has a bachelor's in history and political science from Sherubtse College. Before joining the party, he served as a Mangmi in Yarlang Gewog. This is Ugyen Dorji for BBS News. Making the best of his expertise, a former district agriculture officer in Zhemgang has started the first integrated horticulture and dairy farming business in the district. He has proven that the grass is indeed greener where you water it. In about a year, he has been able to create a sustainable and diversified farm, and it has captivated the attention of the local community and is already turning out to become a model farm for aspiring agriculturists in Zhemgang. 54-year-old Phuntsho quit his job as a district agriculture officer after 27 years in service. Right after resignation, he began to set up an integrated horticulture and dairy farm at Jiwan Golai in Nangkor Gewog. As a passionate agriculturist, Phuntsho says he had always dreamt of transforming his village into a prosperous and self-sufficient community. With a deep love for nature and a keen interest in agriculture, he decided to start the integrated horticulture and dairy farming project all by himself over an area of 20 acres of leased land. Phuntsho said his first farm activity started with cultivation of fodder. His initiative has transformed a barren land into a thriving agriculture haven today. ད་ང་ར་གི་ཧེ་མ་ཞིབ་འཚོལ་ནང་ལས་ཕར་ལོ་ཧ་ལམ་ཅིག Before, I worked with agriculture research centers for many years, and I have gained knowledge, skills, and experiences during my service to the government. Now I am using that acquired knowledge and skills to show to fellow farmers and set an example. I am hopeful that in a few years from now, I will be able to show good farming practice within our community. མནོ་མི་ཅིག་ང་ར་གི་ཉམས་མྱོང་ཡོད་མི་ཅིག་ཤེས་མི་ཅིག་ཤེས་ཤེསཔ་མཐོང་མཐོངམ་ཅིག Additionally, he says the integrated horticulture and dairy farming allows the efficient land use. He can use the same land for both activities. Phuntsho says he can grow the crops in between the dairy sheds or in separate areas of the farm. མིང་ར་འབད་བ་ཅིན་ད་ནི་ཨིན་ཊི་གྲེ་ཊེཌ་ཧོར་ཊི་ཀལ་ཅར་ཌེ་རི་ཨིན་ཟེར་ཞུ་ནི་ལགས། Mine is integrated horticulture dairy farm, and it will basically have mixed farming such as livestock farming, fruits and vegetables farming and other crops as well. ནོར་འཚོ་སྐྱོང་དང་ཤིང་འབྲས་སོ་སོའི་འདི་ཚུ་འཛུགས་སྐྱོང་འབད་ནི་གི། Phuntsho has also inspired his fellow villagers. They say such integrated farming ideas can uplift the livelihoods of local community. ཅིག་ང་བཅས་གཞལམ་སྒང་རྫོང་ཁག་འདི་དབུལ་ཕོངས་དཀའ་ངལ་མཐོ་ཤོས་ཀྱི། Zhemgang is considered to have high poverty rate in the country. Such innovative and integrated farming will minimize imports from other countries. This will benefit the community and help reduce poverty rate as well. ཁྱིམ་ཚང་རྒྱ་གར་ལས་ཐོན་ཁུངས་འདི་ཚུ་ཏེ་མར་ལས་ནང་འདྲེན་འབད་མ་དགོ་པར། Phuntsho invested about 4.5 million ngultrum to start the project. It is being supported by the Global Environment Facility's Least Developed Countries Fund. For Pema Samdrup in Zhemgang, Kinzang Lhaden, BBS News. A reminder of the headlines now. His Holiness the Je Khenpo presides over Shiwui Chingsei of Chenrezig at Metso in Lhuentse. Her Majesty Queen Mother Sangye Choden Wangchuck graces inaugural of Community Service Centre in Tsirang. And RCSC's public service evaluation tool yet to be popular among service users. In the weather forecast from the National Center for Hydrology and Meteorology, tomorrow will remain cloudy with light rain among with moderate rainfall over the southern, eastern, and isolated places of central parts of the country. Weather on Tuesday and Wednesday will be mostly cloudy to cloudy with light rain, the moderate rainfall over southwestern parts of the country. That is all from the newsroom today. Visit bbs.bt for more details and updates. We're also on Facebook, Instagram, YouTube, and Twitter. Thank you for joining us. Take care and goodbye. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02 32 2600 during office hours. The Ministry of Agriculture and Livestock informs the general public that Bazam parking area near Centenary Farmers Market is temporarily identified for wholesale of domestic fruits and vegetables only. The retailing of fruits and vegetables in the area is strictly prohibited. This public notification is issued in the interest of general public for efficient trading, safety of people, and keeping the area clean. All the retailing will be facilitated in CFM and Kacha Throng. The wholesalers or traders who bring their produce for wholesale business are requested to get themselves registered with CFM management for efficient and better management of the area. The ministry also informs that the defaulters will be penalized heavily and dealt as per the existing rules and regulation of the relevant agencies. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Doctor Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo and welcome to this program with me, Kinzang Lhaden. Today we will be having a discussion mainly about the service evaluation tool introduced by the Royal Civil Service Commission. With the tool, people can give their feedback on the commonly availed services provided by the civil servants and public servants through this formal platform. To discuss more on this, I am joined by Mister Lhendup Wangchuk, who is the Commissioner of the Royal Civil Service Commission, and Miss Krishna Lungili, Assistant Human Resource Officer of the RCSC. I'd like to welcome you two la. To begin with the discussion, can you tell us what is service evaluation tool all about la? Right la. So before I go to that, so let me begin by thanking the BBS on behalf of the Royal Civil Service Commission. We'd like to thank the BBS for giving us this opportunity to explain on some of the initiatives that we have taken under the public service delivery improvement, specifically with regard to service evaluation tool that you just mentioned. So service evaluation tool, essentially, it's an online platform wherein people can interact and give feedback for the service that they have availed. So it is based on the experience of the user. So this service evaluation tool, we would like to believe, is a paradigm shift in the sense that up until now, I think if the service provided by a government agency were to be rated, I think we don't have a platform, because the rating will have to happen based on certain feedback, certain responses given, comments given by the general public who are users of the service. So with this platform, we are extending the opportunity for service users to give us a feedback on the service delivery. So it can be on the service delivery process, it can be on the turnaround time, it can also be on the behavior and attitude of the people who are providing the services. So that's why we say that this is a paradigm shift, in the sense that up until now, we did not have this opportunity of the service users to provide such a feedback. So it was always one way. So the service providers would more or less determine what the quality of service is. But going forward, so it is the service availers who would say that this is the flaw in the service delivery process, this is how we would like. So this is an opportunity for them to actually bring them in so that we are able to co-create service delivery process for the betterment of the general public who are availers of the service. Yes, so when talking about services, what kind of services is RCSC referring to when they can lodge feedback through this tool? Yes, so we have about 118 commonly availed service, as you referred to earlier in the introduction. While there may be different kinds of services provided by the public, by the civil service agencies, but I think specifically we are making reference to the commonly availed services. For an example, the commonly availed services could be something like the census services, the land record services, the trade license services, environmental services, so forth and so on and so forth. While there are also other services like infrastructure creation, building of roads, building of irrigation canals, construction of hospitals, and school infrastructure. While these are also services, but we are not focusing on those kind of services because those are already kind of measured, evaluated through the expenditure that they make. We have what is known as the annual performance agreement and the annual performance target that captures how they progress. Yes. But the other commonly availed services that do not incur expenditure per se, for instance, census service, environmental service, do you incur expenditure from the government? Not at all. It is not a capital activity. Yet, is it important to the general service, general public? Yes, it is very important. Somebody wants to get a census service, it is very important, but it doesn't cost the government so much. There's no capital expenditure. Yet this is very important. So these are the kind of services where we feel, the RCSC feels that up until this point in time, I think there is no way for us, for the government entities to actually measure how we are doing in terms of delivering. So we are targeting those kind of services. Yes. So, Miss Krishna, if you could tell us, after, I believe that RCSC launched this tool last year, so how was the response from the public until now, and what has been done to inform them about this tool? Firstly, thank you very much for having us here. So the service evaluation tool was launched last year. So up until now, it has been more than a year after having instituted the service evaluation tool. Initially, the uptake from the citizen was very low. It's mainly because the people are not aware on that tool and the initiative as a whole. So, in order to, you know, advocate people on the service evaluation tool, because it will ultimately help in the improvement of service delivery la. So, in order to, you know, engage citizens to use the service evaluation tool, for the startup, we have designated people from RCSC la, who does computer assisted telephone interview, whereby they call the service users who avails the services which are onboarded to the service evaluation tool, and then in turn garner feedback through that tool. But then there are also other feedback channels such as SMS and open survey. So SMS meaning when the citizen avails the services, then based on the services that he or she has availed, then they get SMS in their phone through service evaluation tool. So from that SMS, they can actually go to the service evaluation tool website and then provide feedback. But then the uptake in that regard was very poor. So keeping in mind the uptake of the citizen in terms of the SMS uptake and surveys through open survey, we did advocacy, rigorous advocacy targeting the Dzongkhag Tshogdu session. So recently also we covered around six to seven Dzongkhags coinciding with the Dzongkhag target, Dzongkhag Tshogdu session, because we feel that catering to individual citizens would be very cost intensive and would be time consuming. So what we thought was, if we target the Dzongkhag Tshogdu session, then the local elected member would have wider reach to the citizens. So because of that, we conducted advocacy on the service evaluation tool in collaboration with the Dzongkhags, coinciding with the Dzongkhag Tshogdu session. And also in addition to that, to advocate and to create awareness to the people on a very important platform, because in the current service delivery scenario, there is no such formal platform where citizens can give their opinion or rate services or provide feedback, which would ultimately improve the service delivery processes la. So we also did collaboration with BBS la. So we created audio visual, whereby mainly targeting the citizens on the service evaluation tool, and also we did radio jingles in all the four dialects, in order basically to, you know, create awareness to the citizens and increase uptake to use the service evaluation tool. So it seems like RCSC is doing its best to advocate about this tool to people. Yes. So, but how was their response? Like, RCSC went to, like, more than seven districts to give awareness about this tool. So how was the response from the local government and the people there? Since it's a first kind of platform, because it was not being instituted, so the response that we received from especially the Dzongkhags and the sector heads, because we covered not only the service providers, but we also covered elected members who can have wider reach to the citizens. So the response that we got from them was very positive, because it's very timely intervention, because we know that there have been complaints in social media of public service delivery not being effective la. So, because of that, since we instituted the tool, the response that we received from the general public was very positive la. And also, we can now say that the people has began to trust the system, and then the kind of feedback that we receive to service evaluation tool is very critical, which indeed the agency can incorporate those feedback and try and re-engineer the service delivery processes and bring improvement in the service delivery processes. So yeah, the response that we received was positive. What are some of the feedback avenues where people can now use this platform to relay their feedback about the agencies la? So it is about providing feedback from the citizens, service availers, based on their experience. So there, I think what we have is we have a set of 10 questions. So these 10 questions are structured around what is termed as the service quality. So we'd like to believe that service quality is a function of three E's, the efficiency, effectiveness, and economy. So you'll see that these 10 questions, I think these are to get the information with regard to how the service is in terms of its effectiveness, in terms of its usefulness, and also in terms of the economy, meaning how much did it cost the service availer to avail the service. So these are structured questions to find those kind of qualitative answers la. So when we did an assessment, so what has happened is, since we have started this about 1.5 years ago, so we know from our experience, I think as I would have highlighted, that we have about 30 services already on board this platform. So we get responses, we get feedback from the service users on a monthly basis, and then we do a analysis of the report, and thereafter we send this report back to the agencies based on what the service availers, how they have rated it, and then I think we do a score and then send it back to them, also along with our recommendation as to what they must do. So there, I think we can see that based on some of the recommendations made by the service users, we can see that the agencies are able to improve based on the feedback that is given to them. So, for an example, I think we had in the recent past a complaint from one of the service users. It was very specific complaint, and we also captured it that way. We did not make any changes. We sent it to the agency. The agency over there admitted that yes, this particular complaint happens to be true. And then what What they did is they sat together and then corrected that inadequacy, that deficiency in service delivery. So this is the kind of things happening post feedback from the citizens who use the service evaluation tool. And also, just to continue on what my colleague mentioned as to how the response was from the DT members, the other week when we were in one of the dzongkhags attending a DT session, one of the DT members, I think, pointed out categorically, gave an example saying that I think with this service evaluation tool in place and the fact that now service users have the opportunity to evaluate the service, assess the service providers, so it appears that everybody is aware and conscious. The example that he gave was that in the past, when they used to call, when they called somebody in the dzongkhag for a certain service, they would not, if the person did not pick up the phone, then I think that would be the end of it. But post this intervention of the RCSE, perhaps you'd like to believe that way, he said that now the person who he had called earlier would call him back. So that one he feels is an indication of how civil servants are now becoming more conscious and aware of all these things. So he said this is very positive. So they seem to support what we're doing. Yes. So when talking about this tool, I believe that it just don't, like, receive negative feedback, but also positive feedback la. So when people say, give feedback, like pointing a particular person in an agency that he or she is doing very well, so is there any opportunity or chances that he or she will be rewarded, like that person? Right. This is a very categorical question. So let me explain the backdrop to this la. So as I mentioned, we have all in all 118 commonly availed services. These are categorized by the Public Service Delivery Division under the cabinet. So in fact, the PSDD under the PMO's office is responsible for coming out and categorizing what services are commonly availed services. So, and they are also responsible for the SOP, standard operating procedures, and also determining the turnaround times. So they are doing that, and we as an independent agency are monitoring the service provision based on those standards. So those are the things that is happening. And come back to your question. So I said we have only onboarded about 30 services, meaning we have some 80 plus from 118 yet to be onboarded la. So if we already start making it consequential, then I think the question of parity comes in, because everybody is a civil service agency. Then I think 30 agencies are now being assessed by the general public on how they are performing, whereas 87 agencies are not yet onboarded. That means there's no assessment for them. So moment somebody is assessed and then if we start penalizing, then what would happen is the question of parity and non-uniformity in application of the BCSR, the rules. So that's why at this point in time, it is not consequential. Yes. Similarly, when there's no penalty, there is also no reward at this moment. We would like to bring all the services, the rest of the 300, the rest, the balance from 118. Yes. That one we'd like to bring on board within the next 1 or 2 years. Yes. At this point in time, the 30 services we have onboarded are prioritized based on what is being used most commonly by the citizens, the land record services la, the census services, the trade license, the forestry services. These are very common, so we prioritize those sessions la. Yes. But going forward, we should be able to get all on board, and the moment we are able to achieve that, so the timeline would be 1.5 years to 2 years, then it would become consequential. Yes. Ms. Krishna, talking about the service evaluation tool, if you could tell us, is it user-friendly la, the way the feedbacks are relayed through this tool, especially for the illiterate ones? How are they going to use this tool? Service evaluation tool ནང་ལུ, actually we have taken into consideration of that la. So the moment the service users avails the services, so their phone number and CID number, it gets integrated with the system. Yes. So since we pull the data from the census system, so their education level is also being pulled in the system la. Yes. So if the citizen has certain level of education, so then it is basically categorized under SMS གི་ཀེ་ཊ་གོ་རི་ལགས། And if the citizen has no education level, they have no IT literacy, then they'll be categorized under CATI, computer assisted telephone interview. So those citizens which are categorized under CATI, so as I mentioned earlier, we have designated call executives, and also now that we have onboarded more number of services onto service evaluation tool, we have collaborated with 1199 call center, which is under Public Service Delivery Division, Cabinet Secretariat ལགས། So we have designated call executives who in turn calls those service users and then collect feedback on a daily basis. And then we also have citizens who have a certain level of education being categorized under SMS. So once they avails the services, then they are being sent an SMS from the service evaluation tool. So from that SMS, they can then go to the link, which will be navigated to the service evaluation tool, and then from there they can provide the feedback towards the services that they have availed. And also, citizens, without having to wait for CATI or SMS, they can, right after availing the services, can visit the service evaluation tool website and then provide feedback. But then while providing the feedback, there is some credentials that the service users need to put in, so such as their CID card number and then date of birth. This is mainly because now that we have created a formal platform, then the feedback that we receive from the citizens should have some credibility on it. So because of that, the citizens will have to provide certain level of credentials to log in into the system and provide feedback. To give credible feedbacks, the service users, they have to reveal their CID number. So to what extent can they trust this said tool to give honest feedbacks? Yes, the citizens will have to provide their credentials, but then the confidentiality of their identity being not revealed is guaranteed ཟེར་ལགས། Because once they provide their credentials, then those people or the officers working in the RCSC or the focal officers for that will also not have access to their identification, because that will be at the back end of the IT system ལགས། So we can only see the feedback, what are the kind of feedback that they have provided based on the 10 questions that we have set, but then their identity revelation will be confidential ཟེར་ཞུ་ནི་སྦེ། And also, when we share data to the agencies which are onboarded to the service evaluation tool, we share the score and the feedback that the citizens have provided against that service providing agency or service providers, but then we do not reveal as to who has provided the feedback. So that confidentiality is being maintained. So, yes. Yes, so sir, Can I just add on what my colleague Yes, sir. mentioned on the confidentiality part? I think it is very essential, very critical for the RCSC and the said platform to maintain confidentiality about the feedback provided by the users. The reason why is because it is going to be counterproductive, because we want this platform to be used by large number of people. In fact, all the service, we would desire that everybody, anybody who avails the service actually uses this feedback and provides the feedback, so that we have a large pool from where we can actually be able to assess the real problem. But because this is also not possible, practical, the reason, if we have 1,000 service availers and all 1,000 service availers would like to provide feedback, then I think it will become a Herculean task for us to actually do the analysis. So that's why what we do is we randomize. So we randomize. If there are 1,000 people who avail services, the system will automatically randomize to pick 30 or 50, certain percentage. So that is already done there. And the reason why we randomize, as you said, is because we want to be able to do a correct assessment. So those are the random numbers that we assess ལགས། And then I think based on the randomized number, the feedback that is generated, we produce an analysis report. It's gone there. Based on that, so we have already started remedying some of the service delivery process, which we feel is very good. And as me and my colleague also mentioned, that the uptake from the local government elected personnel as well as the civil servants is now increasing. So that means there is a growing trust and faith in the system. So we wouldn't want that to erode ལགས། So if we do not maintain that confidentiality, then what would happen is that, okay, now this set system of RCSC, we better not divulge any correct information, because later on back end they know who you are, they'll call you and then they'll grill you for the kind of question. So we don't want to have such a situation. Then this is not going to help anybody. So that's why I'm saying this is going to be counterproductive. So as an agency who's propounding that wouldn't want a counterproductive consequence, right? Yes. So that's why. Yes. So is the RCSC going to look after the whole system, or is there any, like, designated people to look after this system? Right. At this point in time, because we initiated this, so at this point in time, we are looking after that. Yes. And the reason I think I would have alluded to earlier is that this public, the categorization of service delivery standards, standard operating procedures, and also turnaround times. These are being determined by Public Service Delivery Division, Yes. which is under the PMO office, under the cabinet la. So some people feel that it should be the PMO office, or rather the PSDD, Yes. that should be taking care of this la. But in the RCSC, we'd like to differ slightly and say that perhaps I think it should be another independent entity, because this service delivery division under PMO is responsible for coming up with the standards in the first place. So if they are to monitor their own standards, I would like to believe that it's a conflict of interest situation. So that's why we are doing it, and I would like to believe that we should continue to do this. But just now we have not institutionalized. In fact, it is just Krishna and another colleague in that public service delivery of the RCSC. Yes. But I think if you ask me, the question is whether you would like it to be the RCSC. Certainly, I would like to see this embedded in the RCSC as a unit or a division or whatever in the future. I think we're running out of time. So would you two like to give any closing remarks la? So in closing, I'd like to just reiterate the fact that the service evaluation tool is designed to help ourselves, the service provider, as well as the service availers, in co-creating a system that is actually efficient and very effective. Because we talk about public service delivery all the time, and there's so many complaints. Public service delivery is not good. People are not responsive. I think they don't have the attitude. So these kind of complaints come every now and then. We get in the social media through anonymous feeds. All kinds of avenues are there. But then now this is the formal platform for people who avail the services to provide the feedback, not with any vindictive intent, but with an intent to improve the service delivery. Because if you improve the service delivery processes and systems, in the end, even as we are civil servants at this point in time now, but at one point in time, you're going to be at the other side, so you'll be availing the services. Not only need you have to wait till superannuation or retirement, but even as you're serving here, you may be serving in one agency, but if you go back to your hometown, you'd want to avail your service. You are a service availer. So from that standpoint, if you give your feedback on the kind of service delivery experience, it would only help improve the system. So through this forum, I would like to urge all the service availers to actually make use of the system that is available, because the system is as good as it's used. So if you don't make use of the system, then there is not much point in complaining to all the wrong places. This is in fact the right forum, the right platform for you to complain, because thereafter it will be analyzed by an independent agency, and subsequently the report would be generated and sent to the agency that has been assessed, and they will do the corrective measures in order to improve the service delivery for all. Yes la, I would like to thank you two for taking your time and coming here to give us an insight about the said platform la. We really hope that people will use this platform to relay their feedback, as it is not just a credible platform but an opportunity to improve public service delivery la. With this, we have come to the end of our program. Thank you for watching. The Bhutan Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02 32 2600 during office hours. The Ministry of Agriculture and Livestock informs the general public that Bazam parking area near Centenary Farmers Market is temporarily identified for wholesale of domestic fruits and vegetables only. The retailing of fruits and vegetables in the area is strictly prohibited. This public notification is issued in the interest of general public for efficient trading, safety of people, and keeping the area clean. All the retailing will be facilitated in CFM and Kacha Throng. The wholesalers or traders who bring their produce for wholesale business are requested to get themselves registered with CFM management for efficient and better management of the area. The ministry also informs that the defaulters will be penalized heavily and dealt as per the existing rules and regulation of the relevant agencies. The Bhutan Broadcasting Service would like to invite sealed bids from eligible suppliers for the supply of tires and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771, or email at bbf-2023@zhemgang.gov.bt. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo, I'm Chuni Zuk Selden with the news in English in the headlines. His Holiness the Je Khenpo presides over Shiwui Chingsei of Chenrezig at Metso in Lhuentse. Her Majesty Queen Mother Sangye Choden Wangchuck graces inaugural of Community Service Center in Tsirang. And RCSC's public service evaluation tool yet to be popular among service users. Upon the royal command of His Majesty the King, His Holiness the Je Khenpo has presided over a Shiwui Chingsei of Chenrezig at Metso Gewog in Lhuentse. His Holiness also performed the Salang Tendrel for the construction of a Namgye Khangsar Choete in the Gewog today. Similarly, His Holiness also presided over a Sinyun ritual. About 25 monks performed the rituals. Khenpo Tandi Sithup of Namdroling Gyonzin Tatsang said that the rituals were performed for the 23 people who lost their lives in a flood and landslide incident in Ungar last month. It is also for the construction of the Yunggichu hydropower project and to prevent landslides and flash floods in Lhuentse. His Holiness also gave 11 Sachu Pumtes to be installed at various places in Ungar. Officials from the office of the Gyalpoi Zumpe and the government attend the event. Her Majesty the Queen Mother Sangye Choden Wangchuck inaugurated ReNEW's Community Service Center at Damphu in Tsirang today. The center is the first community service center initiated by a district administration. According to ReNEW, this marks a significant milestone towards enhancing access to sexual and gender-based violence services in the community. Her Majesty, who is also the royal patron of ReNEW, is currently in the district on a royal tour for a high-level advocacy focused on priority public health and social issues. The UNICEF's country representative, Andrea James, is accompanying Her Majesty the Queen Mother. The center is located just next to Damphu Hospital. The district administration constructed it spending over 4 million ngultrum. The center is set to become a hub for supporting individuals affected by various challenges, including gender-based violence. The center has been actively engaged in delivering comprehensive sexuality education, elimination of violence against children, and sexual and reproductive health and rights programs to children and young people. It serves as a safe space for young girls and other diverse genders. According to ReNEW, the center's inauguration underscores Her Majesty's commitment to providing necessary resources and support for those in need. 80 clients, mostly women, have sought assistance for various forms of abuse from the center between April last year and June this year. The most reported cases were related to emotional abuse, followed by physical abuse, sexual abuse, and economic abuse. With the support from the UNICEF, the center has been equipped with essential facilities with two personnel to run its operations. The UNICEF Bhutan representative, Andrea James, said The center is a commendable example of how communities can respond to gaps in available services and facilitate women and girls' access to gender-based violence services. This center is incredibly important. I mean, it's a huge milestone in Bhutan. It's the first center of its kind where women and other survivors of abuse can come here and seek counseling, legal support, advice for their children and their extended family. And in addition, they can also receive skills training for future livelihood. Following the inauguration of the center, Her Majesty graced a high-level advocacy on priority public health and sexual and gender-based violence to the community of Tsirang at the district's Melam Thang. The advocacy program was jointly organized by the United Nations Population Fund, RENEW, the Ministry of Health, and the Ministry of Education and Skills Development and Tsirang District Administration. Her Majesty also granted tokha to public gathered. For Pema Tshewang in Tsirang, Kinzang Lhaden, BBS News. Residents of Tendu Gewog in Samtse, particularly women, are facing challenges accessing healthcare services due to the absence of a female health assistant at the primary healthcare center. It has been over 3 months since the female health assistant was transferred. As a result, some women are hesitant to seek medical attention, even during emergencies. Without a female health assistant, not all women seek medical care. According to some women, villagers and elderly people feel uncomfortable and are avoiding visits to the healthcare center. It has been over 3 months without a female health worker here. For us, we can share all the details with a male health assistant, but elderly people feel uncomfortable and choose not to visit the center. For example, they are not able to talk openly about diseases like UTI. For literate people like us, we don't feel any difference in sharing our health conditions with a male health assistant. But for many other women, they are facing a lot of challenges talking about pap smear and menstrual issues. गाउँको मान्छेहरूलाई चाहिँ अब पढेकोहरूले गर्दछ, अब Since we have an army camp and a central school located here, there is a lot of population in Tendu. We do have male health assistants here, but it would be better if we have a female health assistant as well. The Tendu Gewog administration has already informed the district administration and the health ministry about the need for a female health worker. Since the transfer of our former female health assistant, we have not yet received anyone as her replacement. We have informed the health ministry and the Dzongkhag health sector about the matter. We are aware of the shortage of health workers in the country, but the problem we are facing is quite genuine, and we would be grateful if the issue is addressed soon. གསོ་བའི་གི་ལས་རོགསཔ་ཚུ་འདི་གི་དཀའ་ངལ་སྦོམ་སྦེ་ཐོན་ཏེ་གི་སྦེ་འདུག་ཟེར། Despite their efforts, there has been no concrete response from the concerned authorities. According to the district health officials, the issue is not unique to the Tendu Gewog alone. Like the primary health care center in Tendu, the health facilities in Namgay Choling Gewog and Sangden are also grappling with the same issue. However, the officials said they have informed the health ministry about the issue. The primary healthcare facility in Tendu Gewog not only serves its five chiwogs, but also two chiwogs from the neighboring Norgaygang Gewog. Tendu Gewog is home to a population exceeding 6,200 residents. For Pasang Dorji in Samtse, this is Sonam Yuden for BBS News. In the recent Wangdue Phodrang Dzongkhag Tshogdu, an intensive discussion centered around the relocation of the district's landfill. Local leaders voiced their concerns about the current landfill's existing state, which has reached its maximum capacity, posing a risk to the nearby residents. While a potential new landfill site at Phangyul Gewog was proposed in the previous Dzongkhag Tshogdu session, the district's environment officials couldn't secure some of the clearances. The present landfill site is located along the Nahi Gewog Center Road. The landfill was constructed more than two decades ago and was intended to be used for 10 years. Every day, at least 15 truckloads of waste are disposed of at the site. Some of the residents said the landfill has reached its maximum capacity and it is posing risks to the commuters traveling along the Nahi Gewog road. It is posing a risk. Although there is fencing below the landfill area, the fence could collapse due to the piled waste. This will pose a risk to the commuters along the road, as the road is located just below the landfill. अब अहिले हाम्रो ल्यान्डफिलमा चाहिँ प्याक भयो, यो ठेल्ने साँघु छैन sir. The landfill has reached its maximum capacity. It is risky to push the waste as the fence and walls might collapse. But if we do not clear some space, the road leading towards the landfill gets blocked within a few days. राख्दाखेरि 2 दिन 3 दिनमै हाई रोडमा निस्किन्छ सर, मैला चाहिँ। During the recent Dzongkhag Tshogdu, Tetsogab Chado highlighted the need for relocation of the existing landfill. So far, the Nahi and Tetso Gewog administrations did not raise any concerns about existing landfill in the Dzongkhag Tshogdu. However, we are raising the concern today as the landfill site has reached its capacity. Moreover, the residents are complaining about the issue. During the previous session of the Dzongkhag Tshogdu, the House decided to study the feasibility of relocating the landfill at Phangyul in Phangyul Gewog. However, the district environment sector could not get the forest and public clearances. We could not get the public clearance. People said the construction of a landfill might affect them in future. After extensive deliberation, the House decided to carry out another consultation with the people. སྐབས་བབ་འདི་གདམ་ཁ་འདི་ཡར་རྒྱས་འདི་ལེགས་ཤོམ་སྦེ་ཞིབ་དཔྱད་རྐྱབ་སྟེ་གི་སྦེ་གྲ་སྒྲིག་འབད་དེ་གི་སྦེ་ཞིནམ་ལས། The first preference will be that area. We will consult with the people, and if it is not at all feasible, we will request the district administration to look for another site. གནས་སྟངས་བལྟ་སྟེ་གི་སྦེ་བཞག་མི་འདི་ཏེ་ང་བཅས་ཀྱིས་ད་རིས་ལས་རྫོང་ཁག་བདག་སྐྱོང་ལུ་ཕུལ་ཡི་ཟེར་ཞུ་ནི་ལགས། The lifespan of the new landfill proposed at Phangyul is 20 years. If the plan comes through, it will be constructed on 12 acres of land costing more than 54 million ngultrum. For Changa Dorji and Wangdi Phodrang, Tshering Zam, BBS News. As part of the ongoing civil service reforms, the Royal Civil Service Commission has introduced a formal feedback platform. Called the Service Evaluation Tool, the platform allows citizens to give feedback on the public services, including forestry, census, land transaction, and trade licensing, among other services offered by civil servants and public servants. Although it has been more than a year since its launch, the Commission says not many people are aware of it. The Service Evaluation Tool is a formal platform for the citizens to rate the quality of public services. It is to ensure that services of all kinds are delivered most efficiently and effectively. According to the RCSC, public raise feedback and opinions regarding public services on social media and other informal platforms. But the Commission said these opinions cannot be considered formal or relied upon for decision making. Out of the 118 public services available in the country, only 30 are included in the tool for public feedback as of today. The RCSC plans to include the rest of the services in the tool in the next 1 to 2 years. The Commission says the system will not only promote accountability of the service providers, but will allow service users play a vital role in enhancing public service delivery. So if you don't make use of the system, then there is not much point in complaining to all the wrong places. This is in fact the right forum the right platform for you to complain, because thereafter it will be analyzed by an independent agency, and subsequently the report would be generated and sent to the agency that has been assessed, and they will do the corrective measures in order to improve the service delivery for all. The service evaluation tool comprises feedback channels where it will send SMS to the citizens that will direct them to the said website if the user is literate. For the illiterate ones, the Commission reaches out randomly to service users seeking their feedback through telephone interviews. Public can also directly visit the said website to give feedback. To use the feedback platform, individuals will have to provide their citizenship identity card number and date of birth. However, the Commission says their identity will remain confidential. Once they provide their credentials, then those people or the officers working in the RCHC or the focal officers for that will also not have access to their identification, because that will be at the back end of the IT system la. So we can only see the feedback, what are the kind of feedback that they have provided based on the 10 questions that we have set. So far, the Commission has created awareness among local leaders in the Dzongkhag Tshogdu of 15 districts. Since its launch in February last year, over 11,000 people have used the tool to give their feedback. Kinzang Lhaden, BBS News. Druk Phuensum Tshogpa has declared three more candidates for the upcoming National Assembly election. The candidates will represent a constituency each in Haa, Samtse and Trashiyangtse. The party has declared 19 candidates so far. 29-year-old Sonam Peljor is representing the party from Sombaykha constituency in Haa. He has a bachelor's in Bhutanese and Himalayan Studies from the College of Language and Culture Studies in Trongsa. Before joining the party, he was a teacher. 28-year-old Sonam Lepcha is the party's candidate representing Phuentshog Pelri constituency in Samtse. He holds a bachelor's in economics and geography from Sherubtse College. He served as a research officer before joining the party. Tshering Tobgay is representing DPT from the Khamdang Ramjar constituency of Trashiyangtse. The 32-year-old has a bachelor's in history and political science from Sherubtse College. Before joining the party, he served as a Mangmi in Yarlang Gewog. This is Ugyen Dorji for BBS News. Making the best of his expertise, a former district agriculture officer in Zhemgang has started the first integrated horticulture and dairy farming business in the district. He has proven that the grass is indeed greener where you water it. In about a year, he has been able to create a sustainable and diversified farm, and it has captivated the attention of the local community and is already turning out to become a model farm for aspiring agriculturists in Zhemgang. 54-year-old Phuntsho quit his job as a district agriculture officer after 27 years in service. Right after resignation, he began to set up an integrated horticulture and dairy farm at Jiwan Golai in Nangkor Gewog. As a passionate agriculturist, Phuntsho says he had always dreamt of transforming his village into a prosperous and self-sufficient community. With a deep love for nature and a keen interest in agriculture, he decided to start the integrated horticulture and dairy farming project all by himself over an area of 20 acres of leased land. Phuntsho said his first farm activity started with cultivation of fodder. His initiative has transformed a barren land into a thriving agriculture haven today. ད་ང་ར་གི་སྔོན་མ་ཞིབ་འཚོལ་ནང་ལས་ཕར་ལོ་ཧ་ལམ་ཅིག Before, I worked with agriculture research centers for many years, and I have gained knowledge, skills, and experiences during my service to the government. Now I'm using that acquired knowledge and skills to show to fellow farmers and set an example. I'm hopeful that in a few years from now, I will be able to show good farming practice within our community. མནོ་མི་ཅིག་ང་ར་གི་ཉམས་མྱོང་ཡོད་མི་ཅིག་ཤེས་མི་ཅིག་ཤེས་ཤེསཔ་མཐོང་མཐོངམ་ཅིག Additionally, he says the integrated horticulture and dairy farming allows the efficient land use. He can use the same land for both activities. Phuntsho says he can grow the crops in between the dairy sheds or in separate areas of the farm. མིང་ར་འབད་བ་ཅིན་ད་ནི་ཨིན་ཊི་གེ་རེ་ཊེཌ་ཧོར་ཊི་ཀལ་ཅར་ཌེ་རི་ཨིན་ཟེར་ཞུ་ནི་ལགས། Mine is integrated horticulture dairy farm, and it will basically have mixed farming such as livestock farming, fruits and vegetables farming and other crops as well. ནོར་འཚོ་སྐྱོང་དང་ཤིང་འབྲས་སོས་ཚལ་འདི་ཚུ་འཛུགས་སྐྱོང་འབད་ནི་གི། Phuntsho has also inspired his fellow villagers. They say such integrated farming ideas can uplift the livelihoods of local community. གཅིག་ང་བཅས་གཞལམ་སྒང་རྫོང་ཁག་འདི་ད་དབུལ་ཕོངས་དཀའ་ངལ་གྱི་དབུལ་ཕོངས་དཀའ་ངལ་མཐོ་ཤོས་ཀྱི། Zhemgang is considered to have high poverty rate in the country. Such innovative and integrated farming will minimize imports from other countries. This will benefit the community and help reduce poverty rate as well. ཁྱིམ་ཚང་རྒྱ་གར་ལས་ཐོན་ཁུངས་འདི་ཚུ་ཏེ་མར་ལས་ནང་འདྲེན་འབད་མ་དགོ་པར། Phuntsho invested about 4.5 million ngultrum to start the project. It is being supported by the Global Environment Facility's Least Developed Countries Fund. For Pema Samdrup in Zhemgang, Kinzang Lhaden, BBS News. A reminder of the headlines now. His Holiness the Je Khenpo presides over Shiwui Chingsei of Chenrezig at Metso in Lhuentse. Her Majesty Queen Mother Sangye Choden Wangchuck graces inaugural of Community Service Centre in Tsirang. And RCSC's public service evaluation tool yet to be popular among service users. In the weather forecast from the National Center for Hydrology and Meteorology, tomorrow will remain cloudy with light rain among, with moderate rainfall over the southern, eastern, and isolated places of central parts of the country. Weather on Tuesday and Wednesday will be mostly cloudy to cloudy with light rain, the moderate rainfall over southwestern parts of the country. That is all from the newsroom today. Visit bbs.bt for more details and updates. We're also on Facebook, Instagram, YouTube, and Twitter. Thank you for joining us. Take care and goodbye. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02 32 2600 during office hours. The Ministry of Agriculture and Livestock informs the general public that Bazam parking area near Centenary Farmers Market is temporarily identified for wholesale of domestic fruits and vegetables only. The retailing of fruits and vegetables in the area is strictly prohibited. This public notification is issued in the interest of general public for efficient trading, safety of people, and keeping the area clean. All the retailing will be facilitated in CFM and Kacha Throng. The wholesalers or traders who bring their produce for wholesale business are requested to get themselves registered with CFM management for efficient and better management of the area. The ministry also informs that the defaulters will be penalized heavily and dealt as per the existing rules and regulation of the relevant agencies. The Bhutan Broadcasting Service would like to invite sealed bids from eligible suppliers for the supply of tires and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with the pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Doctor Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo and welcome to this program with me, Kinzang Lhaden. Today we will be having a discussion mainly about the service evaluation tool introduced by the Royal Civil Service Commission. With the tool, people can give their feedback on the commonly availed services provided by the civil servants and public servants through this formal platform. To discuss more on this, I am joined by Mister Lhendup Wangchuk, who is the Commissioner of the Royal Civil Service Commission, and Miss Krishna Lungili, Assistant Human Resource Officer of the RCSC. I'd like to welcome you two la. To begin with the discussion, can you tell us what is service evaluation tool all about la? Right la. So before I go to that, so let me begin by thanking the BBS on behalf of the Royal Civil Service Commission. We'd like to thank the BBS for giving us this opportunity to explain on some of the initiatives that we have taken under the public service delivery improvement, specifically with regard to service evaluation tool that you just mentioned. So service evaluation tool, essentially, it's an online platform wherein people can interact and give feedback for the service that they have availed. So it is based on the experience of the user. So this service evaluation tool, we'd like to believe, is a paradigm shift in the sense that up until now, I think if the service provided by a government agency were to be rated, I think we don't have a platform, because the rating will have to happen based on certain feedback, certain responses given, comments given by the general public who are users of the service. So with this platform, we are extending the opportunity for service users to give us a feedback on the service delivery. So it can be on the service delivery process, it can be on the turnaround time, it can also be on the behavior and attitude of the people who are providing the services. So that's why we say that this is a paradigm shift, in the sense that up until now, we did not have this opportunity of the service users to provide such a feedback. So it was always one way. So the service providers would more or less determine what the quality of service is. But going forward, so it is the service availers who would say that this is the flaw in the service delivery process, this is how we would like. So this is an opportunity for them to actually bring them in so that we are able to co-create service delivery process for the betterment of the general public who are availers of the service. Yes, so when talking about services, what kind of services is RCSC referring to when they can lodge feedback through this tool? Yes, so we have about 118 commonly availed service, as you referred to earlier in the introduction. While there may be different kinds of services provided by the public, by the civil service agencies, but I think specifically we are making reference to the commonly availed services. For an example, the commonly availed services could be something like the census services, the land record services, the trade license services, environmental services, so forth and so on and so forth. While there are also other services like infrastructure creation, building of roads, building of irrigation canals, construction of hospitals, and school infrastructure. While these are also services, but we are not focusing on those kind of services because those are already kind of measured, evaluated through the expenditure that they make. We have what is known as the annual performance agreement and the annual performance target that captures how they progress. Yes. But the other commonly availed services that do not incur expenditure per se, for instance, census service, environmental service, do you incur expenditure from the government? Not at all. It is not a capital activity. Yet, is it important to the general service, general public? Yes, it is very important. Somebody wants to get a census service, it is very important, but it doesn't cost the government so much. There's no capital expenditure. Yet, this is very important. So these are the kind of services where we feel, the RCSC feels that up until this point in time, I think there is no way for us, for the government entities to actually measure how we are doing in terms of delivering. So we are targeting those kind of services. Yes. So, Ms. Krishna, if you could tell us, after, I believe that RCSC launched this tool last year, so how was the response from the public until now, and what has been done to inform them about this tool? Firstly, thank you very much for having us here. So the service evaluation tool was launched last year. So up until now, it has been more than a year after having instituted the service evaluation tool. Initially, the uptake from the citizen was very low. It's mainly because the people are not aware on that tool and the initiative as a whole. So, in order to, you know, advocate people on the service evaluation tool, because it will ultimately help in the improvement of service delivery la. So, in order to, you know, engage citizens to use the service evaluation tool, for the startup, we have designated people from RCSC la, who does computer assisted telephone interview, whereby they call the service users who avails the services which are onboarded to the service evaluation tool, and then in turn garner feedback through that tool. But then there are also other feedback channels such as SMS and open survey. So SMS meaning when the citizen avails the services, then based on the services that he or she has availed, then they get SMS in their phone through service evaluation tool. So from that SMS, they can actually go to the service evaluation tool website and then provide feedback. But then the uptake in that regard was very poor. So keeping in mind the uptake of the citizen in terms of the SMS uptake and surveys through open survey, we did advocacy, rigorous advocacy targeting the Dzongkhag Tshogdu session. So recently also we covered around six to seven Dzongkhags coinciding with the Dzongkhag target, Dzongkhag Tshogdu session, because we feel that catering to individual citizens would be very cost intensive and would be time consuming. So what we thought was, if we target the Dzongkhag Tshogdu session, then the local elected member would have wider reach to the citizens. So because of that, we conducted advocacy on the service evaluation tool in collaboration with the Dzongkhags, coinciding with the Dzongkhag Tshogdu session. And also in addition to that, to advocate and to create awareness to the people on a very important platform, because in the current service delivery scenario, there is no such formal platform where citizens can give their opinion or rate services or provide feedback, which would ultimately improve the service delivery processes la. So we also did collaboration with BBS la. So we created audio visual, whereby mainly targeting the citizens on the service evaluation tool, and also we did radio jingles in all the four dialects, in order basically to, you know, create awareness to the citizens and increase uptake to use the service evaluation tool. So it seems like RCSC is doing its best to advocate about this tool to people. Yes. So, but how was their response? Like, RCSC went to, like, more than seven districts to give awareness about this tool. So how was the response from the local government and the people there? Since it's a first kind of platform, because it was not being instituted, so the response that we received from especially the Dzongkhags and the sector heads, because we covered not only the service providers, but we also covered elected members who can have wider reach to the citizens. So the response that we got from them was very positive, because it's very timely intervention, because we know that there have been complaints in social media of public service delivery not being effective la. So, because of that, since we instituted the tool, the response that we received from the general public was very positive la. And also, we can now say that the people has began to trust the system, and then the kind of feedback that we receive to service evaluation tool is very critical, which indeed the agency can incorporate those feedback and try and re-engineer the service delivery processes and bring improvement in the service delivery processes. So yeah, the response that we received was positive. What are some of the feedback avenues where people can now use this platform to relay their feedback about the agencies la? So it is about providing feedback from the citizens, service availers, based on their experience. So there, I think what we have is we have a set of 10 questions. So these 10 questions are structured around what is termed as the service quality. So we'd like to believe that service quality is a function of three E's, the efficiency, effectiveness, and economy. So you'll see that these 10 questions, I think these are to get the information with regard to how the service is in terms of its effectiveness, in terms of its usefulness, and also in terms of the economy, meaning how much did it cost the service availer to avail the service? So these are structured questions to find those kind of qualitative answers la. So when we did an assessment, so what has happened is, since we have started this about 1.5 years ago, so we know from our experience, I think as I would have highlighted, that we have about 30 services already on board this platform. So we get responses, we get feedback from the service users on a monthly basis, and then we do a analysis of the report, and thereafter we send this report back to the agencies based on what the service availers, how they have rated it, and then I think we do a score and then send it back to them, also along with our recommendation as to what they must do. So there, I think we can see that based on some of the recommendations made by the service users, we can see that the agencies are able to improve based on the feedback that is given to them. So, for an example, I think we had in the recent past a complaint from one of the service users. It was very specific complaint, and we also captured it that way. We did not make any changes. We sent it to the agency. The agency over there admitted that yes, this particular complaint happens to be true. And then what they did is they sat together and then corrected that inadequacy, that deficiency in service delivery. So this is the kind of things happening post feedback from the citizens who use the service evaluation tool. And also, just to continue on what my colleague mentioned as to how the response was from the DT members, the other week when we were in one of the dzongkhags attending a DT session, one of the DT members, I think, pointed out categorically, gave an example saying that I think with this service evaluation tool in place and the fact that now service users have the opportunity to evaluate the service, assess the service providers, so it appears that everybody is aware and conscious. The example that he gave was that in the past, when they call somebody in the dzongkhag for a certain service, they would not, if the person did not pick up the phone, then I think that would be the end of it. But post this intervention of the RCSE, perhaps you'd like to believe that way, he said that now the person who he had called earlier would call him back. So that one he feels is an indication of how civil servants are now becoming more conscious and aware of all these things. So he said this is very positive. So they seem to support what we're doing. Yes. So when talking about this tool, I believe that it just don't, like, receive negative feedback, but also positive feedback la. So when people say, give feedback, like pointing a particular person in an agency that he or she is doing very well, so is there any opportunity or chances that he or she will be rewarded, like that person? Right. This is a very categorical question. So let me explain the backdrop to this la. So, as I mentioned, we have all in all 118 commonly availed services. These are categorized by the Public Service Delivery Division under the cabinet. So in fact, the PSDD under the PMO's office is responsible for coming out and categorizing what services are commonly availed services. So, and they are also responsible for the SOP, standard operating procedures, and also determining the turnaround times. So they are doing that, and we as an independent agency are monitoring the service provision based on those standards. So those are the things that is happening. And come back to your question. So I said we have only onboarded about 30 services, meaning we have some 80 plus from 118 yet to be onboarded la. So if we already start making it consequential, then I think the question of parity comes in, because everybody is a civil service agency. Then I think 30 agencies are now being assessed by the general public on how they are performing, whereas 87 agencies are not yet onboarded. That means there's no assessment for them. So moment somebody is assessed and then if we start penalizing, then what would happen is the question of parity and non-uniformity in application of the BCSR, the rules. So that's why at this point in time, it is not consequential. Yes. Similarly, when there's no penalty, there is also no reward at this moment. We would like to bring all the services, the rest of the 300, the rest, the balance from 118. Yes. That one we'd like to bring on board within the next 1 or 2 years. Yes. At this point in time, the 30 services we have onboarded are prioritized based on what is being used most commonly by the citizens, the land record services, the census services, the trade license, the forestry services. These are very common, so we prioritize those, Sejani la. But going forward, we should be able to get all on board, and the moment we are able to achieve that, so the timeline would be 1.5 years to 2 years, then it would become consequential. Yes. Ms. Krishna, talking about the service evaluation tool, if you could tell us, is it user-friendly la, the way the feedbacks are relayed through this tool, especially for the illiterate ones? How are they going to use this tool? Service evaluation tool ནང་ལུ, actually we have taken into consideration of that ལགས། So the moment the service users avails the services, so their phone number and CID number, it gets integrated with the system. Yes. So since we pull the data from the census system, so their education level is also being pulled in the system ལགས། Yes. So if the citizen has certain level of education, so then it is basically categorized under SMS གི category ལགས། And if the citizen has no education level, they have no IT literacy, then they'll be categorized under CATI, computer assisted telephone interview. So those citizens which are categorized under CATI, so as I mentioned earlier, we have designated call executives, and also now that we have onboarded more number of services onto service evaluation tool, we have collaborated with 1199 call center, which is under Public Service Delivery Division, Cabinet Secretariat ལགས། So we have designated call executives who in turn calls those service users and then collect feedback on a daily basis. And then we also have citizens who have a certain level of education being categorized under SMS. So once they avails the services, then they are being sent an SMS from the service evaluation tool. So from that SMS, they can then go to the link, which will be navigated to the service evaluation tool, and then from there they can provide the feedback towards the services that they have availed. And also, citizens, without having to wait for CATI or SMS, they can, right after availing the services, can visit the service evaluation tool website and then provide feedback. But then while providing the feedback, there is some credentials that the service users need to put in, so such as their CID card number and then date of birth. This is mainly because now that we have created a formal platform, then the feedback that we receive from the citizens should have some credibility on it. So because of that, the citizens will have to provide certain level of credentials to log in into the system and provide feedback. To give credible feedbacks, the service users, they have to reveal their CID number. So to what extent can they trust this said tool to give honest feedbacks? Yes, the citizens will have to provide their credentials, but then the confidentiality of their identity being not revealed is guaranteed ཟེར་ལགས། Because once they provide their credentials, then those people or the officers working in the RCSC or the focal officers for that will also not have access to their identification, because that will be at the back end of the IT system ལགས། So we can only see the feedback, what are the kind of feedback that they have provided based on the 10 questions that we have set, but then their identity revelation will be confidential ཟེར་ཞུ་ནི་སྦེ། And also, when we share data to the agencies which are onboarded to the service evaluation tool, we share the score and the feedback that the citizens have provided against that service providing agency or service providers, but then we do not reveal as to who has provided the feedback. So that confidentiality is being maintained ཟེར་ལགས། Yes. Yes, so sir, Can I just add on what my colleague Yes, ལགས. mentioned on the confidentiality part? I think it is very essential, very critical for the RCSC and the SET platform to maintain confidentiality about the feedback provided by the users. The reason why is because it is going to be counterproductive, because we want this platform to be used by large number of people. In fact, all the service, we would desire that everybody, anybody who avails the service actually uses this feedback and provides the feedback so that we have a large pool from where we can actually be able to assess the real problem. But because this is also not possible, practical, the reason, if we have 1,000 service availers and all 1,000 service availers would like to provide feedback, then I think it will become a Herculean task for us to actually do the analysis. So that's why what we do is we randomize. So we randomize. If there are 1,000 people who avail services, the system will automatically randomize to pick 30 or 50, certain percentage. So that is already done there. And The reason why we randomize, as you said, is because we want to be able to do a correct assessment. So those are the random numbers that we assess ལགས། And then I think based on the randomized number, the feedback that is generated, we produce an analysis report. It's gone there. Based on that, so we have already started remedying some of the service delivery process, which we feel is very good. And as me and my colleague also mentioned, that the uptake from the local government elected personnel as well as the civil servants is now increasing. Yes. So that means there is a growing trust and faith in the system. So we wouldn't want that to erode. So if we do not maintain that confidentiality, then what would happen is that, okay, now this set system of RCSC, we better not divulge any correct information, because later on back end they know who you are, they'll call you and then they'll grill you for the kind of question. So we don't want to have such a situation. Then this is not going to help anybody. So that's why I'm saying this is going to be counterproductive. So as an agency who's propounding that, wouldn't want a counterproductive consequence, right? Yes. So that's why. Yes. So is the RCSC going to look after the whole system, or is there any, like, designated people to look after this system? Right. At this point in time, because we initiated this, so at this point in time, we are looking after that. Yes. And the reason I think I would have alluded to earlier is that this public, the categorization of service delivery standards, standard operating procedures, and also turnaround times. These are being determined by Public Service Delivery Division, yes, which is under the PMO office, under the cabinet ལགས། So some people feel that it should be the PMO office, or rather the PSDD, yes, that should be taking care of this ལགས། But in the RCSC, we'd like to differ slightly and say that perhaps I think it should be another independent entity, because this service delivery division under PMO is responsible for coming up with the standards in the first place. So if they are to monitor their own standards, I would like to believe that it's a conflict of interest situation. So that's why we are doing it, and I would like to believe that we should continue to do this. But just now we have not institutionalized. In fact, it is just Krishna and another colleague in that public service delivery of the RCSC. Yes. But I think if you ask me, the question is whether you would like it to be the RCSC. Certainly, I would like to see this embedded in the RCSC as a unit or a division or whatever in the future. I think we're running out of time. So would you two like to give any closing remarks ལགས? So in closing, I'd like to just reiterate the fact that the service evaluation tool is designed to help ourselves, the service provider, as well as the service availers, in co-creating a system that is actually efficient and very effective. Because we talk about public service delivery all the time, and there's so many complaints. Public service delivery is not good. People are not responsive. I think they don't have the attitude. So these kind of complaints come every now and then. We get in the social media through anonymous feeds. All kinds of avenues are there. But then now this is the formal platform for people who avail the services to provide the feedback, not with any vindictive intent, but with an intent to improve the service delivery. Because if you improve the service delivery processes and systems, in the end, even as we are civil servants at this point in time now, but at one point in time, you're going to be at the other side, so you'll be availing the services. Not only need you have to wait till superannuation or retirement, but even as you're serving here, you may be serving in one agency, but if you go back to your hometown, you'd want to avail your service. You are a service availer. So from that standpoint, if you give your feedback on the kind of service delivery experience, it would only help improve the system. So through this forum, I would like to urge all the service availers to actually make use of the system that is available, because the system is as good as it's used. So if you don't make use of the system, then there is not much point in complaining to all the wrong places. This is in fact the right forum, the right platform for you to complain, because thereafter it will be analyzed by an independent agency, and subsequently the report would be generated and sent to the agency that has been assessed, and they will do the corrective measures in order to improve the service delivery for all. Yes ལགས, I would like to thank you two for taking your time and coming here to give us an insight about the SET platform ལགས། We really hope that people will use this platform to relay their feedback, as it is not just a credible platform but an opportunity to improve public service delivery ལགས། With this, we have come to the end of our program. Thank you for watching. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, ལྷོ་མཚམས་ཁ. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of ལྷོ་མཚམས་ཁ producer or anchor, applicants must have flawless command of written ལྷོ་མཚམས་ཁ and English and should speak ལྷོ་མཚམས་ཁ fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 PM, or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 PM. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02 322 600 during office hours. The Ministry of Agriculture and Livestock informs the general public that Bazam parking area near Centenary Farmers Market is temporarily identified for wholesale of domestic fruits and vegetables only. The retailing of fruits and vegetables in the area is strictly prohibited. This public notification is issued in the interest of general public for efficient trading, safety of people, and keeping the area clean. All the retailing will be facilitated in CFM and Kacha Throng. The wholesalers or traders who bring their produce for wholesale business are requested to get themselves registered with CFM management for efficient and better management of the area. The ministry also informs that the defaulters will be penalized heavily and dealt as per the existing rules and regulation of the relevant agencies. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 AM, and it will be opened on the same day at 11 AM. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771, or email at bbf-2023@zhemgang.gov.bt. Here's what's coming up in August on BBS Channel 3. School has reopened after the summer break, and it's time to unlock the power of learning with Fuse School Kids. Each episode is full of fun and engaging videos that deliver the primary school maths curriculum for both students and teachers. Learners from class 1 to 6 will join Ava on adventures through space and beyond to learn new maths concepts every step of the way. Our brand new series on the intangible cultural heritage of Bhutan, produced by the National Library and Archives, starts with a pilot episode on traditional woodblock engraving. Come along with us as we delve into the rich history and techniques behind this ancient art form. On Veritasium Season 2, unravel the mysteries of science and the world around us. Join host Derek Muller on a journey through mind-bending experiments and thought-provoking discussions. Get ready to expand your knowledge and challenge your perceptions with every episode. In August, we will also be airing beautiful documentaries produced by the Department of Forest and Park Services. Learn about our lush forests, parks, flora and fauna, along with the efforts taken by the department to safeguard the precious ecosystem for generations to come. And lastly, two new episodes of Nga Lu Sung Chi Ta will be aired. First is The Deer and Crow, published by the Dzongkha Development Commission, followed by The Eggs to the Rescue by Dr. Rinzin Rinzin. For more information and an archive of our home productions, do visit our social media pages and YouTube channel. BBS Channel 3. Learn something.